ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་དང་དེ་གི་བསྟུན་ཤུགས་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེའི་ནང་མི་བཟའ་ཚང་329ལུ་མི་ཁུངས་ཀྱི་སྐྱིད་སྡུག་གནང་ཡི། ཏེ་མི་ཁུངས་ཀྱི་སྐྱིད་སྡུག་ཞུ་མི་ཚུ་ཡང་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་ཚུ་གི་ཨ་ལུ་དང་ཨམ་སྲུ་དེ་ལས་ཕམ་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་གཟའ་དྲུག་པ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་དེ་ལས་སྐྱིད་སྡུག་ཞུ་མི་ཁོང་ར་གི་ནང་མི་བཟའ་ཚང་ཚུ་ལུ་མཇལ་འཕྲད་གནང་ཡི། མི་དབང་མངའ་ཞབས་མཆོག་གིས་སྐྱིད་སྡུག་ཐོབ་མི་ཚུ་ལུ་མ་འོངས་པའི་གི་མི་རབས་ཚུ་ལུ་ཁེ་ཕན་འབྱུང་ནི་གི་དོན་ལས་འབྲུག་པའི་མི་ཁུངས་ཀྱི་འགན་ཁུར་འབག་སྟེ་རྒྱལ་ཁབ་ཀྱི་དམིགས་དོན་སྒྲུབ་ཐབས་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་ཞུ་དགོ་པའི་གི་སྐོར་ལས་གསུངས་གནང་ནུག། ཏེ་མི་དབང་མཆོག་གིས་ད་ལྟོ་ཚུན་ཚོད་མི་ངོམ་24000ལྷགཔ་ཅིག་ལུ་མི་ཁུངས་ཀྱི་སྐྱིད་སྡུག་གནང་ཚར་ཏེ་ཡོདཔ་ཨིན། རྒྱལ་ཁབ་ནང་ལུ་བསམ་ས་གཞི་གི་ལཱ་འདི་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན་རུང་ཏེ་གནམ་བཟང་ངན་འདི་གིས་ལཱ་དཀའཝ་སྤྱད་དེ་འབད་བའི་ཤུལ་ལུ་ཆརཔ་དང་སེརཝ་གིས་མེདཔ་བཏང་སྟེ་ཁུངས་མེདཔ་འགྱོ་དོ་ཡོདཔ་ཨིན་མས། ཏེ་དེ་གི་དེ་གུ་གནམ་གཤིས་འགྱུར་བ་འདི་གིས་གནམ་བཟང་ངན་གྱི་སྐོར་ལས་ཕོ་ཚོད་དཔག་མི་ཚུགས་དོ་ཡོདཔ་ཨིན་མས། ཨིན་རུང་ཁ་ཙ་སྤ་རོ་ལུ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་བཟང་ངན་ཚུ་ཁ་གསལ་སྦེ་སྔོན་བརྡ་འབད་བྱིན་ས་གི་ཡོངས་འབྲེལ་ཞབས་ཏོག་ཅིག་སྒོ་འབྱེད་འབད་ནུག། ཏེ་ཡོངས་འབྲེལ་གྱི་བརྒྱུད་ལམ་འདི་ར་ལྷོད་པ་ཅིན་མི་ག་ཨིན་རུང་ཡོངས་འབྲེལ་གྱི་ཁ་བྱང་cst-bhutan.rims.int འདི་བཙུགས་པའི་ཤུལ་ལུ་ཟླཝ་གཅིག་གི་རྫོང་ཁག་21གི་གནམ་བཟང་ངན་ཚུ་བལྟ་ཚུགས་ནི་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སླབ་མི་ནང་ལུ་དེ་སྦེ་ཞབས་ཏོག་བྱིན་དགོ་མི་འདི་ཡང་རྒྱལ་ཁབ་ནང་ལུ་རང་བཞིན་གྱི་རྐྱེན་ངན་ཐོན་ནི་མི་འགྱོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ད་རེས་གནམ་གཤིས་སྔོན་བརྡ་ཚུ་ཡང་རྒྱང་བསྒྲགས་དང་རྒྱང་མཐོང་དེ་ལས་གསར་ཤོག་ཚུ་ནང་ལས་འབད་དོ་ཡོདཔ་ད་དེ་ཡང་ཉིནམ་གསུམ་གྱི་ཁ་གསལ་ཚུ་ལས་བརྒལ་ཐོབ་མི་ཚུགས་དོ་ཡོདཔ་ཨིན་མས། ཏེ་ན་ཧིང་ཧང་སྟོང་མ་ཆརཔ་རྐྱབ་མི་འདི་གིས་སྤ་རོ་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་གི་གཡུས་སྒོ་ཚུ་ནང་ལུ་རྒྱ་གཞི་ཨེ་ཀར་100ལས་བཅད་དེ་ཆུ་གིས་བཤལ་ཡོད་པའི་གི་སྙན་ཞུ་འབད་དོ་ཡོདཔ་ཨིན། གསོ་བའི་ལྷན་ཁག་གིས་བསམ་རྩེ་རྫོང་ཁག་ནང་ལུ་མི་44000ལྷགཔ་ཅིག་ལུ་ཕོཝ་གི་ཀེན་སར་གྱི་བརྟག་དཔྱད་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་རྫོང་ཁག་དེ་ནང་ལུ་འདས་པའི་བདུན་ཕྲག་ནང་ལས་འགོ་བཙུགས་མི་གི་ཕོཝ་གི་ཀེན་སར་བརྟག་དཔྱད་ཀྱི་ལས་རིམ་ནང་ལུ་ད་ལྟོ་ཚུན་ཚོད་མི་9000མ་ལངམ་ཅིག་ལུ་བརྟག་དཔྱད་ཚུ་འབད་ཚར་ཏེ་འདུག། ཏེ་བརྟག་དཔྱད་ཀྱི་ལས་རིམ་གོ་རིམ་དང་པའི་ནང་ལུ་མི་ཚུ་ལུ་ཁྲག་སྦུབས་ཨེཆ་པའི་ལོ་རི་གི་བརྟག་དཔྱད་འབད་ནི་ཨིནམ་ད་ཏེ་ཁྲག་སྦུབས་དེ་ཡང་བཟའ་འཐུང་ཚུ་ལས་བརྟེན་པའི་གི་བརྟེན་ཐོབ་མི་གི་ཕོཝ་གི་ཀེན་སར་ཐོབ་མི་གི་རྒྱུ་རྐྱེན་ངོ་མ་ཅིག་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ལུ་ནད་གཞི་ཀེན་སར་ཚུ་གི་གྲས་ལས་ཕོཝ་གི་ཀེན་སར་འདི་ཁྱབ་ཆེ་ཤོས་ཅིག་སྦེ་ཡོདཔ་ལས་ཤི་རྐྱེན་བྱུང་མི་ཡང་མཐོ་ཤོས་ཅིག་སྦེ་ཡོདཔ་ཨིན་མས། དེ་ཡང་གསོ་བའི་ལོ་ལྟར་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་འདས་པའི་ལོ་ལྔ་གི་ནང་འཁོད་ནད་གཞི་དེ་ལས་བརྟེན་ཏེ་མི་100ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕོཝ་གི་ཀེན་སར་བརྟག་དཔྱད་འབད་ནི་གི་དམིགས་བསལ་ལས་རིམ་འདི་གིས་སྐྱེས་ལོ་18ལས་75ཚུན་འབད་མི་མི་རློབས་ག་ར་ལུ་བརྟག་དཔྱད་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཐའི་ལེནཌ་གི་རྩ་ཁྲིམས་ཅན་གྱི་ཁྲིམས་ཀྱི་འདུན་ས་ལས་བློན་ཆེན་པྲ་ཡུད་ཅན་ཨོ་ཅཱ་དེ་ད་རིས་ལས་ཁོ་རའི་གོ་གནས་ལས་དགོངས་ཕུད་བཏང་སྟེ་འདུག། དེ་ཡང་ལྡོག་ཕྱོགས་ཚོགས་པ་གིས་ཁྲིམས་ཀྱི་འདུན་ས་ལུ་བློན་ཆེན་གྱི་གནས་ཡུན་དེ་མཐོ་ཤོས་ལོ་8ཚུན་ཚོད་ཡོད་མི་གི་ཐད་ཁར་ལུ་ཁྲིམས་དང་འཁྲིལ་ཏེ་སྦེ་བསྐྱར་ཞིབ་འབད་དགོ་པའི་གི་སྐོར་ལས་ཞུ་བ་འབད་བའི་ཤུལ་ལུ་ཨིན་མས། ཏེ་ཚོགས་པ་དེ་དང་རྒྱལ་ཁབ་དེ་ནང་གི་མི་ལེ་ཤ་ཅིག་གིས་ར་རྩ་ཁྲིམས་ཆེནམོ་དང་འཁྲིལཝ་ད་བློན་ཆེན་གྱི་གནས་ཡུན་དེ་ཚད་གཞི་ཁར་ལྷོད་དེ་ཡོདཔ་ལས་ཏེ་དགོངསམ་ཞུ་དགོཔ་སྦེ་ཨིན་མས། ཁྲིམས་ཀྱི་འདུན་ས་ལས་ལྡོག་ཕྱོགས་ཚོགས་པའི་ཞུ་བ་དེ་ལུ་ཐག་བཅད་ཀྱི་གྲོས་ཐག་དེ་ནམ་བཅད་འོང་ག་ཧིང་སངས་ས་སྦེ་མེདཔ་ཨིན་མས། ཏེ་ལྡོག་ཕྱོགས་ཚོགས་པ་དང་ཐའི་ལེནཌ་གི་མི་ལེ་ཤ་ཅིག་གིས་ར་བློན་ཆེན་གྱི་གནས་ཡུན་ལོ་8 དེ་ད་རེས་རྫོགསཔ་ཨིན་ཟེར་བཤདཔ་ཨིན་མས། ཨིན་རུང་བློན་ཆེན་གྱི་རྒྱབ་སྐྱོར་པ་ཚུ་གིས་འབད་བ་ཅིན་རྩ་ཁྲིམས་གསརཔ་དང་འཁྲིལ་ཏེ་བློན་ཆེན་གྱི་གོ་གནས་དེ་སྤྱི་ལོ་2019སྤྱི་ཟླ་དྲུག་པའི་སྤྱི་ཚེས་9ལས་འགོ་བཙུགས་ཏེ་ཡོད་ཟེར་བཤད་ཅི། ཏེ་དམག་སྡེ་གཙོ་འཛིན་བགྲེསཔ་ཨིན་མི་པྲ་ཡུད་དེ་སྤྱི་ལོ་2014ལུ་བློན་ཆེན་སྦེ་བསྐོས་ནུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་གནས་སྐབས་ཅིག་དོན་ལུ་བློན་ཆེན་སྦེ་བློན་ཆེན་འོགམ་པྲ་ཝིད་ཝོང་སུ་ཝཱན་དེ་བསྐོ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞན་མི་ལུང་ཕྱོགས་ཚུ་ནང་ལུ་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་8པའི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་29གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གི་དགོངས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཨིན་རུང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་གི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་རུང་ར་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དགེ་ལེགས་ཕུག་རྒྱལ་ཡོངས་ཆུར་གནས་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་ཉ་གསོ་སྐྱོང་འཐབ་མི་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོ་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ལས་རིམ་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་ལུ་སྤྱི་ཟླ་9པའི་གི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་རྐྱངམ་ཅིག་བདའ་འཁྱོལ་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་6251200 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་102400083ཅན་མ་ཆགས་མི་རྩོད་ཟླ་ཕུརཔ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་རྩོད་ཟླ་ཕུརཔ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་ད་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གིས་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཏུབ་དེ། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིག་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཇུམ་ཇ་ལས་ཉིནམ་གང་ཅེག་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ས་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ མཚོ་དང་ཌའི་སམ་དེ་ལས་རེ་ཟོར་ལུ་ཊ་ཝར་དང་ཤེལ་ཊར་སོ་ལར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་1་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་2་ཉིནམ་ཆུ་ཚོད་2་ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ན་1712337ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནོར་ལྡན་མ་ཟ་ཁང་དེ་ཐིམ་ཕུག་བ་བི་སའི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་དེ་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500་ལས་3000་ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273་དང་17470245་ཡང་ན་reservations@hotelnordenma.com གི་ཐོག་ལས་འབྲེལ་བ་མཛད་གནང་། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འགྱོ་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945་གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚད་དེ་སྤྱི་ཟླ་དགུ་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་དེ་སྤྱི་ཟླ་དགུ་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་དེ་སྤྱི་ཟླ་དགུ་པའི་སྤྱི་ཚེས་10་ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་དགུ་པའི་གི་སྤྱི་ཚེས་23་ལས་ཀཊ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་1300དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་དགུ་པའི་གི་སྤྱི་ཚེས20་གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་200000་རེ་ཡོད་ཟེར་ཨིན་མས། ཞུ་ཡིག་འབྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་འབྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ @gov.bt ནང་ལུ་གཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་དེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ད་ད་རེས་ཀྱི་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཏེ་ང་བཅས་ར་འབྲུག་རྒྱལ་ཡོངས་ས་སྐྱ་ལྷན་ཚོགས་ཀྱི་ཏེ་ད་དྲག་ཤོས་དྲུང་ཆེ་པདྨ་ཚེ་དབང་དང་གཅིག་ཁར་ལུ་འབད་དེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་ནི། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཁག་ཆེ་བའི་གི་ཏེ་དོན་ཚན་གཅིག་གི་ཐོག་ལུ་འབད་དེ་གིས་སྦེ་ཕུལ་དོ་ཟེར་ལགས། ད་དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་རྫོང་ཁག་ཁལ་གཅིག་ཡོད་མི་གི་ཏེ་ད་རྒེད་འོག་དེ་ལས་གྲོང་གསེབ་གཡུས་སྒོ་ནང་ལས་ཕར་ད་རེས་ནངས་པ་ཅིག་ག་ཅི་ཡོད་སྨོ་ཟེར་བ་ཅིན་ད་རྩམ་དྲོ་དང་སྲོག་ཤིང་འདི་མས་ལགས། ད་རྩམ་དྲོ་དང་སྲོག་ཤིང་གི་ཐད་ཁར་ལྷོདཔ་ད་ལུ་འདི་མེད་ཐབས་མེད་པའི་གི་ཏེ་རྒྱུ་ནོར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ད་སོ་ནམ་གྱི་ཏེ་མང་ཤོས་སོ་ནམ་ལཱ་འབད་མི་འཚོ་བ་སྒོ་ནོར་ལུ་བརྟེན་ཏེ་གིས་སྦེ་སྡོད་མི་འདི་ཚུ་ལུ་མེད་ཐབས་མེད་པའི་གི་ཏེ་ད་རྒྱུ་ནོར་ཅིག་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་གི་2007ཅན་མའི་གི་ས་ཡི་བཅའ་ཁྲིམས་འདི་ནང་ལུ་ཏེ་ཁ་གསལ་ཏོག་ཏོ་སྦེ་འདི་ནང་ལུ་ཏེ་ག་དེ་སྦེ་འབད་དགོཔ་ཨིན་ན་ག་ར་འཁོད་དེ་གིས་སྦེ་ཡོད་པའི་ཁར་ལུ་ད་འདི་ཚུ་འབྲེལ་བ་ཡོད་པའི་གི་གཙུག་སྡེ་དང་དམིགས་བསལ་གྱིས་ང་བཅས་ར་ཏེ་ས་སྐྱ་ལྷན་ཚོགས་ཀྱི་ཁ་ཐུག་ལས་ཏེ་དྲག་ཤོས་དྲུང་ཆེ་ཁོ་ར་དང་ནཱ་གི་འགོ་དཔོན་ཆ་ཁྱབ་ཀྱིས་ས་ཡི་བཅའ་ཁྲིམས་ཡོངས་རྫོགས་འབད་དེ་གིས་སྦེ་ཏེ་མི་སེར་ལུ་གོ་བ་བརྡ་སྤྲོད་ཕུལ་ཚར་ཡི། ཏེ་དེ་སྦེ་ཕུལ་ཚར་ཏེ་འབད་དེ་འབད་ཟེར་ཅི་རུང་ར་མང་ཤོས་ཅིག་གིས་ད་ལྟོ་འདི་ལེགས་ཤོམ་སྦེ་ཏེ་ད་བརྡ་འཕྲོད་མ་ཚུགསཔ་བཟུམ་ཅིག་སྦེ་ ཏེ་སྟབས་མ་བདེ་བའི་གི་གནས་སྟངས་ད་རྩྭ་འབྲོག་འདི་ཚུ་བདག་དབང་ག་ལུ་ཡོདཔ་ཨིན་ན། སྤྱོད་ཐངས་ག་དེ་སྦེ་སྤྱོད་ནི་ཨིན་ན། དེ་བཟུམ་སྦེ་སྲོག་ཤིང་ར་འབད་དེ་འབད་སོང་ཅི་རུང་བདག་དབང་འདི་ག་ལུ་ཡོདཔ་ཨིན་ན། སྤྱོད་ཐངས་འདི་ག་དེ་སྦེ་སྤྱོད་དགོཔ་ཨིན་ན། ཏེ་འདི་ཚུ་གི་སྐོར་ལས་ཏེ་ཧ་མ་གོ་བར་ཡོདཔ་བཟུམ་སྦེ་ཏེ་གནས་སྟངས་འདི་དེ་སྦེ་ཤར་ཏེ་ཡོདཔ་ལས་བརྟེན་ཏེ་མི་སྡེ་ནང་ལུ་ཏེ་སྟབས་མ་བདེ་བའི་གི་ཏེ་དཀའ་ངལ་ཅིག་འདི་འདུག་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་རིས་ང་བཅས་ར་གི་དྲག་ཤོས་ཁོ་ར་ར་ཏེ་ད་ལས་རིམ་ནང་ལུ་ཏེ་གྲལ་གཏོགས་མཛད་དེ་གིས་སྦེ་དོ་རུང་ཚར་ཅིག་ང་བཅས་ར་མི་སེར་ལུ་ཏེ་ལེགས་ཤོམ་སྦེ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ཏེ་ནཱ་ལས་ཕར་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་དོ་ཟེར་ལགས། ལགས་སོ། ད་དྲུང་ཆེན་གྱི་ཁ་ཐུག་ལས་ད་དང་པ་ང་བཅས་ར་རྩྭ་འབྲོག་དང་སྲོག་ཤིང་གཉིས་ཀྱི་ནང་ལས་ད་དང་པ་རྩྭ་འབྲོག་འདི་ཨིན་པས། ད་རྩྭ་འབྲོག་གི་ཐད་ཁར་ལྷོདཔ་ད་གི་འདི་ད་རྩྭ་འབྲོག་འདི་དང་པ་ར་ང་བཅས་ར་གི་བཅའ་ཁྲིམས་དོན་ཚན་235པའི་གི་ནང་ལུ་རྩྭ་འབྲོག་ཁྲམ་ནང་ལས་བཏོན་བཏང་ནི་ཟེར་མི་གི་ཐད་ཁར་ལྷོདཔ་ད་གི་འདི་ག་ར་གིས་མཁྱེན་པ་ལགས། མ་པ་འདི་རྩྭ་འབྲོག་ཁྲམ་ནང་ལས་བཏོན་བཏང་དེ་གི་རྒྱུ་མཐུན་འདི་ཚུ་མི་སེར་ལུ་ག་དེ་སྦེ་སྤྲོད་ཅི་ག་ག་ར་མཁྱེན། ཨིན་རུང་ད་རིས་ཚར་གཅིག་དོ་རུང་གོ་སྐབས་ལེན་ཏེ་གིས་སྦེ་འབད་ཞིན་ན་ཏེ་དྲག་ཤོས་ཀྱིས་ཚར་གཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། དང་པ་ར་ང་བཅས་སློབ་དཔོན་ཀརྨ་དང་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ནཱ་ལུ་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཐད་ཀར་དུ་ད་དེ་གི་ལན་འདི་ཞུ་བ་ཅིན་འདི་ད་སྔོན་མ་འབད་བ་ཅིན་འདི་ཏེ་རྩྭ་འབྲོག་ཟེར་འབད་སྒང་ལས་ག་ར་རོགས་ལ་ལུ་འདི་ཁྲམ་ནང་ལུ་འདུག་ལགས་བདག་དབང། དེ་འབདཝ་ད་ས་ཁྲ་མེད་མི་གི་འདུག་ལགས། ལ་ལུ་འདི་ཁྲམ་ནང་ལུ་ཨེ་ཀར་500ཨིན་པས། སྦེ་བང་བཏབ་པ་གིས་སྟོང་ཕྲག་རེ་བཏབ། ཨ་ནི་བཟུམ་སྦེ་འབད་དེ་སྟབས་མ་བདེཝ་ལེ་ཤ་འདུག། ཨིན་དེ་ར་འབད་རུང་ཏེ་ད་སའི་བཅའ་ཡིག་དང་འཁྲིལ་ཏེ་གིས་སྦེ་ཏེ་རྩྭ་འབྲོག་འདི་ག་ར་གཞུང་བཞེས་འབད་ཟེར་ཞུ་ནི་ཨིན་ལགས། གཞུང་བཞེས་འབད་སྐབས་ལུ་ད་ཁོང་གི་སའི་རྩྭ་འབྲོག་གི་ཇོ་བདག་ཚུ་ལུ་ཨེ་ཀར་རེ་རེ་ལུ་ཏེ་ང་བཅས་མ་དངུལ་དངུལ་ཀྲམ་200རེ་སྤྲོད་དེ་གིས་སྦེ་ག་ར་ཁོང་ལུ་ཏེ་རྒུད་འཐུས་སྤྲོད་ཚར་བའི་སྒང་ལས་ཏེ་རྩྭ་འབྲོག་འདི་ག་ར་གཞུང་བཞེས་འབད་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་སྔོན་མ་ང་ལུ་ཁྲམ་ཡོད་ལོ། ཏེ་སྔོན་མ་ཕ་མའི་སྐབས་ལུ་སྐྱེ་བ་བགོ་བཤའ་ཐོབ་ཅི་ལོ་ཟེར་འདི་ཏེ་འདི་ཆ་མེད་ཨིན་ཟེར་ཞུ་ནི་མས། འདི་ག་ར་གཞུང་གི་རྩྭ་འབྲོག་ཨིན་ཟེར་ཞུ་ནི་ཨིན་ལགས། ད་རྩྭ་འབྲོག་གི་ཐོབ་དབང་ལུ་དངུལ་རྐྱང་གི་རྒུད་འཐུས་ཀྱི་ཐད་ཁར་ལྷོདཔ་ད་གི་འདི་ད་ཅི་གསུང་གནང་སྟེ་ད་ཨ་ནི་རྒུད་འཐུས་ཀྱི་ཐད་ཁར་ལྷོདཔ་ད་གི་འདི་ག་དེ་སྦེ་ད་རྩྭ་འབྲོག་འདི་ལ་ལུ་ཅིག་སྤྱི་བསྡོམས་སྦེ་ག་ར་ལ་ལུ་དམངས་བསྡོམས་སྦེ་ཏེ་ལ་ལུ་ཅིག་སྒེར་པ་རང་སོ་སོ་ཨ་ནི་བཟུམ་སྦེ་ཏེ་ཨ་ནི་ཚུ་རྒུད་འཐུས་ཚུ་ག་དེ་སྦེ་ཨིན་ན་ཨ་ནི་གི་ཁ་ཐུག་ལས་ཅིག་ལགས། ལགས་ལགས། ད་རྩྭ་འབྲོག་གི་རྒུད་འཐུས་ཐོག་ཁར་ལྷོདཔ་ད་འདི་ད་ཁོ་རང་གི་སྔོན་མ་ཁྲམ་འདི་ག་གི་མིང་ནང་ཡོདཔ་ཨིན་ན་འདི་ར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ལ་ལུ་འདི་རང་རྐྱང་འདུག། ལ་ལུ་འདི་བཟའ་ཚང་ནང་འདུག། ག་ར་བདག་དབང་འབད་དེ་གིས་ཏེ་སྔར་ཁྲམ་འདི་ག་གིས་བདག་འཛིན་འབདཝ་ཨིན་ན་འདི་ལུ་ཐོབ་ཅི་ཟེར་ཞུ་ནི་ཨིན། རྫོང་ཁག་ནང་འཁོད་ཟེར་ལ་ལུ་ཅིག་རྫོང་ཁག་གཞན་ཁ་ལས་ཀྱི་ད་ང་བཅས་ར་ནོར་གཞིས་གནས་ཁག་གསུམ་ཕར་སྤོ་ཚུར་སྤོ་སྟེ་གིས་སྦེ་འགྱོ་མི་འདུག། དེ་ནང་ལུ་ཏེ་ད་ཁྱོད་རྫོང་ཁག་སོ་སོ་གི་ཨིན་ལོ། ད་དཔེར་ན་ང་བཅས་ར་ད་ཝང་བཟུམ་ཅིག་འབད་དེ་འབད་ས་ཅིག་རུང་ར་ཏེ་ད་དགུན་འབད་བ་ཅིན་ཏེ་ད་ཐིམ་ཕུག་བཟུམ་ཅིག། བྱཱར་འབད་བ་ཅིན་སྤུ་ན་ཁ་བཟུམ་ཅིག་ཨ་ནི་བཟུམ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གླ་ཆ་འདི་རྫོང་ཁག་ནང་འཁོད་ལུ་བྱིན་ནི་གི་ཐད་ཁར་ལྷོདཔ་ད་གི་འདི་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ལགས། ལགས། ད་ཨ་ནི་གི་དོན་ཚན་གྱི་ཐོག་ཁར་ལྷོདཔ་ད་འདི་ད་མ་པ་ཨིན་ནི་འདི་ནཱ་བཅའ་ཡིག་ནང་ལུ་ཧིང་སངས་ས་བཀོད་དེ་འདུག། ཨིནམ་ད་ལུ་ད་བཅའ་ཡིག་གི་ཡོད་མི་གི་དོན་ཚན་འདི་ང་བཅས་ལག་ལེན་འཐབ་ད་སྟབས་མི་བདེ་ཟེར་ཞུ་ནི་ཨིན། འདི་ག་ཅི་སྨོ་ཟེར་བ་ཅིན་འདི་དང་པ་རྩྭ་འབྲོག་འབད་རུང་འདྲ་ཏེ་ང་བཅས་ཀྱི་ཞིང་ལཱ་གི་ས་འབད་རུང་འདྲ་ག་ར་འབད་རུང་འབྲུག་མི་མི་གཅིག་མ་ལས་བརྟེན་ཏེ་གིས་སྦེ་ད་ང་ར་དཔེ་འབད་ང་ར་ཕར་བཀྲ་ཤིས་སྒང་རྫོང་ཁག་ལས་ཨིན་ལགས། ཏེ་ཨ་ནི་འབད་བ་ཅིན་འདི་ཏེ་ང་ནཱ་ཐིམ་ཕུག་ལས་ས་ཅིག་ཉོ་རུང་ར་ཏེ་ང་ཉོ་ཆོག་ཟེར་ཞུ་ནི་སྦེ་འབྲུག་མི། དེ་ཅོག་ར་འཐདཔ་སྦེ་ཏེ་ད་ལྟོ་གི་དོན་ཚན་གུ་ང་བཅས་ལག་ལེན་འཐབ་ད་སྟབས་མ་བདེ་མི་འདི་ག་ཅི་སྨོ་ཟེར་བ་ཅིན་དཔེ་བཟུམ་ཅིག་སྦེ་ཞུ་དགོ་པས་ལགས། ང་བཅས་ཡར་མེ་རག་དང་ཟག་སྟེང་དང་ཡར་ལ་གོང་གསུམ་གྱི་མི་སེར་ཚུ་ཁོང་ཡར་དབྱར་འབྲོག་ཟེར་འདུག་ལགས། དབྱར་འབྲོག་སྟོན་འབྲོག་དགུན་འབྲོག་ཟེར་ལགས། ཏེ་དབྱར་འབྲོག་འདི་ཡར་ལ་གོང་གསུམ་གུ་ལས་ནི་འབད་དགོ་པས། ཏེ་ལ་ནོར་ཚུ་དེ་ལས་སྟོན་འབྲོག་ཟེར། དེ་ལས་དགུན་འབྲོག་ཟེར་འབད་སྐབས་ལས་ཏེ་མར་ཁ་གླིང་ལོ་ཁྲིམས་ཤིང་ལོ་བཀྲ་ཤིས་སྒང་རྫོང་ཁག་ནང་འགྱོཝ་མས་པ་ལགས། མར་གཞན་མི་གི་རྒེད་འོག་ནང་ར་འགྱོ་མི་འདུག། ལ་ལུ་འབད་བ་ཅིན་འདི་ཕར་ཤིང་ཁ་ལའུ་རི་གི་འབད་བ་ཅིན་འདི་ཕར་བསམ་རྫོང་ཁག་ལས་འགྱོ་མི་བསམ་རྫོང་ཁག་རྫོང་ཁག་ལུ་ཕོགཔ་མས་པ་ལགས། ཨ་ནི་འབདཝ་ད་འདི་ད་ལྟོ་ནཱ་གི་དོན་ཚན་ནང་འབད་བ་ཅིན་འདི་ང་བཅས་ལག་ལེན་འཐབ་མི་ཚུགས་པས། ཏེ་ཨ་ནི་འབད་ནི་ཏེ་ང་ན་ཧིང་གཞེས་ཧིང་2019ལུ་ཏེ་ཕར་མེ་རག་དང་ཟག་སྟེང་འགྱོ་སྦེ་ཏེ་ཕར་ལ་གོང་གསུམ་མི་སེར་ཚུ་ལུ་ང་གོ་བ་བརྡ་སྤྲོད་ཨ་ནེ་སྦེ་སྤྲོད་ཡི་ཟེར་ཞུ། ག་དེ་སྦེ་སྤྲོད་ཡི་སྨོ་ཟེར་བ་ཅིན་འདི་ད་དགུན་འབྲོག་འདི་ཡར་མེ་རག་དང་ཟག་སྟེང་ལུ་ཨིན་པས། དེ་ལས་འདི་སྟོན་འབྲོག་ཨིན་པས། དེ་ལས་འདི་ད་དབྱར་འབྲོག་འདི་ཡར་ཨིན་པས་ལགས། ལ་གོང་ཡར་ལ་ཁ་ལུ་ལགས། ཏེ་དགུན་འབྲོག་ཟེར་འབད་སྒང་ལས་ཏེ་མར་འགྱོ་དགོ་པས་ལགས་ཁོང་ལགས། གནམ་དགུན་གྱི་སྐབས་ལུ། ད་ཨ་ནི་འབད་སྐབས་ལུ་ཏེ་ད་ཨ་ནི་སྟབས་མི་བདེ། དེ་གནས་སྟངས་དང་འཁྲིལ་ཏེ་གིས་སྦེ་ད་བཅའ་ཡིག་ནང་བཞག་ནི་འདུག། དེ་སྦེ་ང་བཅས་ལག་ལེན་འཐབ་ད་སྟབས་མི་བདེ། ད་ཨ་ནི་འདི་ཏེ་ང་བཅས་ཀྱིས་མར་འགྱོ་སྦེ་ད་ཞིབ་འཚོལ་ཅིག་འབད་སྦེ་ཏེ་ཨ་ནི་འབད་ཆོག་པའི་ང་བཅས་ཨ་ནི་སྦེ་བཟོ་གེ་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ད་ལྟོ་ནཱ་བཅའ་ཡིག་ནང་ལས་དོན་ཚན་འདི་ལུ་ཏེ་ང་བཅས་གཞི་བཞག་སྟེ་གིས་སྦེ་ཏེ་ཕྱག་ཞུ་མི་ཚུགས་པས་ཟེར་ཞུ་ནི་སྦེ། གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་འབད་ནི་གི་འདི་ཏེ་ཨ་ནི་སྦེ་འཆར་གཞི་ཅིག་བརྩམས་ཏེ་ཡོད་ཟེར་ཞུ་ནི་སྦེ་ལགས། ཨིན་ཅི་མིན་ཅི་རྫོང་ཁག་གཅིག་ནང་ལས་འདི་ཏེ་བྱིན་ནི་གི་འདི་ཨ་ཙི་ཅིག་སྟབས་མི་བདེ་ལགས། མར་ས་གནས་ཁར་ལུ་ལཱ་འབད་ད་དེ་ལས་ས་གནས་ཁར་ལུ་འགྱོ་སྟེ་ཨ་ནི་བཅའ་ཡིག་དང་འཁྲིལ་ཏེ་གིས་འབད་ད་འདི་གནམ་མེད་ས་མེད་སྟབས་མ་བདེ་འདུག་ལགས། ད་ཨ་ནི་འབད་དེ་གིས་གནས་སྟངས་དང་འཁྲིལ་ཏེ་གིས་ད་ཨ་ནི་སྦེ་ཨིན་ཟེར་ཞུ་ནི་སྦེ། ད་ཨ་ནི་བཟུམ་སྦེ་ད་འདི་བརྩམས་སྒྲུང་བླ་མཆོད་ནང་ད་ལེནམ་ད་ལུ་འདི་གི་མ་པ་ཐོབ་དབང་འདི་ག་དེ་སྦེ་ཡོདཔ་ཨིན་ན་ཟེར། ད་ཚར་གཅིག་གཞུང་བཞེས་འབད་ཚར་ནུག་ལགས་བརྩམས་སྒྲུང་། ད་གཞུང་བཞེས་འབད་ཚར་ཞིནམ་ལས་ཐོབ་དབང་གི་ཐད་ཁར་ལྷོདཔ་ད་གིས་འདི་ད་མི་རང་སོ་སོ་གི་བློ་འདོད་བསྐྱེད་དེ་གིས་སྦེ་ཏེ་ད་ག་ཅི་གིས་སླབ་དོ་བཟུམ་སྦེ་ཨིན་པས། ང་བཅས་ར་དཔྱེ་གཏམ་ནང་ལུ་སྤང་ལུ་ལྷའུ་ཏོག་ཙེ་ནང་ལུ་ལྷའུ་སྟ་རེ་ཟེར། ད་ཨ་ནི་བཟུམ་སྦེ་ག་འགྱོ་མི་འདི་གིས་ད་ཨ་ནི་ད་ནཱ་ལས་ཀྱི་འདི་གཞུང་གིས་ད་བཞེས་ཚར་ཚརཝ་ཨིན། ད་ང་འདི་བླ་མཆོད་སྦེ་ལེན་ནི་ཨིན་ཟེར་འབདཝ་ཅིག་ག་འགྱོ་མི་འདི་གིས་ཐང་ཁ་སྦེ་ཨིན་ན་འདི་གི་ལམ་ལུགས་ཅིག་ཡོད་ག་ཟེར་ལགས། ད་ང་བཅས་སྤྱིར་བཏང་གི་ད་བརྩམས་སྒྲུང་འདི་བླ་མཆོད་ཁར་བྱིན་ནི་གི་ནང་དོན་ཚན་ནང་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ན། བརྩམས་སྒྲུང་འདི་ང་བཅས་བླ་མཆོད་ཁར་ལེན་པ་ཅིན་དང་པ་རང་གི་ནོར་དགོ་ལགས། ནོར་སེམས་ཅན་ལགས། ཨ་ནི་ཡོད་པ་ཅིན་ཐོབ་ར་ཐོབ་ཟེར་ཞུ་ནི་སྦེ་ལགས། དེ་སྦེ་བླ་མཆོད་ཁར་ལེནམ་ད་དང་པ་ར་གོ་སྐབས་འདི་ག་ལུ་ཐོབ་སྨོ་ཟེར་བ་ཅིན་འདི་ད་དཔྱེ་འབདན་ད་སློབ་དཔོན་ཀརྨ་ཆོས་ར་གི་བརྩམས་སྒྲུང་འདུག། དེ་སྦེ་ད་ཏེ་ནོར་སེམས་ཅན་འདུག། ཨིནམ་ད་ལུ་ཏེ་དགེ་ཐེབས་ཐོབ་ཅི་ལགས། དགེ་ཐེབས་ཐོབ་པའི་སྒང་ལས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་བརྩམས་སྒྲུང་འདི་གཞུང་བཞེས་ཡར་སོ་ཡི་པ་ལགས། གཞུང་གི་བརྩམས་སྒྲུང་དེ་སྦེ་ད་སློབ་དཔོན་ལུ་ཏེ་གོ་སྐབས་འདི་འགོ་དང་པ་འདི་སློབ་དཔོན་ཐོབ་དགོ་ལགས། ག་ཅི་ཟེར་བ་ཅིན་སྔོན་མ་ཁྱོད་ར་གི་བརྩམས་སྒྲུང་མས། ཏེ་ཁྱོད་ར་གི་ནོར་སེམས་ཅན་འདུག། དེ་འབད་བ་ཅིན་སློབ་དཔོན་ཐོབ་ལགས། གལ་སྲིད་ད་སློབ་དཔོན་ལུ་བརྩམས་སྒྲུང་འདི་འདུག། དེ་སྦེ་ནོར་སེམས་ཅན་མིན་འདུག། དགེ་ཐེབས་འདི་ཐོབ་ཚར་ནུག། དེ་འབད་བ་ཅིན་ཏེ་གཞན་མི་ག་དགོ་ག། ག་གིས་ཡང་ཅིན་སྦེ་མི་སྡེ་ཨིན་ན་ཡང་ཅིན་སྦེ་རང་རྐྱང་ཨིན་ན་ཏེ་ཨ་ནཱ་འཁྲིལ་ཏེ་གིས་སྦེ་ཏེ་ཐོབ་ཟེར་ཞུ་ནི་སྦེ་བླ་མཆོད་ཁར་འདི་ད། ཨིན་ཅི་མིན་ཅི་ད་སྔོན་མ་ང་ལུ་ཏེ་ང་ར་གིས་འཁྲབ་ནི་ཨིན། དགེ་ཐེབས་ཐོབ་ཅི། ཨིན་རུང་ད་རུང་ང་བླ་མཆོད་ཁར་ལེན་དགོ་ཟེརཝ་ད་འདི་ཏེ་འགྱོ་མི་བཏུབ་ཟེར་ཞུ། གཙོ་བོ་ར་ནོར་སེམས་ཅན་དགོ་ར་དགོ་ཟེར་ཞུ་ནི་སྦེ་ཨིན་ལགས། ད་གཡུས་སྒོ་ནང་སྡོད་དེ་འབད་དེ་འབད་ཟེར་ཅི་རུང་ནོར་སེམས་ཅན་མེད་པ་ཅིན་ཁོ་ལུ་ཐོབ་ཐོབ། ད་དཔེར་ན་ད་ལྟོ་དཔེ་འདི་ང་ལུ་བཞག་སྟེ་གསུངས་ད་ད་ཞུ་གེ། ད་ང་གཡུས་སྒོ་ནང་ར་སྡོདཔ་ཨིན་པས། སོ་ནམ་གྱི་ལཱ་ཡང་འབདཝ་ཨིན་པས། ད་ནོར་སེམས་ཅན་འདི་མིན་འདུག། བརྩམས་སྒྲུང་འདི་ང་ཧེ་མ་ནི་གི་འཁྲབ་ནི་འདུག་ནོ། ད་ང་བརྩམས་སྒྲུང་འདི་ང་གིས་སྦེ་ཏེ་བླ་མཆོད་གུ་ལེན་ནི་ཟེར་བ་ཅིན་ནོར་སེམས་ཅན་མེདཔ་ལས་བརྟེན་ཏེ་ང་ལུ་གདམ་ཁ་མིན་འདུག་པ་འདི་སྨོ་ལགས། ད་ཐོབ་པ་མེད་ཟེར་ཞུ་ནི་མས། འདི་རྩ་དང་པོ་ལས་མེད་ཟེར་ཞུ་ནི་མས། ལགས་སོ། ད་འདི་གི་ཤུལ་མ་གི་གོ་སྐབས་འདི་གི་ཐད་ཁར་ལྷོདཔ་ད་འདི་སྤྱིར་བཏང་ཅོག་ར་གཅིག་སྦེ་ག་འོང་སྟེ་འབད་ཟེར་ཅི་རུང་ར་དང་པ་གཉིས་པ་ཟེར་མེད་ལགས། ཨིན་ལགས། དང་པ་གཉིས་པ་ཟེར་མེད་ལགས། ག་འགྱོ་འགྱོ་འདི་ལགས་རུང་། ལགས་སོ། བཀའ་དྲིན་ཆེ། ད་ཨ་ནི་ས་ཁ་མཐོ་ས་ལུ་ཕར་སྡོད་མི་ཆ་ཁྱབ་ཀྱི་ཐད་ཁར་ཡང་ཁོང་འདི་གཏན་འཇགས་རུང་ཏེ་ད་ལཱ་ནོར་ལུ་བརྟེན་ཏེ་གིས་སྦེ་སྡོད་དགོ་མི་གི་མི་ངོམ་ཅིག་ཨིན་པས། ད་ཨ་ནི་འབདཝ་ད་ད་ཁོང་གིས་ཏེ་བླ་མཆོད་ཏེ་ད་ང་བཅས་གོ་དོ་བཟུམ་འབད་བ་ཅིན་ཁོང་གིས་ཏེ་ཨ་ཙི་སོ་སོ་ཅིག་ཁྲམ་ལ་ལུ་གིས་ཁྲམ་རོགས་ལ་གོང་སོང་གི་འདི་ཚུ་ལ་ལག་ཁྲམ་ཧེ་མ་ག་ཨིན་པས་ཐོབ་སྟེ་གིས་སྦེ་ཡོད་ལོ། ལ་ལུ་སླབ་ཨིན་པས་དེ་སྦེ་ཐོབ་སྟེ་གིས་སྦེ་མེད་ལོ་ཟེར། ད་ཨ་ནི་ཚུ་ཡང་ཚར་ཅིག་གསལ་ཏོག་ཏོ་སྦེ་གསུང་གནང་དོ་བ་ཅིན་ད་སྤྱིར་བཏང་མ་ལ་མ་གི་འདི་ཚུ་འདི་ད་རུང་འདི་གཞུང་བཞེས་འབད་ཚརཝ་གུས་བཏུད་སྤྲོད་ཚརཝ་སྦེ་ད་འདི་གི་ཐོབ་དབང་འདི་ད་ལྟོ་ནཱ་ལས་གསུང་གནང་དོ་བཟུམ་སྦེ་ར་མས། ལ་གོང་གསུམ་གྱི་ཐད་ཁར་ལྷོདཔ་ད་གི་འདི་དབྱེ་བ་ཅིག་ཡོདཔ་ཨིན་ན་ཟེར་ལགས། ད་ལ་གོང་གསུམ་གྱི་ཏེ་མ་པ་སྤྱིར་བཏང་གི་ཅོག་ར་འཐད་ཟེར་ཞུ་ནི་མས། ཏེ་ཁོང་ར་གི་ཁྲམ་ཨིན། ཁྲམ་ཨིན་ས་ལས་ཏེ་གུས་བཏུད་འདི་སྤྲོད་ཚར་མཐའ་མ་ལུ་ཏེ་ག་ར་གཞུང་གི་བརྩམས་སྒྲུང་སྦེ་ཡར་སོ་ཡི་ལགས། ཨིན་དེ་ར་འབད་རུང་ཏེ་རོགས་ཡར་མ་པ་བཅའ་ཡིག་ནང་འདི་ཏེ་ཁོང་ར་གིས་ད་རུང་ཏེ་བླ་མཆོད་ཁར་ལེན་དགོ་པའི་གི་འདུག་པ་ལགས་བཅའ་ཡིག་ནང་། དེ་འབདཝ་ད་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ལུ་བཀའ་གནང་དེས་ལགས། ད་ལ་གོང་གསུམ་གྱི་མི་སེར་ད་ལ་མེ་རག་དང་སག་སྟེང་མི་སེར་ཚུ་ལུ་སྐྱིད་སྡུག་ཟེར་ག་ནི་ཡང་གནང་མ་ཚུགས་ཟེར། ད་ཁོང་ད་ཁོང་ར་ད་ག་ཁོང་གཙོ་བོ་ར་ཕར་ལ་ནོར་ལས་བརྟེན་ཏེ་གིས་འཚོ་བ་འདི་ཕར་ཨ་ནི་འབད་ནི་འདི་གིས་ཏེ་ཡར་ལུ་ཁོང་བརྩམས་སྒྲུང་འདི་ད་ཅེ་ཅོ་པའི་གི་ཁྲམ་ནང་ལུ་ཏེ་སྐྱིད་སྡུག་སྦེ་གནང་དགོ་པས་ཟེར་ཨ་ནི་སྦེ་བཀའ་གནང་དེས་ལགས། ཨ་ནི་འབད་ནི་འདི་གིས་ནཱ་བཅའ་ཡིག་ལས་ཨ་ཙི་བརྒལ་ཏེ་གིས་སྦེ་ཏེ་ང་བཅས་ལཱ་ཨ་ནི་སྦེ་འབད་དོ་ཟེར་ཞུ་ནི་མས། ཞབས་ཀྱིས་ཡར་བཀའ་བཞིན་དུ་སྦེ་ལགས། དེ་ག་དེ་སྨོ་ཟེར་བ་ཅིན་ད་དཔྱེ་སྦེ་ཞུ་དགོ་པས། དེ་ང་ཨ་ནི་ཧིང་སངས་ས་སྦེ་ནེམ་ཞུ་དགོ་པས། ག་ཟེར་བ་ཅིན་ཏེ་ད་ལྟོ་མི་སེར་མང་ཤོས་ར་ད་ཆེ་འབྲིང་ཆུང་གསུམ་ག་ར་ད་བརྩམས་སྒྲུང་དང་ད་སྲོག་ཤིང་གི་ལས་རིམ་འདུག་ཟེར་མནོ་སྟེ་གིས་ག་ར་ལེགས་ཤོམ་སྦེ་ཉན་དོ། ཨ་ནི་འབད་ནི་འདི་གིས་ད་ལ་གོང་གསུམ་གྱི་མི་སེར་ད་དཔྱེ་སྦེ་ཞུ་དགོ་པས། ད་ལ་གོང་གསུམ་གྱི་ཁོང་ར་གི་ཁྲམ་ནང་ཡོད་མི་གི་བརྩམས་སྒྲུང་འདི་གཞུང་བཞེས་ཡར་སོ་ཡི། དེ་འབདཝ་ད་ཁོང་བླ་མཆོད་ནང་འབག་དགོ་པས། ད་བླ་མཆོད་ནང་མེན་པར་ཅེ་ཅོ་པའི་གི་ཁྲམ་ནང་ལུ་ཏེ་གནང་དགོ་པས་ཟེར་ཞབས་ཀྱིས་བཀའ་གནང་ནི་འདི་གིས་ཏེ་ང་བཅས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ད། དེ་ག་ཅི་སྨོ་ཟེར་བ་ཅིན་ད་ དང་པ་ད་ད་རུང་ཨ་ཅེ་སྦེ་ཞུ་དགོ་པས་ལགས། ག་ཅི་ར་འབད་རུང་ཅེ་སྦེ་ཞུ་བ་ཅིན་དེ་ལས་མི་སེར་ཚུ་ལུ་ཡང་ཏེ་ལེགས་ཤོམ་སྦེ་ཧ་གོ་འོང་ལགས། ད་སློབ་དཔོན་སྔ་མ་ཡར་མེ་རག་ལུ་བཞུགས་མི་མི་ཚེ་འདི་ཡར་མེ་རག་ལུ་འདུག། ཙམ་དོ་ཡང་འདུག། ལ་ནོར་ཡང་འདུག། ཨ་ནི་འབད་བ་ཅིན་ཏེ་བཅའ་ཡིག་དང་འཁྲིལ་ཏེ་འབད་བ་ཅིན་ཏེ་སློབ་དཔོན་ཏེ་ད་ལྷག་ཆད་འབག་དགོ་པས་ལགས། ཨིནམ་ད་ལུ་ད་སློབ་དཔོན་གྱི་མི་ཚེ་ཡང་ཡར་ཨིན་པས། ལ་ནོར་ཡང་འདུག། ཙམ་དོ་ཡང་འདུག། དེ་སྦེ་སློབ་དཔོན་ཡར་མ་བཞུགས་པས་ལགས། སློབ་དཔོན་འདི་ནཱ་ཕུན་ཚོགས་གླིང་ལུ་ཡང་ཅིན་ནཱ་ཐིམ་ཕུ་ལུ་ཁག་འབག་གི་ཕྱག་ལཱ་ཅིག་མཛད། ཨ་ནི་བཟུམ་འབད་བ་ཅིན་ཏེ་སློབ་དཔོན་འདི་ཐོབ་ནི་ཐོབ། དེ་འབདཝ་ད་ལྷག་ཆད་ཁར་ཨིན་ལགས། ལྷག་ཆད་ཁར། ག་ཅི་ཟེར་བ་ཅིན་ཡར་ལ་ནོར་དང་འདི་ག་ར་ཏེ་ནོར་རྫིཔ་ཅིག་བཙུགས་ཏེ་ཡར་ལས་ཁོ་གིས་བཏངམ་མས་པ་ལགས། ཨིནམ་ད་ལུ་སློབ་དཔོན་གྱི་ལ་ནོར་ཡང་འདུག། ཙམ་དོ་ཡང་འདུག། ཏེ་སྡོད་ས་ཡང་ཏེ་ཡར་ར་ཨིན་པས་ལགས། མེ་རག་ལུ་འབད་བ་ཅིན་ཏེ་དཔྱད་ཆས་པའི་ཁྲམ་ནང་ཐོབ་ཟེར་ཞུ་ནི་མས་ལགས། དེ་མེན་པར་ཙམ་དོ་འདི་འདུག། ལ་ནོར་འདི་མིན་འདུག། དེ་ར་སློབ་དཔོན་འདི་ནཱ་ཐིམ་ཕུ་ལུ་བཞུགས་ནུག། དེ་འབད་བ་ཅིན་འདི་ཙམ་དོ་མི་ཐོབ་ཟེར་ཞུ་ནི་སྦེ་ན། འདི་ལོག་སྟེ་གཞུང་གི་ཙམ་དོ་སྦེ་ལགས། ད་རུང་ཅིག་སྡོད་ས་ཡར་མེ་རག་ལུ་ཨིན་པས། ལ་ནོར་མིན་འདུག། ཙམ་དོ་འདི་འདུག། ཏེ་ཨ་ནི་འདི་དཔྱད་ཆས་པའི་ཁྲམ་ནང་ཐོབ་ཟེར་ཞུ་ནི་སྦེ། དེ་ག་ཅི་སྨོ་ཟེར་བ་ཅིན་ཁོ་ར་གིས་ཨ་ནི་ཙམ་དོ་འདི་ཁོ་ར་གིས་དཔྱད་ཆས་པའི་ཁྲམ་ནང་བྱིན་པ་ཅིན་ཁོ་གིས་འདི་རྩ་རིན་དང་ཨ་ནི་ཚུ་ཏེ་ལེན་ཏེ་ཁོ་ཨ་ནི་སྦེ་གི་ཨ་ནི་འཚོ་བ་འདི་ཨ་ནི་སྦེ་ཨིན་པས་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ། དེ་ལས་ཅིག་འདི་ད་ང་བཅས་ར་ཙམ་དོ་གི་ནང་ལུ་ད་རྩ་ལམ་ལོ་ཆུ་ལམ་ལོ་ཟེར་མི་ཅིག་གི་ཐོབ་དབང་ཅིག་འདུག་ལགས། ད་ལྟ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་246་གི་2007ཅན་མའི་རྩ་བའི་བཅའ་ཁྲིམས་ནང་ལུ་ད་ཙམ་དོ་གི་ནང་ལུ་རྩ་ལམ་ཆུ་ལམ་ཟེར་མི་ཅིག་གི་ཐོབ་དབང་ཅིག་ཡོད་པའི་སྐོར་ལས་མས། འདི་ག་དེ་སྦེ་ཨིན་ན་ཟེར། ད་འདི་ང་བཅས་ར་གི་རྩ་ལམ་ཟེར་ག་ལས་ད་ནོར་བདའ་སྟེ་གི་སྦེ་ས་གོ་འདི་ནང་ཙམ་དོ་ཡོད་སའི་གི་ས་གོ་ནང་འགྱོ་ནི་གི་ཐོབ་དབང་ཡོད་ཟེར། ཡང་ཅིན་ནོར་འདི་ཚུ་ཏེ་ཆུ་འཐུང་སའི་གི་ས་གོ་གི་ད་ཆུ་འདི་ཨ་ནི་ནང་འཐུང་པར་འགྱོཝ་ད་འདི་གི་ལམ་གྱི་ཐོབ་ལམ་ཨ་ནི་སྦེ་ཡོད་ཟེར་མི་འདི་ཨ་ནི་ག་དེ་སྦེ་ཨིན་ན། ད་ཨ་ནི་འདི་ནཱ་རུང་འདི་ཐོབ་ལམ་ཡོད་ཟེར་ཞུ་ནི་སྦེ། ད་ཆུ་ལམ་དང་རྩ་ལམ་འདི་ཨིན་ཅི་མིན་ཅི་རུང་ནཱ་བཅའ་ཡིག་ནང་ཧེ་རེ་གསལ་རི་རི་བཀོད་དེ་འདུག། དེ་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི་སྦེ། ད་དཔྱེ་སྦེ་ཞུ་དགོ་པས། ཡང་ང་བཅས་མེ་རག་དང་སག་སྟེང་ལུ་ང་བཅས་ཙམ་དོ་གི་ཨ་ནི་ཚུ་ས་ཚུ་ག་ར་བརྗེ་བའི་སྐབས་ལུ་ཏེ་རྩ་ལམ་དང་ཨ་ནི་ཚུ་ང་བཅས་ཀྱིས་ད་ས་ཁྲ་ནང་ར་འཐུ་སྟེ་བཞག་ཡི་ཟེར་ཞུ་ནི་སྦེ། ཏེ་མ་འོངས་པ་ལུ་ཁོང་ར་གི་སྟབས་མ་བདེཝ་མི་ཐོན་ནི་གི་དོན་ལུ། ད་ཅི་ཨ་ནི་ལགས་བཅའ་ཁྲིམས་ནང་མ་པ་ཚུད་དེ་གི་འབདཝ་ད་ད་ང་བཅས་ར་ཙམ་དོ་ཨིན་ཟེར། ད་དཔེར་ན་ལུ་ཙམ་དོ་ཨིན་ཟེརཝ་ཅིག་གིས་ད་ད་རེས་སྤྱིར་བཏང་ང་བཅས་ར་གི་གུ་ཐུག་སྤྲོད་སྦེ་ད་གཞུང་བཞེས་གཞུང་གི་བདག་དབང་ལུ་ཡོད་པའི་རྒྱལ་ཁམས་ཀྱི་ས་ཆ་སྦེ་ཨིན་མི་གི་ནང་ལུ་གནམ་མེད་ས་མེད་སྟབས་མ་བདེཝ་མིན་འདུག། དོ་རུང་ང་བཅས་ར་མི་སེར་གྱི་ད་བཅོས་ཁྲམ་ཟེར་ཏེ་གི་སྦེ་ད་ལ་གོང་གསུམ་གྱི་ས་གོ་ནང་ལུ་འབད་བ་ཅིན་ཏེ་ད་དེ་ཚུ་རུང་ཁོང་ར་ལུ་བཅོས་ཁྲམ་ཅིག་སྤྲོད་དེ་གི་སྦེ་བདག་དབང་ཧེ་མ་ག་ཨིན་པས་རང་སོ་སོ་ལུ་དེ་སྦེ་བྱིན་ཏེ་གི་སྦེ་འདུག། ད་ཨ་ནི་འདི་ཚུ་གནད་དོན་གཞན་གྱི་ཐད་ལུ་ཟ་སྤྱོད་འབད་ནི་འདི་ཚུ་ཏེ་རྩ་དང་སྤུ་ལས་འབད་མི་ཆོག་ཟེརཝ་ད། ད་ཨ་ནི་ཟ་སྤྱོད་ཟེར་ག་ལས་འདི་ནང་ལུ་ག་ཅི་འདི་བཟུམ་འབད་ཐབས་ཆོགཔ་དང་མ་ཆོགཔ་ག་དེ་སྦེ་ཨིན་ན་ཟེར་ཙམ་དོ་ན། ད་ཙམ་དོ་ཟེར་འབད་ག་ལས་ཏེ་གཙོ་ར་ཙམ་དོ་ཟེར་འབད་ག་ལས་ཏེ་ནོར་སེམས་ཅན་དང་ཨ་ནི་ཚུ་གི་དོན་ལུ་མེན་པ་ལགས། ཁྱིམ་རྐྱབ་ནི་ལོ། དེ་ལས་ཏེ་གཞན་མི་གི་ད་སྐམ་ཞིང་བཟུམ་སྦེ་ད་གེ་ཛ་བཏབ་སྦེ་ལོ། གཞན་མི་གི་ཚལ་ས་བཟུམ་ཅིག་འདི་རྩ་དང་སྤུ་ལས་འབད་མི་ཆོག་ཟེར་ཞུ་ནི། ཏེ་ཙམ་དོ་ཟེར་འབད་ག་ལས་ཏེ་ཨིན་ཅི་མིན་ཅི་ད་ནོར་སེམས་ཅན་གྱི་དོན་ལུ་ཨིན་པས་ལགས། ཨ་ནི་སྦེ་ཏེ་གཞན་ཚུ་འདི་ག་ནི་འབད་མི་ཆོག་ཟེར་ཞུ་ནི་ཨིན་ལགས། ད་ཙམ་དོ་འདི་ཚར་གཅིག་ཁོང་ལུ་ད་བདག་དབང་དཔེར་ན་ལུ་ལ་གོང་གསུམ་གྱི་མི་འདི་ཚུ་ལུ་བཅོས་ཁྲམ་སྤྲོད་སྦེ་ཁོང་ལུ་བདག་དབང་སྤྲོད་ཚར་ནུག། ཏེ་དེ་ད་ཆ་མེད་འགྱོ་ནི་གི་ཅིག་འོང་ག་མི་འོང་ག་ཟེར། ད་དཔེར་ན་བཅའ་ཁྲིམས་ནང་ལུ་འབད་བ་ཅིན་ཁོང་ཨ་ནི་སྦེ་གཞི་གནས་ཁག་གསུམ་སྤོ་འགྱོ་དགོ་པས་ལགས། ད་ང་བཅས་ར་ཁ་ཐོར་ས་ལུ་ཕར་སྡོད་མི་འདི་ཚུ་ད་ད་རེས་བཟུམ་ཅིག་ད་ཡོད་ས་ཕར་སྡོད་པ་ཅིན་ནངས་པ་བཟུམ་ཅིག་ཕར་ཁྲི་ལས་སྒང་བཟུམ་ཅིག་ཁ་ལུ་ནོར་གྱི་རྩྭ་ཆུ་དང་བསྟུན་བསྟུན་སྦེ་ཨ་ནི་སྦེ་སྤོ་འགྱོ་དགོ་པས། ཏེ་བཅའ་ཁྲིམས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོང་ར་སྡོད་སའི་གི་ས་གནས་ལས་ས་གནས་གཞན་ཁར་སྤོ་སྟེ་འགྱོ་བ་ཅིན་ཙམ་དོ་གླ་ཆ་ལེན་མི་འདི་ཆ་མེད་བཏང་དགོ་ཟེར་ཨ་ནི་བཟུམ་ཅིག་ཚུད་དེ་གི་སྦེ་འདུག། ཏེ་ བཅའ་ཡིག་ནང་ལུ་ག་བཀོད་མི་འདི་ང་བཅས་ཀྱིས་ཏེ་ཕྱག་ཞུ་བ་ཅིན་འདི་ང་བཅས་ཞུ་མི་ཚུགས་པས་ཟེར་ཞུ་ནི་ཨིན་ལགས། ད་གཙོ་བོ་ར་གནས་སྟངས་དང་འཁྲིལ་ཏེ་གི་ད་དཔྱེ་སྦེ་ད་མེ་རག་དང་སག་སྟེང་གི་འབད་རུང་འདྲ། ད་ལོག་སྟེ་མེ་རག་དང་སག་སྟེང་ཟེར་འགྱོ་མི་འདི་ག་ཅི་སྨོ་ཟེར་ང་ར་ཏེ་ཡར་ལུ་འགྱོ་སྟེ་ཙམ་དོ་གི་ནེམ་མཇལ་སྐབས་ལུ་ཏེ་ང་ཡར་ཡི་ཏེ་མི་སེར་ལུ་གོ་བརྡ་སྤྲོད་སྦེ་ཏེ་མར་ས་གནས་ཁ་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་ཨིན་ན་ག་ར་དབྱེ་ཞིབ་འབད་བལྟཝ་ད་འདི་ཨ་ནི་གི་ཉམས་མྱོང་དང་འཁྲིལ་ཏེ་གི་ང་ཡར་གྱི་དཔེ་འདི་ཡར་སྦེ་མེ་རག་དང་སག་སྟེང་གི་ཞུ་དགོ་པས་ལགས། ད་མེ་རག་དང་སག་སྟེང་བཟུམ་ཅིག་འབད་བ་ཅིན་ཏེ་ད་ད་རུང་ལོག་ཞུ་དགོ་པས། གཡའ་དྲོ་ཟེར་ཏེ་གཡའ་དྲོ་ལུ་ཡར་སྡོད་པའི་སྐབས་ལུ་ཁོང་ར་སྦ་གོ་ཅིག་རྐྱབ་དགོ་པས་ལགས། ནོར་ཁྱིམ་འདི། དེ་ལས་སྐབས་ལུ་བསྟན་དྲོ་ཟེར་བསྟན་དྲོ་སྡོདཔ་ད་ལུ་ད་རུང་ཨ་ནི་སྦ་གོ་ཅིག་རྐྱབ་དགོ་པས་ལགས། དེ་ལས་རྒྱུན་འགྲོ་རྒྱུན་འགྲོ་འགྱོ་བའི་སྐབས་ལུ་ད་རུང་ཨ་ནི་སྦ་ཁུག་ཅིག་རྐྱབ་དགོ་ལགས། ད་ཨ་ནི་ཚུ་འདི་འདི་བརྟེན་ཅི་ར་ཁོང་འགྱོ་སའི་ས་གོ་གཅིག་ནང་ལས་ཨིན་པས། རྩམ་རོ་གཅིག་ར་ཨིན་པས། ཨ་ནི་འབད་ནི་གིས་འདི་ཏེ་ཨ་ནི་འདི་ཏེ་ཁོང་ཏེ་འབད་ཆོག་ཟེར་ཞུ་ནི་མས་ལགས། དེ་འབདཝ་ད་འདི་གཏན་འཇགས་ཀྱི་ཁྱིམ་འདི་འབད་མི་ཆོག། དེ་འབདཝ་ད་སྦ་ཁུག་ཅིག་ཕུབ་ཁོང་རའི་སྒར་ཅིག་ཕུབ་འདི་འདི་འབད་ཆོག་ཟེར་ཞུ་ནི་མས། ཨ་ནི་འབད་ནི་གིས་ད་ལྟོ་བཅའ་ཡིག་ནང་ག་ཡོད་མི་འདི་ང་བཅས་ཕྱག་ཞུ་མི་ཚུགས་པས་ལགས། ཨ་ནི་འབད་ནི་གིས་གནས་སྟངས་དང་འཁྲིལ་ཏེ་གིས་ང་བཅས་ཨ་ནི་སྦེ་འབད་དོ་ཟེར་ཞུ་ནི་མས། བཀའ་དྲིན་ཆེ། ད་རྩམ་དྲ་གི་ནང་ལུ་མཇུག་ལུ་དོགས་སེལ་ཅིག་ག་ཅི་ཕུལ་དགོཔ་སྨོ་ཟེར་བ་ཅིན་རྩམ་དྲ་འདི་སྤྲོད་ལེན་འབད་མི་ཆོག་ཟེར་མས་པ་ལགས། ད་ཨ་ནི་འབདཝ་ད་སྤྲོད་ལེན་འབད་ཆོག་ཨ་ནི་ཆོགཔ་དང་མ་ཆོག་པའི་གི་འདི་དབྱེ་བ་ག་དེ་སྦེ་ཕྱེ་ནི་ཨིན་ན། ད་དཔེར་ན་ལུ་ད་ལྟོ་ང་བཅས་ར་གིས་ནཱ་ལས་གསུང་གནང་དོ་བཟུམ་སྦེ་གླ་སྤྱོད་ཀྱི་ཁྲམ་འདི་ཚུ་བདག་དབང་སྦེ་སྤྲོད་ཚརཝ་ད་ལུ་ཏེ་འདི་ཚུ་ཁོང་ར་ད་ངེ་གི་སྤུན་ཆ་ཨིན་ལོ་ངེ་གི་ནུ་གཅུང་ཨིན་ལོ་ཕོ་རྒནམ་ཨིན་ལོ་ཨ་ཞེམོ་ཨིན་ལོ་ད་ངེ་གི་ཁྲམ་ནང་ཡོད། ད་ཁྱོད་ཟ་ཁྱོད་ཀྱི་རྩམ་དྲ་སྦེ་ཁྱོད་ནོར་སེམས་ཅན་འདི་ཚུ་ཟ་ནི་གི་དོན་ལས་སྦེ་སྤྱོད་ད་སྨ་རེ་ཟེར་ཁོང་ར་དེ་སྦེ་སྤྲོད་ད་ཆོག་ག་མི་ཆོག་ག། དེ་ཡང་ས་ཆ་ལྷན་ཚོགས་ལས་ཡང་འབྲེལ་བ་ཡོད་པའི་དབང་འཛིན་འདི་ཚུ་ལས་གནང་བ་ལེན་དགོཔ་མ་དགོཔ་འདི་ཚུ་ག་ཅི་ན་གཡུས་སྒོ་ནང་ལུ་ཕར་ཨ་ནི་སྦེ་འདུག་པ་ལགས། ངེའི་ཁྲམ་ནང་ཡོད་དེ་ད་ཁྱོད་ར་སྤྱོད་ད་ཟེར། གཞན་གྱིས་སླབ་སྟེ་འབད་དེ་འབད་ཁྱོད་ར་དབང་ཚད་ང་ལུ་ཨིན་པས། ཏེ་ཁྱོད་ག་ཅི་སླབ་པ། ང་ཏེ་ངེའི་ཁྲམ་ནང་ཡོད་ཟེར་ལས་ང་ར་གིས་ཏེ་ཁྱོད་མ་ལུ་ག་ཅི་སྐྱེ་ཟེར། ཨ་ནི་ཆོག་ག་མི་ཆོག་ག་ཟེར་ལགས། ད་ཨ་ནི་འདི་མངོན་པ་འབད་བ་ཅིན་འདི་རྩམ་དྲ་འདི་ཁོང་ར་གི་བདག་དབང་ཨིན་ནི་ཁྲམ་ཨིན་ནི་འདི་འདི་ཆོག་ཟེར་ཞུ་ནི་མས། ད་བཅའ་ཡིག་དང་འཁྲིལ་ལས་འབད་བ་ཅིན་འདི་ད་རྩམ་དྲ་འདི་གཞུང་བཞེས་འབད་ཚར་ཞིནམ་ལས་ད་རྩམ་དྲ་འདི་ལོག་སྟེ་མི་སེར་ལུ་གླར་སྤྱོད་ཁར་བཏངམ་མས་པ་ལགས། གླར་སྤྱོད་ཁར་བཏངམ་མས་པ། ད་ཨ་ནི་གླར་སྤྱོད་ཁར་ལེན་མི་མི་འདི་གིས་ད་རུང་གཞན་མི་ལུ་བྱིན་མི་བཏུབ་ཟེར་ཞུ་ནི་མས་ལགས། ཁོང་ལུ་དབང་ཆ་མེད་ལགས། ཁོ་ར་རང་དབང་གི་ཁྲམ་མེད་ནི་འདི་གིས་ལགས། ཏེ་ཁོ་ར་རང་དབང་གི་ཁྲམ་མེད་པ་ཅིན་འདི་ང་ར་གི་ཁྲམ་ནང་ཡོད། ཏེ་ཟ་ཅི་འབད་རུང་བཏུབ་ཟེར་སླབ་སྦེ་འདི་འབད་ཆོག་ལགས། དེ་སྦེ་ད་ལྟོ་འདི་གླར་སྤྱོད་ཁར་འབད་ནི་གི་བདག་དབང་ར་སོ་སོ་སྦེ་ཡར་སོ་ཡི་པ་ལགས། གཅིག་འདི་ང་བཅས་ཀྱི་འདི་ང་བཅས་ར་གི་རང་དབང་གི་ཁྲམ་ཨིན་པས། གཅིག་གླར་སྤྱོད་ཁར་ཨིན་པས། ཏེ་གཅིག་སྤྱོད་ཆོག་པའི་ཁྲམ་ནང་ལུ་ལགས། སྤྱོད་ཆོག་པའི་དབང་ཆ་འདི། ཨ་ནི་བཟུམ་འབདཝ་ད་འདི་ད་ལྟོ་གོ་སྐབས་ཐོབ་ད་གསལ་ཏེ་ཞུ་དགོ་པས། ད་ང་བཅས་ལས་ཁུངས་གསུམ་གྱི་ད་ཁོང་ར་གིས་མ་པ་ཨིན་ནི་འདི་གླར་སྤྱོད་ཁར་འབག་དགོཔ་ཨིན། རྩམ་དྲ་འདི་ཨིནམ་ད་ལུ་ཞབས་ཀྱི་སྐྱིད་སྡུག་བཟུམ་ཅིག་སྦེ་ད་ཁོང་སྤྱོད་ཆོག་པའི་གི་ཁྲམ་ནང་ལུ་གནང་ནི་ཨིན་པ་ལགས། སྤྱོད་ཆོག་པའི་གི་ཁྲམ་ནང་འདི་གནངམ་མས། དེ་འབདཝ་ད་འདི་ཅོག་ར་འཐད་ལགས། འདི་ཡང་ད་གླར་སྤྱོད་བཟུམ་སྦེ་ཨིན། དེ་འབདཝ་ད་ཁྲམ་འདི་ཁོང་ར་གིས་ཏེ་འདི་ཨིན་ཟེར་ཨམ་ཅིག་ཟེར་མེད་ལགས། གླར་སྤྱོད་ཁར་འབད་བ་ཅིན་འདི་མཐོ་ཤོས་ར་ལོ་30ལགས། དེ་སྦེ་སྤྱོད་ཆོག་པའི་ཁྲམ་ཟེར་འབད་སྒང་ལས་ཁོང་ར་གིས་ཏེ་མ་ཤི་བར་དུ་ཏེ་ག་དེམ་ཅིག་སྤྱོད་ནི་ན་ཨ་ནི་འདི་ཁོང་ར་དབང་ཚད་ལགས། དེ་འབདཝ་ད་སྤྱོད་ཆོག་པའི་གི་ཁྲམ་ནང་བྱིན་པ་ཅིན་འདི་ཁོང་ར་གིས་སྐྱེལ་དགོཔ་ཅིག་ཡང་བྱིན་མི་ཚུགས་ལགས་ཨ་ནི་འདི་ལགས། ཏེ་རིན་མེད་སྟོང་པ་བྱིན་མི་ཆོག། ཏེ་ཡ་འདི་ང་བཅས་སྐྱེལ་དགོཔ་ཅིག་ཨིན། ད་ང་གི་ཨ་ལུ་ཨིན་ཟེར་སླབ་སྦེ་འདི་ཡང་བྱིན་མི་ཚུགས་ལགས། ཏེ་བྱིན་པ་ཅིན་ཨིན་ཅི་མིན་ཅི་ཏེ་ནཱ་ང་བཅས་རྒེད་འོག་ལས་བརྒྱུད་དེ་སྦེ་རྒྱལ་ཡོངས་ས་ཆ་ལྷན་ཚོགས་ནང་འོང་དགོ། ཏེ་འོང་སྦེ་དེ་ལས་ད་བདག་དབང་འདི་ད་སློབ་དཔོན་ཀརྨ་ལས་འབད་བ་ཅིན་སློབ་དཔོན་ཀརྨ་གི་བུ་འདི་ལུ་སྐྱེལ་དགོཔ་ཅིག་སྦེ་བྱིན་པ་ཅིན་རྩམ་དྲ་འདི་ད་ག་དེ་སྦེ་བྱིན་བྱིན་ན་ཏེ་ང་བཅས་ཐོ་སྙན་ཞུ་ཅིག་ནཱ་འབད་སྦེ་ཏེ་ཐོ་བཀོད་ཅིག་འབད་དེ་དང་འཁྲིལ་ཏེ་གིས་སྦེ་ས་ཁྲ་ཡང་ང་བཅས་ཀྱིས་བཟོ་དགོ་ཟེར་ཞུ་ནི་ཨིན། ལགས་སོ། དེ་འབད་བ་ཅིན་ད་ང་བཅས་ར་གི་གླ་སྤྱོད་གུ་ལེན་མི་འདི་ཏེ་ད་ལོས་ཀྱང་ཏེ་ད་ད་རེས་ང་བཅས་ར་མངའ་བདག་རིན་པོ་ཆེ་གི་ཞབས་ལས་ཏེ་སྤྱོད་ཆོག་གི་ཁྲམ་སྦེ་གནང་སྟེ་གིས་སྦེ་ཁྲམ་ཐོབ་སྟེ་གིས་སྦེ་ཡོད་དེ་འབད་ཟེར་ཅི་རུང་ར་ཏེ་འདི་ཚུ་ཕར་དང་ཚུར་སྤྲོད་ལེན་འབད་མི་ཆོག་ཟེར་གསལ་ཏོག་ཏོ་སྦེ་གསུངས་གནང་སྟེ་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ར་ང་བཅས་ར་སྲོག་ཤིང་གི་ཐད་ཁར་ལྷོདཔ་ད་གི་ཏེ་ད་སྲོག་ཤིང་གི་ཏེ་ཡོདཔ་ཅིག་ཧ་ལམ་ཨ་ནི་སྦེ་བལྟཝ་ད་བཅའ་ཁྲིམས་ནང་ཏེ་ཡོདཔ་ཅིག་འདྲ་སུ་ཚར་ཅིག་སྦེ་ར་དེ་སྦེ་མཐོངམ་ཨིན་པས། ཨིན་རུང་ད་སྲོག་ཤིང་གི་ཁ་ཐུག་ལས་ད་དེ་ང་བཅས་ར་སྲོག་ཤིང་འདི་ད་ཁྲམ་ནང་ལས་བཏོན་དང་ལ་ལུ་ཅིག་གིས་ཧེ་མ་འབད་བ་ཅིན་སྲོག་ཤིང་འདི་ད་ཤིང་བརྡབ་རུང་དེ་ལས་ཐབས་ཤེས་འཐུ་རུང་ག་ཅི་འབད་རུང་ཏེ་དབང་ཚད་ཡོདཔ་བཟུམ་སྦེ་ད་ཨ་ནི་སྦེ་ཨིན་པས། ལ་ལུ་ཅིག་གིས་ཏེ་རེ་རེ་གཉིས་གཉིས་ཀྱིས་ཧ་གོ་ནུག། ད་དེ་ང་བཅས་ལུ་དབང་ཚད་མེད། ཤིང་གི་བདག་མ་ཅིག་ལས་ཀྱི་ང་བཅས་ལུ་ཐོབ་དབང་མེད་ཟེར། ད་ཨ་ནི་འབདཝ་ད་ལུ་ད་ཁྲམ་ནང་ལས་བཏོན་བཏང་དགོཔ་ད་ཨ་ནི་ཚུ་གི་ཁ་ཐུག་ལས་དོ་རུང་ཚར་ཅིག་ད་ཐུགས་ཚེ་རུང་ཚར་ཅིག་གསུང་གནང་ཟེར་ལགས། རྩམ་དྲ་དང་སྲོག་ཤིང་གི་ཏེ་དོན་ཚན་ནང་ཚུ་ག་ར་ཅོག་ར་འཐདཔ་སྦེ་ཟེར་ཞུ་ནི་མས། ད་རྩམ་དྲ་འབད་སའི་ཁྲམ་ནང་ཡོད་དེ་འབད་རུང་ར་ཏེ་རྒུད་འཐུས་འདི་སྤྲོད་སྦེ་ཏེ་གཞུང་བཞེས་ཡར་སོ་ཡི་ལགས། དེ་སྦེ་སྲོག་ཤིང་ཐོག་ཁར་འབདཝ་ད་འདི་རྒུད་འཐུས་མ་སྤྲོད་ལགས། རྒུད་འཐུས་འདི་མ་སྤྲོད་ཨིན་དེ་ར་འབད་རུང་ད་རུང་ནཱ་བཅའ་ཡིག་ནང་འཁྲིལ་ཏེ་གིས་སྦེ་ད་སྲོག་ཤིང་འདི་ཏེ་ག་ར་གཞུང་བཞེས་ཨིན་ཟེར་འབད་སྒང་ལས་ཏེ་འདི་ཁོང་རྒུད་འཐུས་མ་ཐོབ་པར་འདི་གཞུང་བཞེས་ཡར་སོ་ཡི་ཟེར་ཞུ་ནི་སྦེ་འདི་ནཱ་བཅའ་ཡིག་དང་འཁྲིལ་ཏེ་གིས་སྦེ་ལགས། ད་ཨ་ནི་འབད་ནི་འདི་གིས་ད་རབ་བྱུང་དང་འབྱུང་ཁུངས་འདི་ག་དེ་སྦེ་ཨིན་ན་འདི་ང་གནམ་མེད་ས་མེད་ཁ་གསལ་ཏོག་ཏོ་སྦེ་ཞུ་མི་ཚུགས་པས། ཨིན་དེ་ར་འབད་རུང་ཏེ་སྲོག་ཤིང་གི་འདི་ཏེ་ག་ར་ཏེ་བདག་དབང་མེད་ཟེར་ཅིག་ག་ར་གཞུང་བཞེས་ཡར་སོ་ཡི་ལགས། ད་དེ་སྦེ་ཨིན་པ་ཅིན་ད་ཁོང་ལུ་རྒུད་འཐུས་འདི་སྲོག་ཤིང་གི་ཐད་ཁར་ལྷོདཔ་ད་གི་འདི་ད་རྒུད་འཐུས་དེ་སྦེ་མ་གནང་པས། ད་ང་བཅས་ར་གི་བཅའ་ཁྲིམས་དང་ཏེ་དེ་ལས་ད་འདི་གནས་སྟངས་དང་འཁྲིལ་ཏེ་གིས་སྦེ་འབད་སྒང་ལས་ད་འདི་ང་བཅས་ར་རྒྱལ་ཁམས་ཀྱི་ཤིང་ཨིན་པས། ནགས་ཚལ་ཨིན་པས། ད་ད་ལས་འདི་ཤིང་གི་བདག་མ་འདི་ར་རྐྱངམ་ཅིག་ཏེ་ད་མི་སེར་ལུ་དབང་ཆ་ཡོད་པས། ད་འདི་མི་སེར་ལུ་དབང་ཆ་ཟེར་རུང་ཁོང་གི་དགོས་མཁོ་དང་བསྟུན་ཏེ་གིས་སྦེ་འབད་ཆོག་པས། དེ་འབདཝ་ད་སྤྱོད་ནི་གི་ཐད་ཁར་ལྷོདཔ་ད་གི་འདི་འདི་གི་བདག་དབང་འདི་ད་ ད་ཧེ་མ་གི་ཁྲམ་ནང་ཡོད་མི་འདི་ལུ་ར་ཡོདཔ་ཨིན་ན་ག་ཅི་སྨོ་ཟེར་བ་ཅིན་ད་རྒུད་འཐུས་ཅིག་གི་ཁྱད་པར་ཅིག་གིས་སྦེ་འགྱོ་ནི་བཟུམ་ཅིག་སྦེ་ང་དེ་སྦེ་ཚོརཝ་ཨིན་པས་ལགས། ད་ཨ་ནི་འབདཝ་ད་བཅོས་ནི་གི་འདི་ཧེ་མ་ཁྲམ་ལག་ལེན་འཐབ་སྟེ་གིས་སྦེ་ད་རེས་འབད་ཚེ་ད་རྒྱལ་ཁམས་ཀྱིས་སྦེ་ཡར་སོངམ་ཏེ་ད་བཅོས་ནི་དབང་ཚད་འདི་ཁོང་ལུ་ར་ཨིན་ན་བསམ་དོ་གི་བཟུམ་སྦེ་ར་ཡང་ཏེ་འདི་ཧེ་མ་བསམ་དོ་བཟུམ་སྦེ་ར་ལགས། དེ་ཅོག་ར་འཐད་ལགས། ཨ་ནི་བསམ་དོ་བཟུམ་སྦེ་ར་ད་སྲོག་ཤིང་གི་ཇོ་བདག་འདི་ད་སློབ་ཀརྨ་ཨིན་པས། ཁྱེད་ར་གི་ད་ཁྱེད་ར་གི་དབང་ཚད་མིན་འདུག། ད་བཅའ་ཡིག་དང་འཁྲིལ་ཏེ་གིས་ཏེ་རྒྱལ་ཁམས་ཀྱི་སྲོག་ཤིང་བཟུམ་སྦེ་ཡར་སོ་ཡི་པ་ལགས། ཨ་ནི་འབདཝ་ད་ད་གོ་སྐབས་འདི་སློབ་དཔོན་ཀརྨ་ཐོབ་ལགས། ག་ཚོད་ཁྱེད་ར་གི་ཁྲམ་ནང་འདུག་པ་ལགས་ངེ་མ། དེ་འབདཝ་ད་ལུ་གོ་སྐབས་འདི་ཐོབ། དེ་འབདཝ་ད་སློབ་དཔོན་ལུ་བཟའ་བཅའ་འབད་ནི་གི་ས་ཆ་ཡོད་མེད་ག་བལྟ་དགོ་ལགས། གལ་སྲིད་སྲོག་ཤིང་རྐྱངམ་ཅིག་སྦེ་བཟའ་བཅའ་འབད་ནི་ས་ག་ནི་མེད། ཆུ་ཞིང་ཟེར་མིན་འདུག། སྐམ་ཞིང་ཟེར་མིན་འདུག། ག་ནི་མིན་འདུག། མ་པ་ཨིན་རུང་མེན་རུང་ད་སྲོག་ཤིང་རྐྱངམ་ཅིག་འབད་བ་ཅིན་འདི་འོས་འབབ་མེད་ཟེར་ཞུ་དོ། ག་ཅི་སྲོག་ཤིང་ཟེར་འབད་ག་ནི་འདི་སྲོག་ཆགས་ཏེ་ང་བཅས་ལུས་བཟུམ་ཅིག་སྦེ་ལག་ལེན་འཐབ་ནི་ཡོད་པ་ལགས། ཨ་ནི་འབད་འདི་གོ་སྐབས་མེད་ཟེར་ཞུ་ནི་སྦེ། ཨིནམ་ད་ལུ་སློབ་དཔོན་གྱིས་བཟའ་བཅའ་འབད་ནི་ས་ལགས་ཆུ་ཞིང་འབད་རུང་སྐམ་ཞིང་འབད་རུང་འདུག། ཨ་ནཱ་འཁྲིལ་ཏེ་སྦེ་ཧེ་མ་ཏེ་ད་ཁོང་ང་བཅས་ར་ཨ་ནི་སྲོག་ཤིང་འདི་སློབ་དཔོན་གྱིས་བདག་འཛིན་འབད་དེ་ནུག། དེ་འབད་བ་ཅིན་ཏེ་ཧེ་མ་ར་གོ་སྐབས་འདི་ཁྱེད་ར་ཐོབ་ཟེར་ཞུ་ནི་སྦེ། འདི་ཡང་ལར་ཅིག་ཁར་ལགས། གལ་སྲིད་ད་སློབ་དཔོན་ལུ་སྐམ་ཞིང་དང་ཆུ་ཞིང་ཟེར་མིན་འདུག། ཏེ་སློབ་དཔོན་གྱིས་ད་ང་སྲོག་ཤིང་འདི་ང་ར་ཧེ་མ་བདག་དབང་ཨིན། ད་ང་འབག་དགོ་པས་ཟེར་སླབ་པ་ཅིན་འདི་འོས་འབབ་མེད་ཟེར་ཞུ་ནི། འདི་མི་ཐོབ་ཟེར་ཞུ་ནི་སྦེ་ལགས། ང་བཅས་ར་ཨ་ནི་སླ་བཅོས་གུ་བཏང་ནི་དང་ཏེ་དེ་ལས་ད་འདི་བཟུམ་མའི་གི་ཏེ་གནས་སྟངས་ཤར་བའི་སྐབས་ལུ་སྟབས་བདེཝ་མ་བདེཝ་ཐོན་མི་གི་ཏེ་ད་གནས་སྟངས་འདི་བཟུམ་ཤར་བའི་ད་ལྟོ་ཚུན་ཚོད་ག་ཅི་སྦེ་ལུས་སོཔ་ཨིན་ན་ཟེར་དོགས་པ་ཅིག་ཨ་ནི་ནང་ལུ་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཁ་ཐུག་ལས་བཅའ་ཁྲིམས་འདི་2007ཅན་མ་ལས་ཆ་འཇོག་གྲུབ་སྟེ་གིས་སྦེ་ད་ལྟོ་ཚུན་ཚོད་ལོ་མང་ཧེ་ཟེར་ཅིག་ཕྱག་ལཱ་འདི་གུ་ནང་གོ་བ་བརྡ་སྤྲོད་འབད་ཨ་ནི་སྦེ་སྡོད་ནུག། ད་འདི་རྫོང་ཁག་གི་ཁ་ཐུག་ལས་འགན་འཁྲི་ཡང་ན་ས་གནས་གཞུང་གི་ཁ་ཐུག་ལས་ཡང་ན་གཡུས་སྒོ་གི་ཚོགས་པ་ཁ་ཐུག་ལས་ཨ་ནི་བར་ན་ཀོ་ལོ་ཕར་ཅིག་ག་དེ་སྦེ་ལུས་སོཔ་ཨིན་ན་ཟེར་ལགས། གཡུས་སྒོ་ནང་ལས་ཕར་ཏེ་ད་ཨ་ནི་བཟུམ་མའི་ལས་རིམ་འདི་གི་ཁྲིམས་ལུགས་ལམ་ལུགས་འདི་ཚུ་གཞི་བཙུགས་ར་མ་འབད་བཟུམ་སྦེ་ཧེ་མ་བཟུམ་མའི་གི་གནས་སྟངས་སྦེ་ར་མཇལཝ་མས་པ་ལགས། ང་བཅས་རྫོང་ཁག་ག་ཏེ་གུ་ཏེ་འགྱོ་སྟེ་འབད་ཟེར་ཅི་རུང་ར་ག་འགན་འཁྲི་ངོ་མ་འདི་ག་གིས་འབག་དགོཔ་ཨིན་ན་ཟེར་ལགས། མ་པ་ཨ་ནི་ཐོག་ཁར་འབདཝ་ད་འདི་ད་2016ལུ་ཧེ་མ་གཞུང་རྙིང་པའི་སྐབས་ལུ་ཏེ་2016ལུ་ཏེ་མར་སོ་ནམ་ལྷན་ཁག་ལས་ཏེ་ཁྱབ་བསྒྲགས་འདི་བཏང་ཡི་ཟེར་ཞུ་ནི་ཨིན་ལགས། ད་མར་མི་སེར་འདི་ཚུ་ཁོང་ར་གི་སྲོག་ཤིང་འདི་ལར་ཅིག་ཁར་ལེན་པ་ཅིན་མར་རྒེད་འོག་དང་རྫོང་ཁག་གི་བརྒྱུད་དེ་གིས་སྦེ་ཏེ་ནཱ་བཏང་དགོ་ཟེར་སླབ་པས་ལགས། ཁྱབ་བསྒྲགས་འདི་བཏང་ཡི་ལགས། དེ་འབདཝ་ད་མར་ལས་ད་ལྟོ་ཚུན་ཚོད་ཅིག་ཡང་མ་འོང་ལགས། ཏེ་ད་ལྟོ་སློབ་དཔོན་ཀརྨ་གིས་གསུངས་མི་འདི་བདེན་ཟེར་ཞུ་ནི་ཨིན་ལགས། ཏེ་ང་བཅས་རྒྱལ་ཡོངས་ས་ཆ་ལྷན་ཚོགས་འབད་བའི་སྐབས་ལས་ཏེ་ད་མི་སེར་ཚུ་ཨིན་ཅི་མིན་ཅི་ད་ལར་ཅིག་ཁར་ལེན་དགོ་ཟེར་སླབ་མི་ང་བཅས་ཀྱིས་ཏེ་འདི་ང་བཅས་རྩ་དང་པོ་ལས་མི་ཞུ་ཟེར་ཞུ་ནི་ཨིན་ལགས། ཏེ་ང་བཅས་འདི་ག་དེམ་ཅིག་བདག་འཛིན་འབད་ཚུགས་མི་འདི་ང་བཅས་བདག་འཛིན་འབད་དགོ་ལགས། ཏེ་བཅད་ནི་གི་འདི་མི་སེར་གྱི་དབང་ཚད་ཨིན་པས། ཏེ་ཁོང་དགོ་ག་མ་དགོ་ག་ཏེ་ཁོང་ར་མཁྱེན་པ་ཏེ་ལགས་སྨོ་ལགས། ཤེས་པ་ཅིན་ཁོང་ར་ཏེ་ཐད་རི་བ་རི་དགོཔ་ངེས་ཏིག་ཨིན་པ་ཅིན་ཏེ་རྒེད་འོག་ལས་བརྒྱུད་དེ་གིས་སྦེ་ཏེ་རྫོང་ཁག་ལས་འབད་སྦེ་ཏེ་ནཱ་ལུ་འོང་དགོ། དེ་སྦེ་ད་ལྟོ་ཚུན་ཚོད་མ་འོང་། ཁྱབ་བསྒྲགས་བཏང་ཡི། དེ་སྦེ་འགན་ཁུར་དང་འགན་འཁྲི་འདི་ཡང་ཅིན་འབདན་ཏེ་ས་གནས་གཞུང་ལུ་ཕོགཔ་ཨིན་ན་ཏེ་རྫོང་ཁག་ལུ་ཕོགཔ་ཨིན་ན་ཏེ་འདི་ང་ཏེ་གནམ་མེད་ས་མེད་ཞུ་ནི་མེད། དེ་སྦེ་ཏེ་ང་བཅས་ཀྱིས་ཨ་ནི་ཐོག་ཁར་འབདཝ་ད་འདི་ཏེ་ཧིང་སངས་ས་སྦེ་2016ལུ་ལགས་ཏེ་ཁྱབ་བསྒྲགས་འདི་བཏང་ཡི་ཟེར་ཞུ་ནི་ཨིན་ལགས། ད་ལྟ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཁ་ཐུག་ལས་ཁྱབ་བསྒྲགས་ཚུ་མི་མང་ལུ་དེ་སྦེ་གནང་། ད་ལྟོ་ཚུན་ཚོད་ཏེ་ད་ཨ་ནི་བཟུམ་གཡུས་སྒོ་ནང་ལས་ཕར་སྟབས་མ་བདེ་བའི་གནས་སྟངས་ག་དེ་སྦེ་ཤར་ཏེ་འབད་ཟེར་ཅི་རུང་ར་དེ་གི་གནས་སྟངས་འདི་ཏེ་འབྲེལ་ཡོད་ཀྱི་ཚོགས་སྡེ་ག་ཏེ་ལས་མ་ལྷོད་པའི་གི་ལོ་རྒྱུས་སྦེ་ཏེ་ཕར་སྟབས་མ་བདེ་བའི་གི་གནས་སྟངས་འདི་ཤརཝ་ཤར་ས་ར་དེ་སྦེ་མཇལཝ་ཨིན་པས། ད་ཨ་ནི་འབདཝ་ད་ལུ་དོ་རུང་ར་ཏེ་ད་ཁ་སྐོང་བཟུམ་ཅིག་སྦེ་ཏེ་དྲག་ཤོས་ཀྱི་ཁ་ཐུག་ལས་ད་གཡུས་སྒོ་ནང་ལས་ཕར་སྲོག་ཤིང་གཅོད་པའི་གི་སྐབས་འདི་ལུ་གཅོད་དགོ་པ་ཅིན་གླ་ཆ་ཁར་ལེན་ཏེ་གིས་སྦེ་གཅོད་དགོ་ཟེར་མི་ཅིག་ད་ལྟོ་ནཱ་ལས་གསུངས་གནང་སྟེ་རང་ཡང་ཧེ་མ་རང་གི་ཁྲམ་ནང་ར་ཡོད་རུང་ད་ད་རེས་གཅོད་དགོ་པ་ཅིན་གླ་ཆ་གུ་ལེན་དགོ་ཟེར། ས་གཞི་མེདཔ་འདྲཝ་ཅིག་འབད་བ་ཅིན་རང་གི་ཁྲམ་ནང་ཡོད་རུང་ར་ཏེ་འདི་ཐོབ་ཐབས་མེད་ཟེར། ཏེ་རོགས་མི་ངོམ་གཞན་ལུ་གོ་སྐབས་སྤྲོད་དགོ་ཟེར། ད་ཨ་ནི་འབདཝ་ད་ལུ་ད་ཁོ་གིས་རྒུད་འཐུས་ཅིག་མ་ལེན་པར་གཅོད་ནི་གི་ཐད་ཁར་ལྷོདཔ་ད་གི་ཁོ་ས་གཞི་འདུག། ཁོ་ར་གཅོད་ནི་སྦེ་ཨིན་པས། ཨིན་རུང་ཁོ་ར་གི་བློ་འདོད་ལྟར་དུ་འབད་དེ་གིས་སྦེ་མི་ངོམ་གཞན་ལས་ཕར་ཏེ་འདི་གཅོད་ཆོག་དང་མ་ཆོག་པའི་གི་ཁོ་གི་དབང་ཚད་ཅིག་ག་དེ་སྦེ་ཡོད་ག་ཟེར་ལགས། ཏེ་ཁོ་ད་ང་ལུ་ཨ་ནེམ་ཅིག་ལས་བརྒལ་དགོས་མཁོ་མིན་འདུག། ད་ངེ་གི་ཨ་ནི་སྲོག་ཤིང་ཨ་ནེམ་ཅིག་འདི་ད་ཁྱོད་ཀྱིས་ཕྱག་འབད་འབད་འབད་ཏེ་འདི་གི་གླ་རྔན་ཅིག་ཡང་འདི་གི་འཐུས་ཅིག་ང་ལུ་འབག་ཤོག་ཟེར་བའི་གི་འདི་བཟུམ་ཆོག་ག་མི་ཆོག་ག་ཅིག་ཨ་ནི་ཅིག་ལགས། འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་བཅའ་ཡིག་དང་འཁྲིལ་ཏེ་འབད་སྒང་ལས་སྲོག་ཤིང་འདི་གཞུང་བཞེས་ཡར་སོ་ཡི་པ་ལགས། ད་ཨ་ནི་རྒྱལ་ཁམས་ཀྱི་ས་ཆ་སྦེ་ཡར་སོ་ཡི། ཨ་ནི་འབད་སྐབས་ལུ་ཁོ་ར་ཧེ་མ་ལུ་ཧེ་མ་ཁྲམ་ནང་ཡོད། ཏེ་ང་ལུ་བདག་དབང་ཡོད། ད་ང་ཁོ་ལུ་གླ་ཆ་ག་བྱིན་ཟེར་བ་འདི་ཁྲིམས་ལས་འགལ་བའི་ལཱ་ཨིན་ཟེར་ཞུ། འདི་རྩ་དང་སྤུ་ལས་འབད་མི་ཆོག་ལགས། འདི་ཅོག་ར་འཐདཔ་སྦེ་ལ་ལུ་གིས་སླབ་མས་ལགས། འདི་ང་གི་སྲོག་ཤིང་ཨིན་ཟེར། ད་ང་སྐྱིད་སྡུག་ཞུ་ནི་ཟེར་བང་བཏབ་སྦེ་ཏེ་ང་བཅས་ཀྱིས་ས་གསབ་སྤྲོད་རུང་ར་ས་བརྗེ་སོར་གྱི་ཐོག་ཁར་འབད་རུང་ཨ་ནི་སྲོག་ཤིང་འདི་སྤྲོད་པའི་སྐབས་ལུ་ཁོང་འདི་གནམ་མེད་ས་མེད་ཉོ་བཀལ་ནི་སྦེ། དེ་འབདཝ་ད་ཁོང་ལུ་དབང་ཚད་རྩ་དང་པོ་ལས་མེད་ཟེར་ཞུ་ནི་སྦེ། འདི་རྒྱལ་ཁམས་ཀྱི་ས་འབད་ནི་འདི་གིས་འདི་གཞུང་བཞེས་ཡར་སོ་ཡི་པ་ལགས། ཏེ་ད་ལྟོ་མི་སེར་མང་ཤོས་ར་ང་བཅས་ས་གསབ་སྤྲོད་ནི་འབད་རུང་ད་ནཱ་དཔལ་འབྱོར་གོང་འཕེལ་དང་འཁྲིལ་ཏེ་གིས་སྦེ་ལ་ལུ་ང་བཅས་གཞུང་ལམ་འཐེན་དགོ་པས། ལ་ལུ་སྨན་ཁང་རྐྱབ་དགོ་པས། ཨ་ནི་བཟུམ་འབདཝ་ད་ས་གསབ་སྤྲོད་དགོ་པས་ལགས། ས་གསབ་སྤྲོདཔ་ད་ས་འདི་ང་བཅས་ཚད་ཅིག་ལས་མེད་ནི་འདི་གིས་ཏེ་ལ་ལུ་འདི་ང་བཅས་ཀྱིས་ད་ས་གསབ་འདི་ཕར་ས་གོ་གཅིག་ནང་ལས་སྤྲོདཔ་ད་ལ་ལུ་གིས་སླབ་མས་ལགས། ད་འདི་ང་གི་སྲོག་ཤིང་ཨིན་ཟེར། ད་ང་ལུ་དབང་ཚད་ཟེར་འདི་རྩ་དང་པོ་ལས་མེད་ཟེར་མེད་ཟེར་ཞུ་ནི་མས། ད་ལྟོ་ང་གོ་སྐབས་ཐོབ་ད་ལུ་ག་ར་མི་སེར་ལུ་ཞུ་དགོ་པས། སྲོག་ཤིང་འདི་རྒྱལ་ཁམས་ཀྱི་ས་ཆ་སྦེ་ཡར་སོ་ཡི། ཁྱེད་ར་ལར་ཅིག་ཁར་ལེན་པ་ཅིན་འདི་སྔོན་མ་ང་བཅས་2016ལུ་ཁྱབ་བསྒྲགས་བཏང་ཡི། རྒེད་འོག་ལུ་བསྒྱུར་ཏེ་གིས་སྦེ་རྫོང་ལུ་བསྒྱུར་ཏེ་གིས་སྦེ་ནཱ་བཏང་ད་ཟེར། དེ་སྦེ་ཐོབ་ལམ་འདི་ག་དེ་སྨོ་ཟེར་བ་ཅིན་འདི་མི་སེར་ཚུ་ལུ་ཁོང་ར་གི་ཁྲམ་ནང་ལུ་བཟའ་སྤྱོད་ཀྱི་ས་ཆུ་ཞིང་འབད་རུང་སྐམ་ཞིང་འབད་རུང་ཡོད་ནི་འབད་བ་ཅིན་འདི་ཐོབ་དབང་ཨིན། དེ་མེན་པ་ཅིན་འདི་སྔོན་མ་ང་ར་གི་སྲོག་ཤིང་ང་རའི་ཁྲམ་ནང་ཨིན། ད་ང་ར་གི་ལར་ཅིག་ནང་ལེན་དགོ་པས་ཟེར་འདི་ཡང་ཏེ་འོས་འབབ་མེད་ཟེར་ཞུ་ནི། གཉིས་པ་ཐོག་ཁར་འབདཝ་ད་འདི་ས་གསབ་སྤྲོད་རུང་ག་ཅི་སྤྲོད་རུང་ཏེ་རྒྱལ་ཁམས་ཀྱི་ས་ཆ་ཨིན་པ་ལས་བརྟེན་ཏེ་གིས་སྦེ་ཁོང་ལུ་དབང་ཚད་ག་ནི་མེད་ཟེར་ཞུ་ནི་སྦེ་ཨིན། ཏེ་རྒྱལ་ཁམས་ཀྱི་ས་ཨིན་ལགས། ཏེ་གལ་སྲིད་ཁོང་ར་ང་ར་གི་ཁྲམ་ནང་ཨིན། ད་ང་ཁོ་ལུ་ལར་ཅིག་ཁར་སྤྲོད་ནི་ཟེར་སླབ་སྦེ་ནང་གི་གན་རྒྱ་ཅིག་བཟོ་ནི་སྦེ་འདི་ཁྲིམས་ལས་འགལ་བ་ལཱ་ཨིན། ཏེ་ཨིན་ཅི་མིན་ཅི་ཁྲིམས་ཕོག་ཟེར་ཞུ་ནི་ལགས། ཏེ་འདི་ལགས། ད་ད་རིས་ང་བཅས་ར་གི་འབྲུག་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲག་ཤོས་དྲུང་ཆེན་པདྨ་ཚེ་དབང་གི་ཁ་ཐུག་ལས་ད་རྩྭ་འབྲོག་དང་སྲོག་ཤིང་ད་གཉིས་ཀྱི་ཁ་ཐུག་ལས་ཏེ་ད་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། བཅའ་ཁྲིམས་ཀྱི་དགོངས་དོན་ལྟར་དུ་འབད་དེ་གིས་སྦེ་འདི་ནང་ལས་ཕར་ཏེ་ག་དེ་སྦེ་སྤྱོད་དགོཔ་ཨིན་ན་ག་དེ་སྦེ་ལེན་དགོཔ་ཨིན་ན་གསལ་ཏོག་ཏོ་སྦེ་ཏེ་ད་གསུངས་གནང་ཡི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་ནང་ལས་ཕར་འདི་དང་འབྲེལ་བའི་གི་གནས་སྟངས་སྟབས་བདེཝ་མ་བདེཝ་རེ་ཤར་ཏེ་ཡོདཔ་འདྲ་ཅིག་འབད་བ་ཅིན་ཏེ་འདི་ག་ར་གིས་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་སེལ་ས་འོང་ནི་ཡོད་ཀྱི་རེ་བ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་སྲོག་ཤིང་དང་རྩྭ་འབྲོག་ལས་བརྟེན་པའི་གི་ཏེ་འདི་ནང་ལུ་འཛིང་རྙོག་རེ་ཐོན་ཏེ་གིས་སྦེ་སྟབས་མ་བདེཝ་ཡོདཔ་འདྲ་ཅིག་འབད་བ་ཅིན་མ་པ་གསལ་ཏོག་ཏོ་སྦེ་བཅའ་ཁྲིམས་ནང་ལུ་འདུག། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་གཟིགས་གསན་འབད་བ་ཅིན་འདི་གིས་ར་སེལ་ཚུགས་ནི་ཨིན་པས། ཏེ་མཁྱེན་མ་ཚུགསཔ་འདྲ་ཅིག་འབད་བ་ཅིན་ད་གཡུས་སྒོ་གི་ཚོགས་པ་འདུག། ཚོགས་པ་ལས་བརྒྱུད་དེ་གིས་སྦེ་ས་གནས་གཞུང་གི་ས་གོ་ནང་ལུ་ཏེ་ད་མི་སྡེ་གི་འགོ་ཁྲིདཔ་འདི་ཚུ་དེ་ལས་རྫོང་ཁག་ལས་བརྒྱུད་དེ་གིས་སྦེ་རྒྱལ་ཡོངས་ས་ཆ་ལྷན་ཚོགས་ཚུན་ཚོད་ལུ་ཏེ་འདི་གི་དཀའ་ངལ་དང་ཏེ་རྒྱབ་སྐྱོར་འདི་ཚུ་དགོཔ་དཀའ་ངལ་སེལ་ནི་དང་རྒྱབ་སྐྱོར་འདི་ཚུ་དགོཔ་འདྲ་ཅིག་འབད་བ་ཅིན་ཏེ་ལམ་འདི་ཚུ་གུ་ཡངས་ཏོག་ཏོ་སྦེ་ཕྱེ་སྟེ་གིས་སྦེ་འདུག། ཏེ་འདི་རང་སོ་སོ་གིས་གོ་སྐབས་ལེན་ནི་གི་འདི་ལེན་དང་མ་ལེན་གྱི་ཁྱད་པར་ཅིག་ར་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ག་ར་གིས་རྩྭ་འབྲོག་དང་སྲོག་ཤིང་གི་ཁ་ཐུག་ལས་ལེགས་ཤོམ་སྦེ་མཁྱེན་མཁྱེནམ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཊ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་9པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་འབུམ་གཉིས་རེ་ཡོད་ཟེར་ཨིན་མས། ཞུ་ཡིག་བྲིས་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་བྲིས་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་གཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡི་སྨོ། Planets revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་ཨ་རྒས། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་དེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། དགེ་ལེགས་ཕུག་རྒྱལ་ཡོངས་ཆུར་གནས་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་ཉ་གསོ་སྐྱོང་འཐབ་མི་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོ་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ལས་རིམ་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་ལུ་སྤྱི་ཟླ་དགུ་པའི་གི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་རྐྱངམ་གཅིག་བདའ་འཁྱོལ་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་621200གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་102400083ཅན་མ་ཆགས་མི་གཙོས་བདག་ཕུརབ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་གཙོས་བདག་ཕུརབ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་ད་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་གཙོས་བདག་གིས་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཏུབ་དེ། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིག་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཞུ་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིམ་སྒང་ཅེག་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མཚོ་དང་ཌའི་སམ་དེ་ལས་རེ་ཟོར་ལུ་ཊ་ཝར་དང་ཤེལ་ཊར་སོ་ལར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་2ཉིནམ་ཆུ་ཚོད་2ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ན་1712337ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17470245ཡང་ན་reservations@hotelnordenma.comགི་ཐོག་ལས་འབྲེལ་བ་མཛད་གནང་། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ང་བཅས་ག་ར་གིས་བློ་གཏད་ཚུགས་མི་འབྲུག་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན། འབྲུག་གི་རྒྱང་བསྒྲགས། འབྲུག་གི་རྒྱང་བསྒྲགས་ལས་འཛིན། འབྲུག་གི་རྒྱང་བསྒྲགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེའི་ནང་མི་བཟའ་ཚང་329ལུ་མི་ཁོངས་ཀྱི་སྐྱིད་སྡུག་གནང་ཡི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་བཟང་ངན་ཚུ་ཁ་གསལ་སྦེ་སྔོན་བརྡ་འབད་བྱིན་སའི་ཡོངས་འབྲེལ་གྱི་ཞབས་ཏོག་ཅིག་སྒོ་འབྱེད་འབད་དེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེའི་ནང་མི་བཟའ་ཚང་329ལུ་མི་ཁོངས་ཀྱི་སྐྱིད་སྡུག་གནང་ཡི། མི་ཁོངས་ཀྱི་སྐྱིད་སྡུག་ཞུ་མི་ཚུ་ཡང་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་ཚུ་གི་ཨ་ལུ་དང་ཨམ་སྲུ་དེ་ལས་ཕམ་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་དེ་ལས་སྐྱིད་སྡུག་ཞུ་མི་ཁོང་རའི་ནང་མི་བཟའ་ཚང་ཚུ་ལུ་མཇལ་འཕྲད་གནང་ཡི། ཏེ་མི་དབང་མངའ་ཞབས་མཆོག་གིས་སྐྱིད་སྡུག་ཐོབ་མི་ཚུ་ལུ་མ་འོངས་པའི་མི་རབས་ཚུ་ལུ་ཁེ་ཕན་འབྱུང་ནི་གི་དོན་ལས་འབྲུག་པའི་མི་ཁོངས་ཀྱི་འགན་ཁུར་འབག་སྟེ་རྒྱལ་ཁབ་ཀྱི་དམིགས་དོན་སྒྲུབ་ཐབས་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་ཞུ་དགོ་པའི་སྐོར་ལས་གསུངས་གནང་ནུག། ཏེ་མི་དབང་མཆོག་གིས་ད་ལྟོ་ཚུན་ཚོད་མི་ངོམ་སྟོང་ཕྲག་24ལྷགཔ་ཅིག་ལུ་མི་ཁོངས་ཀྱི་སྐྱིད་སྡུག་གནང་ཚར་ཏེ་ཡོདཔ་ཨིན། གསོ་བའི་ལྷན་ཁག་གིས་བསམ་རྩེ་རྫོང་ཁག་ནང་མི་སྟོང་ཕྲག་44ལྷགཔ་ཅིག་ལུ་ཕོཝ་གི་ཀེན་སར་གྱི་བརྟག་དཔྱད་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་རྫོང་ཁག་དེ་ནང་ལུ་འདས་པའི་བདུན་ཕྲག་ནང་ལས་འགོ་བཙུགས་མི་གི་ཕོཝ་གི་ཀེན་སར་གྱི་བརྟག་དཔྱད་ཀྱི་ལས་རིམ་ནང་ལུ་ད་ལྟོ་ཚུན་ཚོད་མི་སྟོང་ཕྲག་དགུ་མ་ལངམ་ཅིག་ལུ་བརྟག་དཔྱད་ཚུ་འབད་ཚར་ཏེ་འདུག། ཁ་ཙ་བསྟན་འབྲུག་གསོ་བའི་གཞི་རྟེན་སྨན་ཁང་ནང་ཕོཝ་གི་ཀེན་སར་གྱི་བརྟག་དཔྱད་འབད་བར་མི་ལེ་ཤ་འོང་ནུག། ཏེ་བསྟན་འབྲུག་ལུ་བརྟག་དཔྱད་འབད་སའི་ས་གོ་ནང་གསོ་བའི་བློན་པོ་གིས་གཟིགས་སྐོར་གནང་ཡོདཔ་ད་དེ་ཁར་བློན་པོ་གིས་མི་སེར་ཚུ་ལུ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནུག། ད་རེས་གསོ་བའི་བློན་པོ་དེ་བསམ་རྩེ་རྫོང་ཁག་ནང་གཟིགས་སྐོར་གནང་པར་བྱོན་ཏེ་ཡོདཔ་ཨིན། ཏེ་བརྟག་དཔྱད་ཀྱི་ལས་རིམ་གོ་རིམ་དང་པའི་ནང་མི་ཚུ་ལུ་ཁྲག་སྦུབས་ཨེཆ་པའི་ལོ་རི་དེ་བརྟག་དཔྱད་འབད་ནི་ཨིནམ་ད་ཁྲག་སྦུབས་དེ་ཡང་བཟའ་འཐུང་ཚུ་ལས་བརྟེན་ཐོབ་མི་ཕོཝ་གི་ཀེན་སར་ཐོབ་མི་གི་རྒྱུ་རྐྱེན་ངོ་མ་ཅིག་ཨིན་མས། After the H. pylori screen, ད་རེས་ཨེཆ་པའི་ལོ་རི་གི་བརྟག་དཔྱད་འབད་ཚར་བའི་ཤུལ་མ་ཨེན་ཌོ་སི་ཀོ་པི་གི་ཞབས་ཏོག་ཚུ་འགོ་བཙུགས་ནི། དེ་ཡང་གསོ་བའི་དམིགས་བསལ་ལས་རིམ་གྱི་ཆ་ཤས་ཅིག་ཨིན། ད་རེས་མི་ཚུ་ཨེན་ཌོ་སི་ཀོ་པི་གི་ཞབས་ཏོག་ལེན་པར་ཐིམ་ཕུག་ལུ་འགྱོ་དགོ་དོ་ཡོདཔ་ལས་དེ་བཟུམ་གྱི་ཞབས་ཏོག་ཚུ་རྒེད་འོག་ཚུ་ནང་བྱིན་མི་དེ་གིས་མི་ཚུ་ཐིམ་ཕུག་ལུ་འགྱོ་དགོཔ་མི་ཐོན། To the referral hospital to get services. ཏེ་བརྟག་དཔྱད་ཀྱི་ལས་རིམ་གོ་རིམ་གཉིས་པའི་ནང་འབད་བ་ཅིན་མངལ་སྒོ་དང་ཨོམ་གྱི་ཀེན་སར་ཚུ་བརྟག་དཔྱད་འབད་ནི་ཨིནམ་ད་ནད་གཞི་དེ་ཧ་སུ་ཅིག་སྦེ་བདའ་ཟུན་པ་ཅིན་དྲག་ཚུགས་དོ་ཡོདཔ་ཨིན་མས། Through screening programs like this, དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཀེན་སར་གྱི་ནད་གཞི་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་ཚུགས་པས། དེ་འབདཝ་ལས་ང་བཅས་ཀྱིས་ཁོང་ཆ་ཁྱབ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་ཏེ་ནད་གཞི་དེ་བཀག་ནི་ནང་རྒྱབ་སྐྱོར་འབད་ཚུགས་པས། And managed. གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ནད་གཞི་ཀེན་སར་ཚུ་གི་གྲས་ལས་ཕོཝ་གི་ཀེན་སར་དེ་ཁྱབ་ཆེ་ཤོས་ཅིག་ཡོདཔ་ལས་ཤི་རྐྱེན་བྱུང་མི་ཡང་མཐོ་ཤོས་ཅིག་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་ཕོཝ་གི་ཀེན་སར་བརྟག་དཔྱད་འབད་ནི་གི་དམིགས་བསལ་ལས་རིམ་དེ་གིས་སྐྱེས་ལོ་18ལས་75ཚུན་འབད་མི་མི་རློབས་ག་ར་ལུ་བརྟག་དཔྱད་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་གསོ་བའི་ལོ་བསྟར་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་འདས་པའི་ལོ་ལྔ་གི་ནང་འཁོད་ནད་གཞི་དེ་ལས་བརྟེན་མི་100ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཟའ་པ་སངས་ཀྱི་ཚེ་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཨམ་སྲུ་གསུམ་གྱིས་རོགས་ཀྱི་སྣུམ་འཁོར་26གླ་ཁར་ལེན་པའི་ཤུལ་ཡིག་ཆ་རྫུན་མ་བཟོ་སྟེ་བཙོང་ཡོད་པའི་གནད་དོན་དེ་ཁ་ཙ་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་ནུག། དེ་ཡང་ཁོང་ཉེས་ཅན་ཆ་ཁྱབ་ཀྱིས་གཡོ་སྒྱུའི་སྒོ་ལས་སྣུམ་འཁོར་རེ་བཙོང་མི་ལུ་བཙོན་ཁྲིམས་ལོ་ཕྱེད་དང་བཞི་རེ་བཀལཝ་ད་ཏེ་དེ་གིས་ཁོང་ཆ་ཁྱབ་ལུ་བསྡོམས་ཀྱིས་བཙོན་ཁྲིམས་ལོ་30ལྷགཔ་ཅིག་ཕོག་སྟེ་འདུག། ཏེ་དེ་གིས་སྦེ་ཁོང་ཆ་ཁྱབ་ཀྱིས་ཉེས་འཛུགས་དེ་ཚུ་ལུ་མཉམ་བསྡོམས་ཀྱིས་བཙོན་ཁྲིམས་བཀལ་དགོ་པའི་ཞུ་བ་འབདཝ་ཨིན་མས། ཁོང་མཐོ་གཏུགས་ཞུ་མི་ཨམ་སྲུ་གསུམ་ཆ་ར་ད་རེས་ཁྲིམས་སྲུང་འགག་པའི་དོ་དམ་ནང་ལུ་ཁྲིམས་ཐེ་བཏབ་མ་ཆོགཔ་སྦེ་ཡོདཔ་ཨིན་མས། ཏེ་ཁོང་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་མི་དང་འཁྲིལཝ་ད་རྫོང་ཁག་ཁྲིམས་ཀྱི་འདུན་ས་ལས་སྣུམ་འཁོར་གྱི་ཇོ་བདག་ངོ་མ་ཚུ་ལུ་སྣུམ་འཁོར་གྱི་རིན་ཟླཝ་གཅིག་གི་ནང་འཁོད་ལུ་སྤྲོད་དགོ་པའི་བཀའ་རྒྱ་གནང་མི་དེ་དུས་ཚོད་ཉུང་ར་ཉུངམ་མས་ཟེར་ཨིན་མས། དེ་ཡང་དུས་ཚོད་དེམ་ཅིག་གི་ནང་འཁོད་ལུ་ཁོང་གིས་ཏི་རུ་གྲ་སྒྲིག་འབད་ཚུགས་པར་ལཱ་ཁག་བཏང་ནི་མས་ཟེར་བཀོད་ནུག། ད་རུང་ཁོང་ཆ་ཁྱབ་ཀྱིས་ཁོང་རའི་སྐྱིན་འགྲུལ་བལྟ་དགོཔ་ལེ་ཤ་ར་ཡོདཔ་ལས་བཙོན་ཁྲིམས་ཀྱི་ལོ་ཚད་དེ་མར་ཕབ་གནང་དགོ་པའི་ཞུ་བ་འབད་དེ་འབད་འདུག། ཏེ་གཟའ་པ་སངས་ཀྱི་ཚེ་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཨམ་སྲུ་ལྔ་དང་ཕོ་སྐྱེས་གཉིས་ལུ་གཡོ་སྒྱུ་གི་སྒོ་ལས་སྣུམ་འཁོར་གླ་ཁར་ལེན་པའི་གི་ཉེས་པ་ལུ་བཙོན་ཁྲིམས་ཟླཝ་དྲུག་ལས་ལོ་31ལྷགཔ་ཅིག་བཀལ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་མི་སོ་སོ་ཚུ་ལས་སྣུམ་འཁོར་26གླ་ཁར་ལེན་པའི་གི་ཤུལ་སྣུམ་འཁོར་གྱི་ཡིག་ཆ་ཚུ་རྫུན་མ་བཟོ་ཞིནམ་ལས་གོང་ཕབ་སྟེ་བཙོང་ཡོདཔ་སྦེ་བདའ་ཟུན་ནུག། ཨིན་རུང་ད་ལྟོ་ཚུན་ཚོད་ཆེ་མཐོ་ཁྲིམས་ཀྱི་འདུན་ས་ལས་མཐོ་གཏུགས་ཞུ་མི་ཁོང་བཙོན་ཁྲིམས་བཏང་མ་ཆོག་མི་ཨམ་སྲུ་གསུམ་ལས་བརྒལ་མ་ཐོན་པས། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་ཆོས་སྐྱིད་དབང་མོ་དང་པདྨ་བཟངམོ་དེ་ལས་ཚེ་རིང་བདེ་སྐྱིད་གསུམ་ལུ་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་སྣུམ་འཁོར་གྱི་ཇོ་བདག་ངོ་མ་ཚུ་ལུ་སྣུམ་འཁོར་གྱི་རིན་དངུལ་ཀྲམ་ས་ཡ་ཕྱེད་དང་གཉིས་ལས་ས་ཡ་གསུམ་ལྷགཔ་ཅིག་སྤྲོད་དགོ་པའི་བཀའ་རྒྱ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ས་ཁམས་ས་གཞི་གི་ལཱ་འདི་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན་རུང་གནམ་བཟང་ངན་འདི་གིས་ལཱ་དཀའཝ་ཅིག་འབད་བའི་ཤུལ་ཆརཔ་དང་སེརཝ་གིས་མེདཔ་བཏང་སྟེ་ཁུངས་མེདཔ་འགྱོ་དོ་ཡོདཔ་ཨིན་མས། ཏེ་དེ་གུ་གནམ་གཤིས་འགྱུར་བ་འདི་གིས་གནམ་བཟང་ངན་གྱི་སྐོར་ལས་ཕོ་ཚོད་དཔག་མི་ཚུགས་དོ་ཡོདཔ་ཨིན་མས། ཨིན་རུང་ཁ་ཙ་སྤ་རོ་ལུ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་བཟང་ངན་ཚུ་ཁ་གསལ་སྦེ་སྔོན་བརྡ་འབད་བྱིན་སའི་ཡོངས་འབྲེལ་ཞབས་ཏོག་ཅིག་སྒོ་འབྱེད་འབད་ནུག། ཡོངས་འབྲེལ་གྱི་བརྒྱུད་ལམ་འདི་ར་ཡོད་པ་ཅིན་མི་ག་ཨིན་རུང་ཡོངས་འབྲེལ་གྱི་ཁ་བྱང་cst-bhutan.rims.int འདི་ཚུ་འབད་ཞིནམ་ཟླཝ་གཅིག་གི་རྫོང་ཁག་20གི་གནམ་བཟང་ངན་ཚུ་བལྟ་ཚུགས་ནི་ཨིན་མས། ཏེ་ད་རེས་གནམ་གཤིས་སྔོན་བརྡ་ཚུ་ཡང་རྒྱང་བསྒྲགས་དང་རྒྱང་མཐོང་དེ་ལས་གསར་ཤོག་ཚུ་ནང་ལས་འབད་དོ་ཡོདཔ་ད་དེ་ཡང་ཉིནམ་གསུམ་གྱི་ཁ་གསལ་ཚུ་ལས་བརྒལ་ཐོབ་མི་ཚུགས་དོ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སླབ་མི་ནང་ལུ་དེ་སྦེ་ཞབས་ཏོག་བྱིན་དགོ་མི་དེ་ཡང་རྒྱལ་ཁབ་ནང་ལུ་རང་བཞིན་གྱི་རྐྱེན་ངན་ཐོན་མ་བཅུག་ནིའི་དོན་ལུ་ཨིན་ཟེར་བཤད་ཅི། ཏེ་ན་ཧིང་ཧང་ཐོག་མ་ཆརཔ་རྐྱབ་མི་དེ་གིས་རྒྱལ་ཁབ་ནང་ལུ་གནོད་པ་སྦོམ་སྦེ་ར་བཀལ་ཡོདཔ་ད་དེ་ཡང་སྤ་རོ་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་གི་གཡུས་སྒོ་ཚུ་ནང་ལུ་བྱག་ས་ཆ་ཨེ་ཀར་100ལས་བཅད་དེ་ཆུ་གིས་བཤལ་ཡོད་པའི་སྙན་ཞུ་འབད་ནུག། དེ་བཟུམ་སྦེ་སོ་ནམ་འགོ་དཔོན་གྱི་ཐོ་བཀོད་ཚུ་དང་འཁྲིལ་བ་ཅིན་སྤ་རོ་རྐྱངམ་ཅིག་ལུ་ར་ཆུམ་ཀེ་ཇི་200000ལྷགཔ་ཅིག་ཐོན་པའི་བྱག་ཚུ་མེདཔ་བཏང་སྟེ་ཡོད་པའི་སྙན་ཞུ་འབད་ནུག། There are a host of reasons why this happened. First, ན་ཧིང་གི་རྐྱེན་ངན་འདི་བྱུང་དགོ་པའི་གནད་དོན་ལེ་ཤ་ཡོད། དང་པ་ང་བཅས་ཀྱི་ཡིག་ཚང་གི་ཁ་ཐུག་ལས་གནམ་གཤིས་སྔོན་བརྡ་གི་བརྡ་དོན་ཚུ་བདུན་ཕྲག་གཅིག་གི་ཧེ་མ་ལས་བྱིན་མ་ཚུགས། ང་བཅས་ལུ་ཉིནམ་གསུམ་གྱི་གནམ་གཤིས་སྔོན་བརྡ་འབད་དེ་ཡོད་རུང་བརྡ་དོན་འདི་ཚུ་མི་སེར་ཚུ་ལུ་དུས་ཚོད་ཁར་ལྷོད་མ་ཚུགས། བརྡ་དོན་ཚུ་ལྷོད་དེ་ར་འབད་རུང་མི་ཚུ་གིས་ང་བཅས་ཀྱི་སྙན་ཞུ་གུ་ཆ་བཞག་མི་བཏུབ་པས། ད་ལས་ཕར་གནམ་གཤིས་འགྱུར་ཡི་ར་འགྱོ་བའི་དུས་ཚོད་ཁར་དེ་བཟུམ་མའི་གནས་སྟངས་ལོག་ཅི་ར་ཐོན་ནི་ཨིན་མས། Back, especially in the light of climate change. ཏེ་ཁ་ཙ་གནམ་བཟང་ངན་གྱི་ཞབས་ཏོག་སྒོ་འབྱེད་འབད་ས་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ས་གནས་གཞུང་གི་འགོ་དཔོན་ཚུ་ལུ་གནམ་བཟང་ངན་ལྟ་སྟངས་ཀྱི་སྐོར་ལས་སྟོན་བྱིན་ནུག། ལོ་ཐོག་བསྡུ་རནམ་ད་ལུ་ང་བཅས་ར་མི་སེར་གྱིས་འབད་དེ་འབད་རུང་བརྡ་སྤྲོད་འབད་བའི་སྐབས་ལུ་གབ་ཐོ་རྐྱབ་སྟེ་སྦེ་ད་རིས་དང་ནངས་པ་བར་ན་ད་ཨིན་ཅི་མིན་ཅི་ད་རིས་དང་ནངས་པ་ར་ཞིང་དགོཔ་ཟེར་མེན་མ་ཤེསཔ་ད་ཏེ་རོགས་ཀྱིས་གོ་བ་བརྡ་སྤྲོད་དང་འཁྲིལ་འཁྲིལ་སྦེ་ང་བཅས་ཀྱིས་མར་ཁོང་ལུ་དུས་ཚོད་ཁར་སྤེལ་སྦེ་འབད་བ་ཅིན་ཨ་ནི་གིས་ཏེ་ནཱ་ལས་ཕར་རྐྱེན་འབྱུང་ནི་ལས་གནམ་མེད་ས་མེད་ཕན་ཐོགས་ནི་མས་ཟེར། མི་སེར་ལུ་ཁག་ཆེ་ཤོས་འདི་ར་གོ་བ་བརྡ་སྤྲོད་ཨིན་པས་ལགས། གནམ་གཤིས་ཀྱི་གནས་སྟངས་དང་འཁྲིལ་འཁྲིལ་སྦེ་འཆར་གཞི་འདི་ཚུ་རྐྱབ་བརྩམ་རུང་དེ་ལས་ང་བཅས་ཀྱི་ལཱ་འདི་ཚུ་ག་ཅི་ར་འབད་རུང་དེ་དང་གཅིག་ཁར་འཁྲིལ་འཁྲིལ་སྦེ་ཏེ་མ་འོངས་པ་ནང་ལུ་ཏེ་ལེགས་ཤོམ་སྦེ་འགྱོ་བཏུབ་འོང་མནོ་བའི་གི་རེ་བ་སྦོམ་ཡོད། ད་ལྟོ་བཟུམ་ཅིག་འབད་བ་ཅིན་ད་ཨ་ཙི་ཅིག་ཧ་གོ་ཡི་ལགས། ད་ག་སྨོ་ཟེར་བ་ཅིན་ད་གནམ་གཤིས་གནས་སྟངས་འདི་ད་ནངས་པ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ད་ཨ་ནི་སྦེ་ཐོན་པ་ཅིན་ད་ད་རིས་ལས་ང་བཅས་ལཱ་འགོ་སྒྲིག་སྟེ་འབད་རུང་ཕར་བཤུད་རྐྱབ་ཚུགས་པས་ལགས། ད་རུང་ལྟེ་བ་འདི་གིས་གཞན་མི་རྫོང་ཁག་གི་མི་སྡེའི་འགོ་ཁྲིདཔ་ཚུ་ལུ་ཡང་ཡོངས་འབྲེལ་ཞབས་ཏོག་འདི་གི་སྐོར་ལས་སྟོན་བྱིན་ནི་གི་འཆར་གཞི་ཡོདཔ་མ་ཚད་འགྲུལ་འཕྲིན་གྱི་རིམ་ལུགས་ཅིག་ཡང་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་གི་རྩ་ཁྲིམས་ཅན་གྱི་ཁྲིམས་ཀྱི་འདུན་ས་ལས་བློན་ཆེན་པྲ་ཡུད་ཅན་ཨོ་ཅ་འདི་ད་རིས་ལས་ཁོ་རའི་གོ་གནས་ལས་དགོངས་ཕུད་བཏང་སྟེ་འདུག། ཏེ་དེ་ཡང་ལྡོག་ཕྱོགས་ཚོགས་པ་གིས་ཁྲིམས་ཀྱི་འདུན་ས་ལུ་བློན་ཆེན་གྱི་གནས་ཡུན་འདི་མཐོ་ཤོས་ར་ལོ་བརྒྱད་ཚུན་ཡོད་མི་གི་ཐད་ཁར་ལུ་ཁྲིམས་དང་འཁྲིལ་ཏེ་བསྐྱར་ཞིབ་འབད་དགོ་པའི་ཞུ་བ་འབད་བའི་ཤུལ་ལུ་ཨིན་མས། ཏེ་ཚོགས་པ་འདི་དང་རྒྱལ་ཁབ་འདི་ནང་གི་མི་ལེ་ཤ་ཅིག་གིས་ར་རྩ་ཁྲིམས་ཆེནམོ་དང་འཁྲིལཝ་ད་བློན་ཆེན་གྱི་གནས་ཡུན་འདི་ཚད་གཞི་ཁར་ལྷོད་དེ་ཡོདཔ་ལས་དགོངསམ་ཞུ་དགོཔ་ཨིན་མས། ཁྲིམས་ཀྱི་འདུན་ས་ལས་ལྡོག་ཕྱོགས་ཚོགས་པའི་ཞུ་བ་འདི་ལུ་ཐག་བཅད་ཀྱི་གྲོས་ཐག་འདི་ནམ་བཅད་འོང་ག་ཧིང་སངས་ས་སྦེ་མེདཔ་ཨིན་མས། ཏེ་ལྡོག་ཕྱོགས་ཚོགས་པ་དང་ཐའི་ལེནཌ་གི་མི་ལེ་ཤ་ཅིག་གིས་ར་བློན་ཆེན་གྱི་གནས་ཡུན་ལོ་བརྒྱད་འདི་ད་རིས་རྫོགསཔ་ཨིན་ཟེར་བཤདཔ་ཨིན་མས། ཨིན་རུང་བློན་ཆེན་གྱི་རྒྱབ་སྐྱོར་པ་ཚུ་གིས་འབད་བ་ཅིན་རྩ་ཁྲིམས་གསརཔ་དང་འཁྲིལ་ཏེ་བློན་ཆེན་གྱི་གོ་གནས་འདི་སྤྱི་ལོ་2019སྤྱི་ཟླ་དྲུག་པའི་སྤྱི་ཚེས་9ལས་འགོ་བཙུགས་ཏེ་ཡོད་ཟེར་བཤད་ཅི། ཏེ་དམག་སྡེ་གཙོ་འཛིན་བགྲེསཔ་ཨིན་མི་པྲ་ཡུད་འདི་སྤྱི་ལོ་2014ལུ་བློན་ཆེན་སྦེ་བསྐོས་ནུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་གནས་སྐབས་ཅིག་དོན་ལུ་བློན་ཆེན་སྦེ་བློན་ཆེན་འོགམ་པྲ་ཝིད་ཝོང་སུ་ཝན་འདི་བསྐོ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེའི་ནང་མི་བཟའ་ཚང་329ལུ་མི་ཁོངས་ཀྱི་སྐྱིད་སྡུག་གནང་ཡི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་བཟང་ངན་ཚུ་ཁ་གསལ་སྦེ་སྔོན་བརྡ་འབད་བྱིན་སའི་ཡོངས་འབྲེལ་གྱི་ཞབས་ཏོག་ཅིག་སྒོ་འབྱེད་འབད་དེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེས་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞན་མི་ལུང་ཕྱོགས་ཚུ་ནང་ལུ་ཡང་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་དོ་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་28་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་29་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་གོང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་མས། ཏེ་ཨིན་རུང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དོ་རུང་ར་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། དགེ་ལེགས་ཕུག་རྒྱལ་ཡོངས་ཆུར་གནས་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་ཉ་གསོ་སྐྱོང་འཐབ་མི་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོ་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ལས་རིམ་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་ལུ་སྤྱི་ཟླ་དགུ་པའི་གི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་རྐྱངམ་ཅིག་བདའ་འཁྱོལ་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་6251200གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་10240003083ཅན་མ་ཆགས་མི་གཙོས་བདག་ཕུརཔ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་གཙོས་བདག་ཕུརཔ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་ད་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གིས་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཏུབ་དེན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཞུ་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིནམ་གང་ཅེག་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་7་ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མཚོ་དང་ཌའི་སམ་དེ་ལས་རེ་ཟོར་ལུ་ཊ་ཝར་དང་ཤེལ་ཊར་སོ་ལར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་1ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་9པའི་གི་སྤྱི་ཚེས་2ཉིནམ་ཆུ་ཚོད་2ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ན་1712337ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནོར་ལྡན་མ་ཟ་ཁང་དེ་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་དེ་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17470245ཡང་ན་reservations@hotelnordenma.com གི་ཐོག་ལས་འབྲེལ་བ་མཛད་གནང་། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འགྱོ་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ཏེ་རེས་གཟའ་སྤེན་པ་ཨ་རྟག་ར་ཕུལ་སྲོལ་ཡོད་དོ་བཟུམ་སྦེ་ཏེ་བསོད་ནམས་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ཏེ་བསོད་ནམས་རིག་འཕེལ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་སོ་ནམ་དང་ནགས་ཚལ་ལྷན་ཁག་གི་ནང་ལས་ཏེ་ང་བཅས་ད་འདི་ནང་ལུ་ལས་ཁུངས་མ་ཧེང་སུབ་ཅིག་ཡོད་པའི་གྲས་ལས་ད་རེས་ཏེ་ནགས་ཚལ་དང་གླིང་ག་ཞབས་ཏོག་འདི་ནང་དོན་ཉིད་ལས་ཏེ་གླིང་ག་ཞབས་ཏོག་འདི་ཚུ་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་ག་དེ་སྦེ་ཕུལ་དོ་ག། ད་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་གླིང་ག་གི་ཞབས་ཏོག་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་ལེན་ནི་ཨིན་ན། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་ཀྱིས་ཏེ་ད་རེས་ང་དང་གཅིག་ཁར་ལུ་སྐུ་མགྲོན་གཉིས་ཡོད་ཟེར་ཞུ་ནི་ལགས། ད་འདི་ཡང་ང་བཅས་ར་ཏེ་སོ་ནམ་དང་ནགས་ཚལ་ལྷན་ཁག་ནང་ལས་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ནང་ལས་ཏེ་ཁོང་འགོ་དཔོན་གཉིས་ནཱ་བྱོན་ཏེ་ད་འགོ་དཔོན་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་ཚེ་རིང་རྡོ་རྗེ་ཟེར་ཞུ་ཡི། ཏེ་ཁོ་ར་ནགས་ཚལ་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ལེགས་གྲོལ་ཟེར་ཞུ་ཡི་ལགས། ད་ཁོ་བཟུམ་ཅིག་འབད་བ་ཅིན་ ཏེ་ནགས་ཚལ་འགོ་དཔོན་གོངམ་སྦེ་ཏེ་ང་བཅས་ར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལུ་ཏེ་དེ་སྦེ་ཕྱག་ཞུཝ་མས་ཞུ་ནི། ཏེ་ད་རིས་ནཱ་ཨ་ནི་གིས་ང་བཅས་རྒྱང་བསྒྲགས་ཞུ་དགོཔ་འབདཝ་བཞིན་དུ་སྦེ་དུས་ཚོད་བསྟུན་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ད་ནགས་ཚལ་དང་གླིང་ག་གི་ཞབས་ཏོག་འདི་ང་བཅས་ར་མི་སེར་ཚུ་ལུ་འབྲུག་རྒྱལ་ཁབ་མི་སེར་ཚུ་ལུ་མེད་ཐབས་མེདཔ་ཅིག་མས། ཏེ་ད་རེས་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ད་ག་ར་ག་ཅི་ར་འབད་དེ་འབད་རུང་ཏེ་ཡོངས་འབྲེལ་གྱི་ཐོག་ལས་ཏེ་འབད་བའི་གི་དུས་ཚོད་ཁར་ལུ་ཨིན་མས། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་འདི་ནང་གཉིས་ལས་ང་བཅས་ནགས་ཚལ་གྱི་ཞབས་ཏོག་སྤྱོད་མི་འདི་མང་ཤོས་ཅིག་ཏེ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་མི་སེར་འདི་ཚུ་འབདཝ་ད་ད་འདི་ཚུ་གི་དོན་ལུ་ཡང་ད་འདི་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་ག་དེ་སྦེ་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཨིན་ཞུ་ནི་ལགས། དེ་འབདཝ་ད་དང་པ་ར་ནཱ་ང་བཅས་ར་ནགས་ཚལ་འགོ་དཔོན་གོངམ་ལས་སྦེ་འགོ་བཙུགས་གེ་ཞུ་ནི་ལགས། ད་འདི་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཏེ་ནགས་ཚལ་དང་གླིང་ག་གི་ཞབས་ཏོག་འདི་ཚུ་ད་ཡོངས་འབྲེལ་གྱི་ཐོག་ལས་དེ་སྦེ་བཟོ་དགོ་པའི་གི་ཏེ་དམིགས་ཡུལ་ཅིག་དང་དེ་གི་དམིགས་གཏད་ཅིག་ཏེ་ད་འདི་ཚུ་ད་ཞབས་ཏོག་ཚུ་ད་ཞབས་ཏོག་འདི་ཚུ་ཏེ་ཡོངས་འབྲེལ་གྱི་ཐོག་ལས་ག་དེ་སྦེ་ར་ཡོད་ག་ག་དེ་སྦེ་སྟབས་བདེ་ཏོག་ཏོ་ཅིག་བཟོ་སྟེ་ག་དང་པ་ར་ཨ་ནི་ངོ་སྤྲོད་བཟུམ་ཅིག་སྦེ་ཏེ་མདོར་བསྡུས་ཅིག་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། སློབ་དཔོན་ཚེ་དབང་དང་ཏེ་རྒྱང་བསྒྲགས་ཀྱི་ཏེ་ཕྱག་ལཱ་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་རིས་སོ་ནམ་རིག་འཕེལ་གྱི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་ཁ་ཐུག་ལས་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ལྟོ་སློབ་དཔོན་ཚེ་དབང་གིས་གསུང་དོ་བཟུམ་སྦེ་ཨིན། ད་རིས་ཀྱི་དོན་ཚན་འདི་ང་བཅས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཏེ་ད་རིས་ཁམས་ཅིག་ཁར་ལུ་ཏེ་སྒོ་འབྱེད་འབད་ཡོད་པའི་གི་ལགས། ཡོངས་འབྲེལ་ཐོག་ལས་ནགས་ཚལ་གྱི་ཞབས་ཏོག་གི་ཏེ་སྤྱོད་ཚུལ་འདི་ཚུ་གི་ཏེ་ང་བཅས་ཀྱིས་འགོ་བཙུགས་ཏེ་ཡོད་པའི་ཏེ་འདི་ལུ་གོ་བ་བརྡ་སྤྲོད་འབད་ནི་གི་ལས་རིམ་ཅིག་ཨིན་པས་ཟེར་ལགས། ལགས། ཏེ་སྤྱིར་བཏང་འདི་ང་བཅས་ར་ནགས་ཚལ་ལས་ཁུངས་ཟེར་སླབ་ད་ལུ་མི་སེར་དང་འབྲེལ་བ་ཡོད་པའི་གི་ནགས་ཚལ་ཅིག་སྦེ་འབདཝ་ད་ལུ་ཏེ་ང་བཅས་ཀྱིས་མི་སེར་འདི་ཚུ་ལུ་ཏེ་ཞབས་ཏོག་ཅིག་བྱིན་དགོཔ་ཁག་ལེ་ཤ་ཡོད་པས་ལགས། ལགས། ཏེ་འདི་ཚུ་མ་གཞི་སྔོན་མ་ལས་ཡང་ཏེ་ཡོངས་འབྲེལ་གྱི་ཐོག་ལུ་མ་བྱིན་ཟེར་མེད་ལགས། དེ་འབདཝ་ད་མང་ཆེ་ཤོས་ཅིག་ཏེ་ག་ར་ང་བཅས་ར་གི་མི་སེར་འདི་ཚུ་ཏེ་ཡོངས་འབྲེལ་ཞབས་ཏོག་འདི་ཚུ་སྤྱོད་ནི་གི་དོན་ལུ་ང་བཅས་ཀྱི་ཡིག་ཚང་འདི་ཚུ་ནང་ལུ་རྐང་བཙུགས་སྦེ་ཏེ་ཞུ་ཡིག་ཚུ་འབག་འོང་དགོཔ་སྦེ་ཡོད་པས་ཟེར་ཞུ་ནི་ལགས། ལགས། ཏེ་ད་རིས་ནངས་པ་ཏེ་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་ཏེ་ག་ར་ཏེ་ཡོངས་འབྲེལ་གྱི་ཐོག་ལུ་ཕྱག་ལཱ་འདི་ཚུ་གནང་སྦེ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཡང་ཏེ་གཞུང་གི་ཏེ་ཞབས་ཏོག་མང་ཧེང་བཟུམ་ཅིག་ཡོངས་འབྲེལ་གྱི་ཐོག་ལུ་ཕུལ་སྲོལ་ཡོད་ལགས། ཏེ་དུས་ཅི་ལས་འབད་བ་ཅིན་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཏེ་ཧེ་མ་རེ་རེ་གཉིས་གཉིས་ཡོད་མི་འདི་གུ་ཁ་སྐོང་སྦེ་ཏེ་ཞབས་ཏོག་ཐེབས་ཧ་ལམ་ཅིག་ཏེ་དུས་ཅི་ལས་འབདཝ་ད་ང་བཅས་ཡོངས་འབྲེལ་གྱི་ཐོག་ལས་ཐོབ་ཚུགསཔ་བཟོ་སྟེ་ཡོད་པས་ཟེར་ཞུ་ནི་ལགས། ཏེ་འདི་ཡང་དང་ཞག་ང་བཅས་འཛམ་གླིང་གླིང་འཛིན་གྱི་ཉིནམ་དང་འབྲེལ་སྦེ་སྒོ་འབྱེད་འབད་འབད་ཞིནམ་ད་ཡུདཔ་ཅིག་ཉིནམ་20དེ་ཅིག་ཡར་སོ་ཡི། ལགས། དེའི་ནང་ལུ་ཏེ་ཡུདཔ་ཅིག་ཏེ་ང་བཅས་ཀྱི་ཞུ་ཡིག་3000ཧ་ཙམ་ཅིག་ཏེ་འདི་ནང་ལུ་ཏེ་ལཱ་འབད་ཚུགས་ཅི་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱི་ཨོན་ལའིན་སར་བིསི་ཟེར་སླབ་ཨིན་པས་ལགས། ཏེ་ཡོངས་འབྲེལ་གྱི་ཐོག་ལས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་དམིགས་ཡུལ་གསུམ་ལུ་གཞི་བཞག་སྟེ་ཡོད་པས་ཟེར་ཞུ་ནི་ལགས། དེ་དང་པ་འདི་ང་བཅས་ར་མི་སེར་འདི་ཚུ་ཏེ་ག་ར་གཡུས་སྒོ་ནང་ལས་ཕར་བཞུགས་མི་སྦེ་འབདཝ་ད་ལུ་ཁོང་ལུ་དུས་ཚོད་འདི་གནམ་མེད་ས་མེད་དཀོན་དྲགས་ཨིན་པས། ཏེ་ཁོང་ལུ་ཏེ་དུས་ཡུན་ཐུང་ཀུ་གི་ནང་ལུ་ང་བཅས་ཀྱི་ཞབས་ཏོག་ཚུ་སྤྱོད་ཚུགསཔ་བཟོ་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་གེ་ལགས། ལགས། ཏེ་དམིགས་ཡུལ་གཉིས་པ་འདི་ད་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཐོན་སྐྱེད་འདི་ཚུ་ཏེ་ས་གོ་གཅིག་ནང་ལས་གཅིག་ནང་ལུ་ཚོང་སྒྱུར་གྱི་དོན་ལུ་ཨིན་རུང་འདྲ་ཏེ་ག་ལག་ལེན་འཐབ་ནི་གི་དོན་ལུ་སྤོ་དགོཔ་ལེ་ཤ་ཐོན་མི་མས་ལགས། ཏེ་འདི་ཚུ་སྔོན་མ་ལྟ་རྟོག་འབད་བའི་སྐབས་ལུ་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་ཡོད་ཟེར་ཞུ་ནི། ལགས། ཏེ་ནགས་ཚལ་གྱི་འབྲེལ་བའི་གི་ཅ་ལ་འབད་བའི་སྒང་ལས་ཁྲིམས་འགལ་གྱི་ལཱ་འབད་མི་ཐོན་མས། འདི་ཚུ་ག་ར་ཏེ་ལེགས་ཤོམ་སྦེ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཀྱིས་ཨོན་ལའིན་གྱི་ཐོག་ལས་སྦེ་བཙུགས་ཏེ་ཏེ་འདི་ནང་དོན་ཉིད་ལས་ཏེ་ད་རེས་ནངས་པ་ནགས་ཚལ་གྱི་ཞབས་ཏོག་འདི་ཚུ་ལེན་པའི་གི་སྐབས་ལུ་འདི་ནང་ལུ་ཆོག་ཐམ་གྱི་འཐུས་དང་འདི་ཚུ་ཡང་སྤྲོད་དགོཔ་ལེ་ཤ་ཡོད་ལགས། འདི་ཚུ་ཡང་ཏེ་ཚུལ་མཐུན་སྦེ་འགྱོ་ནི་གི་དོན་ལུ་ཨོན་ལའིན་གྱི་ཐོག་ལས་འབད་བ་ཅིན་ཏེ་ལགས། སྟབས་བདེཝ་མ་བདེཝ་ཚུ་ག་ནི་ཡང་མེད་པར་ཏེ་གསལ་ཏོག་ཏོ་སྦེ་བྱིན་ཚུགས་ནི་གི་དོན་ལུ་དང་ལྷག་པར་དུ་ཡང་ཏེ་ང་བཅས་ར་ནགས་ཚལ་ལས་ཁུངས་ཀྱིས་ལོ་ཨ་རྟག་ར་ཏེ་ཡུདཔ་ཅིག་ཏི་རུ་ས་ཡ་2དེ་ཅིག་གི་རྩིས་ནགས་ཚལ་གྱི་ཆོག་ཐམ་དང་ཏེ་འབྱོར་རྟགས་འདི་ཚུ་པར་སྐྲུན་འབད་ནི་ནང་ལུ་ཏེ་ཟི་རོ་འགྱོཝ་ཨིན་པས་ལགས། ཏེ་འདི་ཚུ་ཏེ་ད་རེས་ནངས་པ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་དང་འཁྲིལ་སྦེ་འབདཝ་ད་ལུ་འདི་ཚུ་ཡང་ཏེ་མར་ཕབ་འབད་ཐབས་ཀྱི་དོན་ལུ་ཏེ་དམིགས་ཡུལ་ཁག་གསུམ་དེ་ཅིག་གི་ལགས། ལུ་གཞི་བཞག་སྦེ་ཏེ་ང་བཅས་འདི་སྦེ་དེ་སྦེ་འགོ་བཙུགས་ཡི་ཟེར་ཞུ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ནཱ་ང་བཅས་ར་གཙོ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཟེརཝ་ད་ཞབས་ཏོག་ག་ཅི་བཟུམ་ར་ཕུལ་དོ་ག། ད་ང་བཅས་ར་ཏེ་ཞབས་ཏོག་དབྱེ་བ་འདི་ཚུ་ག་ཅི་ར་ཡོད་ག་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། སློབ་དཔོན་ཚེ་དབང་ལགས། ད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཡོངས་འབྲེལ་གྱི་ཁ་ཐུག་ལས་ད་མི་སེར་ལུ་ཞབས་ཞུ་ཕུལ་ནི་གི་དོན་ལས་ཏེ་ང་བཅས་དབྱེ་བ་ཁག་དྲུག་དེ་ཅིག་ཡོད་ཟེར་ཞུ་ནི་ལགས། ལགས། ད་དང་པ་ཟེར་སླབ་ད་ང་བཅས་ར་གི་ད་ཕོ་རེསི་ཊི་ཀི་ལི་ཡ་རེནསི་ཟེར་ཞུ་སླབ་ཨིན་པས་ལགས། ད་ང་བཅས་ལས་ནགས་ཚལ་གྱི་གནང་བ་ཞུ་ནི་གི་རྙོག་མེད་གནང་བ་ལེན་ནི་གི་ཅིག་དང་ལགས། དེ་ལས་འདི་དེ་ལས་ང་བཅས་ར་གི་ཞིབ་འཚོལ་འབད་ནི་གི་ནགས་ཚལ་ནང་འཁོད་ནང་ཞིབ་འཚོལ་འབད་ནི་གི་གནང་བ་ཨ་ནི་ལེན་ནི་གི་ཅིག་འབདཝ་ད་གཉིས། དེ་ལས་འདི་ཉ་བཟུང་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་གསུམ། ཏེ་དེ་གི་ཤུལ་ལས་དེ་ལས་འདི་ ནགས་ཚལ་གྱི་ཐོན་ཁུངས་ཤིང་མེད་མི་གི་རི་ཐབ་NWFP་ཟེར་མི་ལགས། ད་ཨ་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་བཞི། དེ་ལས་ནགས་ཚལ་གྱི་རི་ཐབ་ཐོན་ཁུངས་རི་ཐབ་འདི་ཚུ་ཏེ་ཕྱི་འབྲེལ་འབད་ནི་གི་ཨེགསི་པོརཊ་པར་མིཊ་ཟེར་མི་ལགས། ཨ་ནི་ཆོག་ཐམ་ཞུ་ནི་གི་དོན་ལས་འབདཝ་ད་ལྔ་དང་དེ་ལས་ནང་འདྲེན་འབད་ནི་གི་ལགས། ནགས་ཚལ་གྱི་ཐོན་ཁུངས་ཀྱི་རི་ཐབ་འདི་ཚུ་ནང་འདྲེན་འབད་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་བསྡོམས་ཏེ་ཁག་དྲུག་ཡོད་ཟེར་ཞུ་ནི་ཨིན་ལགས། ལགས། ད་ལྟ་མ་ག་དེམ་ཅིག་དུས་ཚོད་ཐོབ་པ་ཅིན་དེ་གི་སྐོར་ལས་ཏེ་ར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 ེ་ག་དེ་སྦེ་འབད་ཨིན་ན་དེའི་སྐོར་ལས་ཞུ་ནི་ཟེར་ཞུ་ནི། ལགས། ལགས་སོ་མེན་ལགས། མ་པ་ག་དེམ་ཅིག་སྦེ་ད་མ་དུས་ཚོད་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་དེའི་སྐོར་ལས་ཨིན་རུང་ཅིག་ད་ལྟོ་ང་བཅས་ཨ་ནི་ཕོ་རེསི་ཊི་རི་ཀི་ལི་ཡ་རེནསི་ཟེརཝ་ད་ང་བཅས་ནགས་ཚལ་གྱི་ད་ཨ་ནི་ད་འདི་རྙོག་མི་གི་ཡི་གུ་འདྲཝ་ཅིག་འདི་ག་ཅི་ཨིན་ན། ད་གཞན་མི་ཚུ་ར་ད་ཧ་ལམ་ཅིག་མི་ཚུ་གིས་ཧ་ཡང་གོ་ནི་མས། ཨ་ནི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ག་གིས་ལེན་དགོཔ་ཨིན་ན། ཨ་ནི་ཅིག་ལགས། ཨ་ནི་ང་ར་གི་དོགས་པ་བཟུམ་ཅིག་ཨིན་ལགས། ཏེ་ད་ནཱ་གིས་གསུང་མི་འདི་གི་དེ་ལས་ཨ་ནི་དང་པ་ནང་ལུ་གསུངས་དེ་བ་ལགས། ཨ་ནི་འདི་ལགས། ད་ཨ་ནི་ང་བཅས་གཙོ་བོ་ར་ད་ང་བཅས་ནགས་ཚལ་ཕོ་རེསི་ཊི་རི་ཀི་ལི་ཡ་རེནསི་ཟེར་མི་འདི་ནགས་ཚལ་རྙོག་མེད་ལག་ཁྱེར་འདི་ཞུ་དགོ་མི་འདི་གཙོ་བོ་ར་ད་ང་བཅས་མི་སེར་གྱི་རང་ས་གི་ལོ་དེབ་དང་འཁྲིལ་ཏེ་གིས་སྦེ་ཏེ་ནགས་ཚལ་གྱི་བདག་དབང་ཡོད་མི་ས་ཆ་འདི་ཡང་ཁོ་ར་གི་ལར་སྤྱོད་ཀྱི་དོན་ལས་ཏེ་གནང་བ་ཞུ་ནི་གི་འདི་ཨིན་ན། ཡང་ཁོ་ར་གི་ས་ཆ་འདི་གཞུང་གི་ས་དང་གཅིག་ཁར་བརྗེ་སོར་འབད་ནི་གི་ལེནཌ་ཨེགསི་ཅེནཇ་སླབ་མས་ལགས། ཨ་ནི་འབད་ནི་གི་དོན་ལས་ཨིན་ན། སྦེ་ཡང་ཏེ་ཁོ་ར་གི་སྣུམ་འཁོར་གྱི་ལམ་འདི་ཚུ་བཏོན་ནི་གི་ཨིན་ན། ལགས། དེ་ལས་གློག་ཐག་འདི་ཚུ་བསྐྲུན་ནི་གི་ད་ཨ་ནི་འདི་ཚུ་ང་བཅས་ལགས། དབྱེ་བ་ལེ་ཤ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་གི་དོན་ལས་གནང་བ་ལེན་ནི་གི་དོན་ལས་ཏེ་ཕོ་རེསི་ཊི་རི་ཀི་ལི་ཡ་རེནསི་ནགས་ཚལ་གྱི་རྙོག་མེད་ལག་ཁྱེར་ཟེར་མི་ད་ཨ་ནི་གི་ནང་དེ་སྦེ་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ལགས། ནཱ་ནགས་ཚལ་འགོ་དཔོན་གོངམ་ལུ་ཅིག་ཞུ་ད་གེ་ལགས། ད་འདི་ང་བཅས་ར་ད་ཡོངས་འབྲེལ་གྱི་ཐོག་ལས་ལེན་ནི་ཟེརཝ་ད་ལུ་ད་འདི་ཡོངས་འབྲེལ་གྱི་ཐོག་ལས་མི་ག་གིས་ལེན་དགོཔ་ཨིན་ན། ལེན་དགོཔ་འདྲཝ་ཅིག་འབད་བ་ཅིན་ད་འདི་ལེན་ནི་གི་དོན་ལས་ཁྱད་ཆོས་འདི་ཚུ་ཚང་དགོཔ་ག་ཅི་ར་ཡོད་ག། ད་ང་བཅས་མི་ཡོད་མི་ག་ར་གིས་འདི་ལེན་ད་ཆོག་པས་ད་མ་ཆོག་པས་ན། ག་དེམ་ཅིག་སྦེ་ད་ད་ལྟོ་ཡར་ལས་ཀྱི་ཞབས་ཏོག་ཁག་དྲུག་དེ་ཅིག་གསུངས་དོ་སྨོ་ལགས། ད་དཔྱེ་འབདཝ་འདྲཝ་འབད་བ་ཅིན་ད་ང་བཅས་ཉ་བཟུང་ནི་དང་འདི་ཚུ་ཨིན་པ་ཅིན་འདི་གི་ལག་ཁྱེར་འདི་ཚུ་ལེན་དགོ་པས། འདི་ལེན་པ་ཅིན་མི་ག་གིས་ག་ཏེ་ལས་ག་དེ་སྦེ་ལེནམ་ཨིན་ན། ད་ནཱ་ཐིམ་ཕུག་སྡོད་མི་ཅིག་གིས་སྤ་རོ་དང་འདི་ཚུ་གིས་ལེན་ད་ཆོག་པས་ན་མ་ཆོག་པས་ན་ག་དེ་སྦེ་ཨིན་ན། ཨ་ནི་བཟུམ་གྱི་ག་དེ་སྦེ་ཡོད་ལགས། འདི་གི་ལམ་ལུགས་ཅིག་ལགས། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་དོན་ཚན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་གེ་ལགས། ད་དང་པ་ར་ང་བཅས་ར་གི་ནགས་ཚལ་ལས་ཏེ་ཐོན་པའི་གི་ཐོན་ཁུངས་ཨིན་རུང་འདྲ་ནགས་ཚལ་གྱི་ཞབས་ཏོག་འདི་ང་བཅས་ར་འབྲུག་མི་ག་ར་དང་ལྷག་པར་དུ་ཡང་ཏེ་རྒྱལ་ཁབ་ནང་ཡོད་པའི་གི་གཙུག་སྡེ་དེ་ལས་ལས་སྡེ་ག་ར་གིས་ཏེ་ཁོང་གིས་ཕྱག་ལཱ་མཛད་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ནགས་ཚལ་གྱི་ཞབས་ཏོག་འདི་ལེན་ནི་གི་དོན་ལུ་ཏེ་ཆོག་ཐམ་འདི་ག་ཅི་ལོ་ཞུ་ཡིག་འདི་བཙུགས་ཆོགཔ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་ཨོན་ལའིན་གྱི་ཐད་དུ་འབད་བ་ཅིན་མ་པ་ད་ཡུདཔ་ཅིག་ཞག་ཁལ་ལྷགཔ་ཅིག་ཡར་སོང་ནི་འདི་གིས་ཏེ་ཧ་ལམ་གྱི་མཁྱེན་མཐོང་ཏེ་ང་བཅས་ཀྱི་ཡོངས་འབྲེལ་ཁ་བྱང་འདི་འབད་བ་ཅིན་ofs.dofps.gov.bt ཟེར་མི་འདི་ནང་ལུ་ཨིན་ཟེར་ཞུ་གེ་ལགས། ལགས། ཏེ་འདི་ནང་ལུ་ད་ཡི་གུ་བཙུགས་པའི་གི་སྐབས་ལུ་ཏེ་ཁྱད་རིག་ཚང་དགོཔ་འདི་མ་གཞི་ང་བཅས་ར་གི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་འཁྲིལ་ཏེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཁོང་ལུ་མཁོ་ཆེ་བའི་གི་ལཱ་འབད་དགོཔ་རེ་ཐོན་ཏེ་གོང་འཕེལ་གྱི་ལཱ་འབད་དགོཔ་རེ་ཡོད་པའི་འབད་བའི་གི་སྐབས་ལུ་གཙོ་བོ་ར་གནད་དོན་ཨ་ནི་ཚུ་གི་སྐབས་ལུ་བཙུགས་དགོ་ནི་ཨིན་པས་ལགས། ད་ཉ་བཟུང་ནི་གི་གནས་སྟངས་ཞིབ་འཚོལ་གྱི་གནས་སྟངས་ཅིག་བཟུམ་ཅིག་ཨིན་པ་ཅིན་མི་རང་རང་སོ་སོ་གི་སྤྲོ་བ་དང་དེ་ལས་ཐབས་ལམ་ལུ་བརྟེན་ཏེ་བཙུགས་དགོ་ནི་ཨིན་པས། དེ་སྦེ་ཏེ་ཉ་བཟུང་ནི་གི་ཐད་དུ་འབད་དེ་འབད་ས་ཅིག་རུང་ཏེ་མ་པ་ང་བཅས་དབྱེ་ཁག་འདི་གཉིས་སྦེ་ཡོད་ཟེར་ཞུ་ནི་ལགས། གཅིག་འདི་རང་རང་སོ་སོ་གི་ཏེ་རྫོང་ཁག་ནང་ལུ་རྫོང་ཁག་གི་ནང་ཡོད་པའི་གི་མངའ་སྡེ་ནགས་ཚལ་དང་གླིང་ག་ཚུ་གིས་ཆོག་ཐམ་བྱིནམ་ཨིན་པ་ཅིན་ས་གོ་དེ་ནང་ལུ་རྐྱངམ་ཅིག་ཉ་བཟུང་ཆོག་ནི་དང་སྤྱིར་བཏང་ང་བཅས་ར་ནགས་ཚལ་ལས་ཁུངས་ཀྱི་ཡིག་ཚང་ལྟེ་བ་ལས་ཆོག་ཐམ་འདི་གནངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ག་ཏེ་ལུ་ཡང་ཏེ་བཟུང་ཆོག་པའི་གི་དབྱེ་བ་སྦེ་ཡོད་ཟེར་ཞུ་ནི་ལགས། ད་མི་སེར་འདི་ཚུ་གི་ཞབས་ཏོག་འདི་ཚུ་ལེན་པའི་སྐབས་ལུ་ཁོང་ལུ་ཏེ་མཁོ་ཆེཝ་ཅིག་འདི་ང་བཅས་ར་ད་རེས་ནངས་པ་ཨོན་ལའིན་འབད་བའི་སྒང་ལས་ཡོངས་འབྲེལ་ཨིན་ཊར་ནེཊ་གི་བརྒྱུད་ལམ་འདི་ཨིན་པས་ཟེར་ཞུ་ནི་ལགས། ཏེ་འདི་ཡོདཔ་ཙམ་ཅིག་གིས་མི་བཏུབ་པས། འདི་སྤྱོད་ནི་གི་དོན་ལུ་ཡང་ཅིན་གློག་རིག་ཀམ་པིའུ་ཊར་ཡང་ཏེ་ཕོན་ཏེ་སི་མཱརཊ་འགྲུལ་འཕྲིན་ཏེ་ཨིན་ཊར་ནེཊ་སྤྲོད་ཚུགས་མི་ཅིག་དགོ་པས་ཟེར། ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ཏེ་ཁོང་ལུ་ཁྱད་ཆོས་ཚང་དགོཔ་ཅིག་འདི་ད་འབྲི་ཧ་གི་ཡོན་ཏན་ཨ་ཙི་ཤེས་དགོ་ནི་ཨིན་པས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ག་ར་ཏེ་ཡི་གུ་གི་ཨོན་ལའིན་ནང་འབད་བའི་ཡི་གུ་འདི་ཚུ་ག་ར་ཧབ་ཤེབ་འབད་དགོ་ནི་ཨིན་པས་ལགས། ཏེ་མ་པ་མི་རང་རྐྱང་ལུ་འབད་བ་ཅིན་ཁོང་ལུ་ཁྱད་ཆོས་ཅིག་འདི་ག་ཨིན་ཏེ་འབད་དེ་འབད་ས་ཅིག་རུང་ཁོང་ར་གི་ངོ་སྤྲོད་ལག་ཁྱེར་ཨང་དེ་ལས་བརྒྱུད་འཕྲིན་གྱི་ཨང་དེ་ལས་ཨི་མེལ་གྱི་ཏེ་ཁ་བྱང་འདི་ཨིན་ཟེར་ཞུ་གེ་ལགས། ཏེ་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཁོང་ལུ་མཁོ་འདོད་སྐྱེ་བའི་གི་ཞབས་ཏོག་འདི་ག་ཅི་ཨིན་ན་ཨ་ནི་རང་གིས་ཐད་རི་བ་རི་སྦེ་ཧ་གོ་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ང་ནགས་ཚལ་གྱི་ཉོག་མེད་ཀྱི་ལག་ཁྱེར་ཅིག་ལེན་ནི་ཨིན་ཟེར་བ་ཅིན་ངེ་གི་ས་གོ་འདི་ག་ཏེ་ལུ་ཨིན་ན་རྫོང་ཁག་ག་ཏེ་ཨིན་ན་རྒེད་འོག་ག་ཏེ་ཨིན་ན་ཨ་ནི་ཚུ་རང་གི་སེམས་ཁ་ལུ་ཁྲ་ལམ་ལམ་སྦེ་ཤར་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཏེ་ཨ་ནི་ཡོངས་འབྲེལ་གྱི་ཁ་བྱང་ནང་འགྱོ་བའི་སྒང་ལས་འདི་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་ག་ར་ཏེ་ཨ་ནི་ཡི་གུ་སྦེ་འབྲི་མ་དགོ་པར་འབད་ཞིནམ་ད་ག་ར་ཨ་ནི་ང་བཅས་ཀྱི་ བཙག་འཐུ་འབད་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ང་བཅས་ཀྱིས་རྩིས་ལས་འབད་བ་ཅིན་ཏེ་ཡོངས་འབྲེལ་གྱི་གདོང་ཤོག་འདི་ཏེ་གནམ་མེད་ས་མེད་ཏེ་ལག་ལེན་འཐབ་ངུ་བདེ་ཏོག་ཏོ་སྦེ་ཡོདཔ་སྦེ་ཏེ་ད་ལྟོ་དེ་སྦེ་རྩིས་དོ་ཟེར་ཞུ་གེ་ལགས། ལགས། འདི་དང་རིགས་བསྒྲེས་ཏེ་ར་ཅིག་ནཱ་ལས་འཕྲོ་ལས་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ཀྱིས་ཨ་ནི་བཟུམ་ཉོག་མེད་ཀྱི་ལག་ཁྱེར་འདི་ཚུ་ལེན་འབདཝ་ད་ཧེ་མ་གི་འདི་ཚུ་བལྟ་འབདཝ་ད་ལུ་ད་ང་བཅས་ཡི་གུ་འདི་ཚུ་ང་བཅས་ཀྱིས་ཡར་ཡིག་ཚང་ནང་ཕུལ་འབདཝ་ད་འདི་བདུན་ཕྲག་གཅིག་དང་གཅིག་ལྟ་རྟོག་གི་དོན་ལུ་བཞག་དགོཔ་སྦེ་འདི་བཟུམ་གྱི་ལམ་ལུགས་ཡང་འདུག་པ་ལགས། ཨ་ནི་འབདཝ་ད་ད་རེས་ཡོངས་འབྲེལ་གྱི་ཐོག་ལས་ཏེ་ཞུ་ཚིག་འདི་ཚུ་དེ་སྦེ་ཕུལ་འབདཝ་ད་འདི་ཚུ་ཡང་དེ་སྦེ་ལྟ་རྟོག་གི་དོན་ལུ་དུས་ཚོད་དེ་སྦེ་ར་འགོར་འོང་ག་ལགས། ག་དེ་སྦེ་ལགས། འདི་ཚུ་ཡང་དུས་ཚོད་ལས་ཐོབ་ཚུགས་པའི་གི་འོས་འབབ་དང་འདི་ཚུ་ཡོད་ག་ལགས། ད་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཞབས་ཏོག་འདི་ཚུ་ལེན་པའི་གི་སྐབས་ལུ་ཁག་ཆེ་ཤོས་ང་བཅས་ར་མི་སེར་ག་ར་གིས་མཁྱེན་དགོཔ་འདི་གཅིག་འདི་ད་རྙོག་མེད་ཀྱི་ལག་ཁྱེར་ལེན་ནི་ཨིནམ་འདྲཝ་ཅིག་འབད་བ་ཅིན་ནགས་ཚལ་འདི་ནང་ལུ་ཏེ་ཁོང་གིས་ཞུ་ཡིག་འདི་བཙུགས་སྦེ་འབད་ཚར་བའི་གི་ཤུལ་ལུ་ང་བཅས་ནགས་ཚལ་ལས་ཁུངས་ཀྱི་ལས་བྱེད་པ་འདི་ཚུ་གིས་སྦེ་ཏེ་ནགས་ཚལ་འདི་ནང་ལུ་ཏེ་ཁོང་ཞུ་ཡིག་ཕུལ་མི་དང་གཅིག་ཁར་སྦེ་ས་གོ་འདི་ཚུ་ལྟ་རྟོག་འབད་ཏེ་གནོད་ངན་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་བརྟག་དཔྱད་ཅིག་འབད་དགོ་པས་ལགས། ཏེ་ཨ་ནི་བརྟག་དཔྱད་འབད་ནི་གི་དོན་ལུ་དུས་ཡུན་མང་མང་ཉུང་ཉུང་ཅིག་འགོར་ནི་ཨིན་པས་ལགས། ད་འཕྲལ་འཕྲལ་སྐབས་ཁོང་ར་ཞུ་ཡིག་ཕུལ་མི་གི་སྟབས་བདེཝ་མ་བདེཝ་འཕྲལ་འཕྲལ་སྐབས་ང་བཅས་ར་ཡིག་ཚང་ནང་ལུ་མི་ཉུང་སུ་སྦེ་ཡོད་པའི་གི་སྐབས་ལུ་ཏེ་མི་གིས་མ་ཁྱབ་པར་སྦེ་དུས་ཡུན་མང་མང་ཉུང་ཉུང་ཅིག་འགོར་ནི་ཨིན་པས་ལགས། དེ་མེན་པ་ཅིན་ཏེ་ཞག་བདུན་ལོ་ཞག་གསུམ་ལོ་ཟེར་བཞག་དགོ་པའི་གི་གནད་དོན་འདི་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་མར་ཏེ་ང་བཅས་ཀྱི་ཁྲིམས་ལུགས་དང་འཁྲིལ་སྦེ་འབདཝ་ད་ལུ་ཏེ་ཆོག་ཐམ་འདི་ཚུ་ཡང་ཏེ་ལ་ལུ་རུང་མར་གླིང་འཛིན་གྱི་འགོ་དཔོན་ཅིག་གིས་ར་སྤྲོད་ཆོག་པས། ལ་ལུ་གཙོ་འཛིན་འགོ་དཔོན་གྱིས་སྤྲོད་ཆོག་པས། ཏེ་ལ་ལུ་འབད་བ་ཅིན་ནཱ་ཡིག་ཚང་ལྟེ་བ་ལུ་འོང་དགོ་པས་སྦེ་འབདཝ་ད་ལུ་འདི་ཚུ་རུང་ཐོབ་རིམ་གྱི་གནས་སྟངས་དང་འཁྲིལ་སྦེ་ཏེ་གཙོ་བོ་ར་རང་བཞིན་གནས་སྟངས་འདི་ལུ་ཏེ་གནོད་ངན་ཉུང་སུ་སྦེ་བཞག་ནི་གི་དོན་ལུ་ཐོབ་ལམ་དེ་སྦེ་སྒྲིག་སྒྲིགཔ་མ་གཏོགས་ཏེ་མ་གཞི་དུས་ཡུན་ཧབ་ཏ་གཅིག་དེ་ཅིག་ལྟ་རྟོག་གི་དོན་ལུ་བཞག་དགོ་ཟེར་བའི་གི་ཨ་ནི་ཚུ་འདི་མེད་ཟེར་ཞུ་གེ་ལགས། ལགས། ནཱ་གཙོ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ། ད་ང་བཅས་ར་ད་རེས་ད་འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་ལཱ་འདི་ཚུ་ཡོངས་འབྲེལ་གྱི་ཐོག་ལས་འབད་དེ་སྦེ་ར་འགྱོཝ་མས་ལགས། ཏེ་ད་རེས་ཨ་ནི་སྦེ་བལྟ་སྟེ་འབད་རུང་ལཱ་མང་ཤོས་ཅིག་ཏེ་ང་བཅས་ར་ཡོངས་འབྲེལ་ཐོག་ལས་ཏེ་ད་རེས་ཏེ་ང་བཅས་ར་གླིང་ད་ནགས་ཚལ་དང་ཏེ་གླིང་ག་གི་ཞབས་ཏོག་འདི་ཚུ་ཡང་ཡོངས་འབྲེལ་ཐོག་ལས་འབད་དེ་གི་སྦེ་ད་རེས་འགོ་བཙུགསཔ་ཅིག་ར་མས། ཨ་ནི་འབདཝ་ད་ལུ་འདི་ཚུ་འགོ་བཙུགས་འབདཝ་ད་ག་དེ་སྦེ་འདུག་ལགས། འདི་ནང་ལུ་དཀའ་ངལ་དང་སྟབས་མ་བདེཝ་གདོང་ལེན་འདི་ཚུ་ཅིག་ད་ང་བཅས་ད་རེས་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ཡོངས་འབྲེལ་གྱི་ཞབས་ཏོག་འདི་ཚུ་མང་ཤོས་ཅིག་ནང་ར་ད་རེས་སར་བར་ཌའུན་ཟེར་བའི་སྒང་ལས་ཞབས་ཏོག་ཐོབ་མ་ཚུགས་པའི་གི་སྟབས་མ་བདེ་བའི་གི་གནས་སྟངས་ཨ་ནི་བཟུམ་འདི་ཚུ་ད་ང་བཅས་མི་འདི་ཚུ་འབུངས་དགའ་མི་གི་ལོ་རྒྱུས་ལེ་ཤ་ཡོད་པ་ལགས། ད་རེས་ད་རུང་ཞབས་ཏོག་ཐེབས་ཅིག་ད་ང་བཅས་གླིང་ག་གི་ཞབས་ཏོག་འདི་ཚུ་ཡང་འདི་ཡོངས་འབྲེལ་ཐོག་ལས་འབད་འབདཝ་ད་འདི་ཚུ་ད་རུང་ད་ལོག་ཤུལ་ལས་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག། ག་དེ་སྦེ་འདུག་ལགས། ད་རེས་གནས་སྟངས་ཅིག་ག་དེ་སྦེ་འགྱོ་དོ་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས་སློབ་དཔོན་ཚུ། ད་ང་བཅས་ད་ཡོངས་འབྲེལ་གྱི་ཐོག་ལས་ཏེ་ཞབས་ཏོག་ཕུལ་སྦེ་ད་ཉིནམ་20་དེ་ཅིག་འགྱོ་ཡི། ད་རེས་ལས་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་གནམ་མེད་ས་མེད་བྱ་སྟབས་མ་བདེཝ་འདི་ལེ་ཤ་ཅིག་ར་འདི་མ་ཐོན་ཟེར་ཞུ་ནི། ཏེ་དུམ་གྲ་རེ་ཅིག་ཏེ་ཐོན་ཡི་ལགས། མ་གཞི་ང་བཅས་ཀྱི་མནོ་བསམ་ལུ་འབད་བ་ཅིན་ཏེ་ང་བཅས་འགོ་དང་པ་འབད་བའི་སྐབས་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ལེ་ཤ་ཅིག་ར་འབྱུང་ཟེར་ཨ་ནི་མནོ་བསམ་ཅིག་བཏང་ཡི། དེ་འབདཝ་ད་ཨིན་རུང་ཏེ་ང་བཅས་འགོ་དང་པ་འབད་དེ་འབད་རུང་གནམ་མེད་ས་མེད་ཅིག་ཏེ་སྟབས་མ་བདེཝ་འདི་ལེ་ཤ་མ་ཐོན་ཟེར་ཞུ་ནི། ལགས། ཏེ་དུམ་གྲ་རེ་ཏེ་ཐོན། ག་ཅི་དུམ་གྲ་རེ་ཐོན་དགོ་མི་འདི་ཏེ་གཙོ་བོ་ར་ལ་ལུ་ཅིག་ནཱ་ད་ལྟོ་ང་བཅས་ཨིན་ཊར་ནེཊ་ནེཊ་ཝརཀ་ཨིན་པས། རྒྱུན་འབྲེལ་གྱི་ལམ་ལེགས་ཤོམ་མེད་ས་ས་གོ་ནང་ལས་ཕར་འབད་བ་ཅིན་ཏེ་ང་བཅས་ཞབས་ཏོག་ཕུལཝ་ད་ལུ་དེ་གིས་སྟབས་མ་བདེཝ་ཐོན་མས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་རྒྱུན་འབྲེལ་གྱི་ལམ་ཡོད་དེ་འབད་དེ་འབད་རུང་ནེཊ་ཝརཀ་འདི་ཡོད་དེ་འབད་རུང་ཏེ་ནེཊ་ཝརཀ་འདི་གནམ་མེད་ས་མེད་ཤུགས་ཆེ་གནམ་མེད་ས་མེད་མེད་པ་ཅིན་དེ་ཡང་ཏེ་ཞབས་ཏོག་ཕུལཝ་ད་ལུ་ཏེ་ལཱ་ཁག་བཏངམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ད་ང་བཅས་ད་མང་ཤོས་ར་ཏེ་ད་ཁོ་ར་ཞབས་ཏོག་ཞུ་མི་མི་གསུམ་བཞི་དེ་ཅིག་གིས་ང་བཅས་ནཱ་ལུ་དྲི་བ་དྲིས་ལན་འབད་དེ་ད་ང་བཅས་ཀྱིས་ནཱ་ལུ་ད་ཞབས་ཏོག་ཞུ་ནི་གི་དོན་ལས་ཆོག་ཐམ་ལེན་ནི་གི་དོན་ལས་ཏེ་ང་བཅས་ནཱ་ལས་ཏི་རུ་འདི་ཚུ་ཏེ་ལམ་ལུགས་དང་འཁྲིལ་ཏེ་ཕར་སིསི་ཊམ་ནང་ལས་ཕར་ང་བཅས་ཀྱིས་ཕུལ་ད་ཡི་ཟེར། ཨིན་རུང་ང་བཅས་ཀྱིས་ཏེ་ཏི་རུ་ཏོག་འབག་སྦེ་དེ་ལས་ཏེ་ང་བཅས་གནང་བ་འདི་ང་བཅས་ཀྱིས་ལེན་མ་ཚུགས་ཟེར་མི་འདི་ཨ་ནི་བཟུམ་ཅིག་ཐོན་ཡི། ཏེ་ཨ་ནི་བཟུམ་འབདཝ་ད་ཏེ་གཙོ་བོ་ར་ང་བཅས་ཀྱི་ཨ་ནི་ང་བཅས་ཡོངས་འབྲེལ་གྱི་ཨ་ནཱ་ཐོག་ཁར་ལུ་འབདཝ་ད་ལུ་ང་བཅས་སིསི་ཊམ་དང་སིསི་ཊམ་གྱི་བར་ན་གནམ་མེད་ས་མེད་ལཱ་འབད་དགོཔ་ཅིག་འདུག་ཟེར་ཞུ་ནི། འབད་བ་ཅིན་ཏེ་ང་བཅས་ཀྱི་ཌེ་ཊ་སེན་ཊར་གོ་ཝར་མེནཊ་ཌེ་ཊ་སེན་ཊར་ཟེར་འདུག་ལགས། ད་ཨ་ནཱ་དང་དེ་ལས་ཏེ་ང་བཅས་ཀྱི་མི་ཁུངས་མི་ངོམ་རང་རྐྱང་གི་ཞབས་ཏོག་ག་ཅི་ཞུ་སྟེ་འབད་རུང་རང་གི་སྐོར་ལས་ཏེ་བཙུགས་དགོཔ་ཅིག་འདུག་པ་ལགས། རང་གི་ངོ་སྤྲོད་ཀྱི་ཨང་གྲངས་ཅིག་བཙུགས་འབད་བ་གང་ཏེ་རང་གི་རྫོང་ཁག་དང་དེ་ལས་རྒེད་འོག་དེ་ལས་ཨི་ག་ཏེ་ལས་ནཱ་ཨ་ནི་སྐོར་ལས་ཐོན་ནི་ཅིག་འདུག་ལགས། སོ་ཨ་ནི་བཟུམ་སྦེ་འབདཝ་ད་ཏེ་ཨ་ནི་སིསི་ཊམ་ཅིག་མ་བཏུབ་པ་ཅིན་དེ་ལས་ང་བཅས་ཀྱི་ཨ་ནི་ནགས་ཚལ་གྱི་ཨོན་ལའིན་སིསི་ཊམ་གྱི་ཏེ་ནང་ཨ་ནི་བཟུམ་སྦེ་སྟབས་མ་བདེཝ་དུམ་གྲ་རེ་ཐོན་ནི་འདུག་ཟེར་ཞུ་ནི་ལགས། ད་ཅི་འདི་ཨ་ནི་ང་བཅས་G2C ཟེར་མས་ལགས། RMA གེཊ་ཝེ་ཟེར། ང་བཅས་ཏི་རུ་འདི་མང་ཤོས་ར་ད་རེས་ནངས་པ་འདི་ཧེ་མ་འབད་བ་ཅིན་ང་བཅས་ཆོག་ཐམ་ཞུ་ནེམ་འབདཝ་ད་ང་བཅས་ཏི་རུ་ཨ་ཙི་ནེམ་ལེན་ནི་ཡོད་པ་ལགས། ཏེ་ད་རེས་ནངས་པ་ལག་པར་སྦེ་ཨ་ནི་སྦེ་ལེན་ནི་ལགས། ང་བཅས་ཡིག་ཚང་ནང་གི་སྦེ་ ཏེ་ཡིག་ཚང་གིས་སྦེ་བརྡ་ལན་འདི་བསྡུ་སྦེ་བརྡ་ལན་འདི་ཕར་ངེས་ཁང་ནང་ལུ་ཕར་བཙུགས་ནི་གི། ད་ད་རེས་ནངས་པ་འབད་བ་ཅིན་དེ་བཟུམ་གྱི་མེད་ལགས། ཨོན་ལའིན་སིསི་ཊེམ་ནང་འབད་བ་གང་འདི་ཨིན་ཅི་མིན་ཅི་ད་ཨོན་ལའིན་གྱི་ཐོག་ལུ་ར་RMA གེཊ་ཝེ་ཟེར་མི་ཨ་ནཱ་ཐོག་ཁ་ལུ་ང་བཅས་ནི་འབད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་གཙོ་བོ་ར་ཏེ་ང་བཅས་ཞབས་ཏོག་ཞུ་མི་གི་ནང་ལས་འདི་ཏི་རུ་འདི་ཏེ་ཕར་འགྱོཝ་མས། ཨིན་དེ་འབད་རུང་ཕར་ཁ་ཐུག་ལུ་དེ་ལས་འདི་ང་བཅས་RMA གེཊ་ཝེ་ནང་ཁོ་ནང་ལས་མ་འཛིན་འདི་གིས་དེ་ལས་འདི་ཨ་ནཱ་ལས་ཁོ་ར་གི་ཆོག་ཐམ་དང་གནང་བ་འདི་ཚུ་ལེན་ནི་གི་མ་ཐོབ་ནེམ་སྦེ་དག་པ་ཅིག་གིས་ཨ་ནི་བཟུམ་དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། ད་གཞན་འདི་ཨ་ནི་ག་གནམ་མེད་ས་མེད་ཅིག་འདི་ནང་མ་ཐོན་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ཧིང་སངས་ས་སྦེ་ར་གསུངས་གནང་མི་འདི་ལུ་ཅིག་ད་ནཱ་གཉིས་ག་གིས་དོན་འབད་རུང་བཏུབ་པས་ལགས། ད་ང་བཅས་ཡོངས་འབྲེལ་གྱི་ཞབས་ཏོག་འདི་ཚུ་དེ་སྦེ་ཕུལ་འབདཝ་ད་ད་ཅི་ང་བཅས་ནཱ་ལས་འཕྲོའི་ཁ་ཐུག་ལས་གསུང་ཡང་གསུངས་གནང་དེས་ལགས། ད་ང་བཅས་དེ་ནང་ལུ་ཡོངས་འབྲེལ་འབད་རུང་འདྲ་ད་ག་ཅི་ཞབས་ཏོག་སྤྱོད་མི་འདི་མང་ཤོས་ཅིག་ག་ཅི་གཡུས་ཁ་ལས་ཕར་སྡོད་མི་གི་མི་ནགཔ་འདི་ཚུ་གིས་ད་ནགས་ཚལ་དང་འབྲེལ་བའི་གི་ལཱ་འབདཝ་ད་ང་བཅས་ནཱ་ཁྲོམ་ཁ་ལས་ཕར་ཡོད་མི་ཚུ་ཏེ་མང་ཤོས་འབད་རུང་ཡང་ཏེ་ང་བཅས་ད་ནགས་ཚལ་གྱི་ཏེ་ཉོག་མེད་ཀྱི་ཡི་གུ་རེ་ལེན་ལམ་སེལ་འདི་ཚུ་གི་ལེན་མ་ཤེས། གཞན་མི་ང་བཅས་ཤིང་ཆ་དང་འབྲེལ་བའི་གི་སྟབས་བདེཝ་མ་བདེཝ་དང་གཞན་ག་ཅི་འབད་རུང་ཡང་མང་ཤོས་ཅིག་གཡུས་ཁ་གི་མི་འདི་ཚུ་མས། ཨ་ནི་འབདཝ་ད་ལུ་ད་འདི་ཁོང་ད་དྲིལ་བསྒྲགས་ཀྱི་ཡོན་ཏན་གནམ་མེད་ས་མེད་འགྱོ་མ་བཏུབ། ཡོངས་འབྲེལ་ལག་ལེན་འཐབ་མ་ཤེས་མི་ཚུ་ད་འདི་ལུ་ད་གཞན་མི་ད་ཧེ་མ་བཟུམ་སྦེ་ར་འདི་འབད་རུང་ཡང་འབད་ཐག་ཆོད་པས། ད་མ་པ་ལས་ར་ཡོངས་འབྲེལ་གྱི་ཐོག་ལས་སྦེ་ར་འབད་དགོཔ་སྦེ་ཡོད་པས་ན། འདི་གི་ཅིག་ག་དེ་སྦེ་ཡོད་ག་ནཱ་ག་གིས་ར་གསུང་རུང་ཡང་ལགས། ད་ནཱ་མ་པ་གཙོ་འཛིན་འོགམ་གིས་གསུང་གནང་རུང་ཡང་བཏུབ་ནི་མས་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་གཡུས་ཁ་ལུ་ཕར་ཕམ་སྤུན་ཆ་དེ་ལས་དྲིལ་བསྒྲགས་ཀྱི་ཤེས་ཡོན་གནམ་མེད་ས་མེད་ཅིག་མེད་པ་ཅིན་ཏེ་ང་བཅས་ཞབས་ཏོག་ཞུཝ་ད་ལུ་ཏེ་ཨ་ཙི་ཅིག་དུམ་གྲ་རེ་དཀའ་ངལ་ཐོན་མས་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ས་གོ་ལ་ལུ་ཅིག་ནང་ལས་ཕར་ཏེ་ཡོངས་འབྲེལ་གྱི་ད་མ་འཛིན་ས་ས་གོ་ནང་ཨིན་པས་ནེཊ་ཝརཀ་གི། ཨ་ནཱ་ལས་མེད་ས་འབད་བ་ཅིན་ཏེ་ད་ང་ར་ག་དེ་སྦེ་འབདཝ་ཨིན་ན་ང་བཅས་ཀྱིས་ཆོག་ཐམ་འདི་ཚུ་ག་དེ་སྦེ་སྤྲོད་དོ་ག། ད་ཁོ་ར་གི་ཞབས་ཏོག་ཕུལ་ནི་གི་དོན་ལས་ཡང་ཁོ་ར་ནགས་ཚལ་གྱི་ཡིག་ཚང་ཉེ་འདབས་ཀྱི་ནགས་ཚལ་ཡིག་ཚང་ནང་ལུ་བྱོན་དགོ་པས། དེ་མེན་པ་ཅིན་ང་བཅས་ནགས་ཚལ་གྱི་ལས་བྱེདཔ་འདི་ཚུ་འདི་དེ་ལས་མི་སེར་གྱི་གཡུས་ཁ་ལས་ཕར་འགྱོ་སྦེ་ཏེ་ཨ་ནི་སྦེ་ཏེ་ཡོངས་འབྲེལ་གྱི་རྒྱུན་ལམ་མེད་ས་ས་གོ་ནང་ལས་ཕར་ཏེ་ཨ་ནི་སྦེ་ཧེ་མ་ག་ཨིན་མི་འདི་ར་ཨ་ནི་སྦེ་ཕུལ་ནི་གི་ང་བཅས་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི་ལགས། ད་གཞན་འདི་ཚུ་གི་འདི་ཏེ་ད་རྒྱུན་ལམ་འདི་ཚུ་ཐོབ་སའི་ས་གོ་ནང་ལུ་འདི་ཏེ་ག་དེ་དྲག་དྲག་ང་བཅས་ར་གི་ཨོན་ལའིན་སིསི་ཊེམ་གྱི་ཐོག་ཁ་ལས་ར་ཏེ་ཞབས་ཏོག་ཞུ་གནང་ཟེར་ཞབས་ཏོག་བཞེས་གནང་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་ཨ་ནི་དྲིལ་བསྒྲགས་མེད་མི་འདི་ཚུ་གིས་ཏེ་ད་ལ་ལུ་ཅིག་ནང་ཡོད། ད་རང་གི་ཕམ་སྤུན་ཆ་འདི་ཚུ་དང་དྲིལ་བསྒྲགས་ཨ་ནི་གི་ཤེས་ཡོན་མེད་མི་འདི་ཚུ་ད་རང་གི་སྤུན་ཆ་ལ་ལུ་ཅིག་འདི་ཤེས་མི་ཡོན་ཏན་ཤེས་མི་འདི་ཚུ་འོང་ལགས། ད་ཨ་ནི་འདི་ཚུ་ལུ་རྒྱབ་སྐྱོར་ཞུ་སྦེ་དེ་ལས་ཕར་གཙོ་བོ་ར་ང་བཅས་དགོ་མི་འདི་ཨི་མེལ་ཨིན་པས། དེ་ལས་བརྒྱུད་འཕྲིན་གྱི་ནམ་བར་འདི་ཚུ་ཨིན་པས། ཨ་ནི་འདི་ཚུ་མེད་པ་ཅིན་འདི་ད་རོགས་ཤེས་མི་འདི་ཚུ་ག་ལུ་ཆ་རོགས་ལེན་སྦེ་ཨ་ནི་སྦེ་འབད་དགོ་ཟེར་ཞུ་ནི་ལགས། ཨ་ནི་སྦེ་འབད་གནང་ཟེར། དེ་ལས་འདི་དེ་མ་ཚད་དེ་ལས་འདི་ང་བཅས་ད་རེས་ནངས་པ་རྒེད་འོག་ནང་ལས་ཕར་ཏེ་ང་བཅས་མི་སྡེ་ལྟེ་བ་ཟེར་ཡོད་ལགས། ཏེ་མི་སྡེ་ལྟེ་བ་ནང་ལུ་དེ་ལས་ང་བཅས་ཀྱི་ཕྱག་ཞུ་མི་རེ་རེ་འདུག་ལགས། རེ་རེ་ཨ་ནི་ནང་ལུ་ད་ལྟོ་ང་བཅས་ཀྱི་ས་གནས་ཁ་ལས་ཕར་བཞུགས་མི་གི་ནགས་ཚལ་གཙོ་འཛིན་འགོ་དཔོན་གྱིས་དབུ་གཙོས་ཏེ་དེ་བཞིན་ནགས་ཚལ་ལས་བྱེདཔ་འདི་ཚུ་གིས་ཏེ་ང་བཅས་ད་ལྟོ་སྦྱོང་བརྡར་སྤྲོད་པའི་སྒང་ཨིན་ལགས། སྦྱོང་བརྡར་ཕུལ་བའི་སྒང་ཨིན། ཏེ་ཨ་ནི་འདི་ཚུ་སྦྱོང་བརྡར་ཕུལ་ཚར་ཞིནམ་ལས་ཁོ་ར་ལེགས་ཤོམ་སྦེ་ཧ་གོ་ཚར་ཨ་ནེམ་སྦེ་ཚར་ཞིནམ་ལས་ཏེ་ང་བཅས་མི་སེར་ཏེ་དྲིལ་བསྒྲགས་མ་ཤེས་མི་འདི་ཚུ་གིས་ཁོང་ཚུ་རྒྱབ་སྐྱོར་འདི་ཏེ་ང་བཅས་མི་སྡེ་ལྟེ་བ་ནང་ལས་ཞུ་སྦེ་དེ་ལས་རྒྱབ་སྐྱོར་ཨ་ནཱ་ལས་ཕུལ་ཚུགས་ཟེར་ཞུ་ནི་ཨིན་ལགས། ལགས། ད་མ་པ་ང་བཅས་ར་ད་གཉིས་ཆ་ར་ད་ང་བཅས་ཡོངས་འབྲེལ་གྱི་ཐོག་ལས་འབད་རུང་འདྲ་དེ་མེན་པར་ཡིག་ཐོག་ལུ་སྦེ་འབད་དེ་འབད་རུང་ཞབས་ཏོག་འདི་ཐོབ་ཆོག་ཆོག་སྦེ་ར་ད་ང་བཅས་ད་རུང་ལ་ལུ་ཅིག་ནང་ལུ་མ་པ་ལས་ར་ཏེ་ང་བཅས་ཡོངས་འབྲེལ་གྱི་ཐོག་ལས་ཨིན་ཟེར་ཞིནམ་ལས་ཡོངས་འབྲེལ་ཐོག་ལས་ཕུལ་དགོ་པས། ཏེ་ཡི་གུ་ང་བཅས་ར་ཏེ་ཡི་གུ་སྦེ་འབག་སྟེ་འབད་བ་ཅིན་ཏེ་ངོས་ལེན་མ་གནང་མི་རེ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དེ་བ་འདི་ཞུ་དགོ་མི་འདི་ལས་བརྟེན་ཏེ་ཨིན་ཞུ་ནི། ལགས་ཨིན་རུང་ཅིག་ད་ནཱ་ནགས་ཚལ་འགོ་དཔོན་གོངམ་ལུ་ཅིག་ཞུ་ད་གེ་ལགས། ད་འདི་ཚུ་ང་བཅས་ཡོངས་འབྲེལ་གྱི་ཐོག་ལས་ཡི་གུ་དང་འདི་ཚུ་ཕུལ་ཏེ་གིས་སྦེ་འབད་རུང་འདི་ཚུ་ད་ཚུལ་དང་མཐུནམ་སྦེ་ཏེ་ཁོ་ར་གི་ད་འདི་ག་ཨིནམ་སྦེ་ཏེ་ཞབས་ཏོག་འདི་ཚུ་འགྱོཝ་ཨིན་ན་མ་འདི་ཚུ་ཏན་ཏན་སྦེ་ར་མཁྱེན་ཚུགསཔ་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལྟ་རྟོག་ཅིག་ག་དེ་སྦེ་གནང་དོ། ད་འདི་དབྱེ་ཞིབ་ཅིག་དང་འདི་ཚུ་ཅིག་ཏེ་ག་དེ་སྦེ་མཛད་གནང་དོ་ག། ལ་ལུ་ཅིག་ད་ང་བཅས་ཕུལ་ད་ཡི་མནོ་སྦེ་སྡོད་དེ་ད་མ་ད་སྟབས་བདེཝ་མ་བདེཝ་གི་གནས་སྟངས་འདི་ཚུ་ཡང་ཐོན་ནི་གི་ཉེན་ཁ་ཡང་འདུག་པ་ལགས། འདི་ཚུ་ཅིག་ག་དེ་སྦེ་གནང་དོ་ལགས། དབྱེ་ཞིབ་ཅིག་ལགས། ལགས་ལགས། ཨ་ནི་གཅིག་ལས་ལྟ་བ་ཅིན་འདི་དཀའ་ངལ་སྦོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ད་ཅི་ནཱ་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་རྒྱུན་ལམ་འདི་ཚུ་སྟབས་བདེཝ་མ་བདེཝ་ཡོད་པའི་གི་སྐབས་ལུ་འཕྲལ་འཕྲལ་སྐབས་ཏེ་མི་འདི་གིས་ཏེ་ཞུ་ཡིག་འདི་ཕུལ་ད་ཡི་ཟེར་མནོ་སྟེ་ཡར་མ་ལྷོད་འབད་བའི་གི་ཨ་ནི་བཟུམ་རེ་སྲིད་པས་པ་ལགས། དེ་འབདཝ་ད་ང་བཅས་ར་གི་ཞུ་ཡིག་ཕུལ་བའི་གི་སྐབས་ལུ་ང་བཅས་ར་ལུ་མཁོ་ཆེཝ་གཉིས་སྦེ་ཡོད་པས་ལགས། གཅིག་འདི་བརྒྱུད་འཕྲིན་གྱི་ཨང་གྲངས་འདི་ཨིན་པས། གཅིག་འདི་ཨི་མེལ་གྱི་ཁ་བྱང་འདི་ཨིན་པས་ཟེར། ཏེ་ང་བཅས་ཨ་ནི་གཙོ་བོ་སྦེ་འབད་ཞིནམ་ད་ལུ་ང་བཅས་ཀྱིས་ཞུ་ཡིག་འདི་ཚུ་ཕུལ་བའི་གི་སྐབས་ལུ་ཏེ་ཞུ་ཡིག་འདི་ཡར་ལུ་ག་དེ་སྦེ་ལྷོད་ཅི་ག་མ་ལྷོད་ག་ཏེ་ བརྡ་འཕྲིན་ཅིག་ལྷོད་ནི་ཡོད་ཟེར་ཞུ་གེ་ལགས། ཏེ་བརྡ་འཕྲིན་འདི་ལྷོད་སོངམ་འདྲཝ་ཅིག་འབད་བ་ཅིན་ཞུད་འདི་ཐད་རི་བ་རི་སྦེ་ཡར་ལྷོད་སོ་ནུག་ཟེར་བའི་གི་ཏེ་ཨ་ནི་ངོས་ལེན་ཨིན་པས་ཟེར་ཞུ་གེ་ལགས། ཏེ་ཨ་ནི་བརྡ་འཕྲིན་འདི་ཏེ་ཞུད་རེ་རེ་ལུ་ངོ་རྟགས་ཨང་གྲངས་རེ་རེ་ཡོད་པས་ལགས། ཏེ་ཨ་ནི་ཞུད་གཉིས་ལུ་ངོ་རྟགས་ཨང་གྲངས་གཅིག་སྦེ་འོང་མ་པ་ལས་མི་སྲིད་ཟེར་ཞུ་ནི་ལགས། ཏེ་ཨ་ནི་ངོ་རྟགས་ཨང་གྲངས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ངོ་རྟགས་ཨང་གྲངས་འདི་ལག་ལེན་འཐབ་དོ་གི་ཐོག་ལས་འབད་ཞིནམ་ད་ང་བཅས་ཀྱི་ཏེ་ཞབས་ཏོག་སྤྱོད་མི་འདི་ཚུ་གིས་ཏེ་ཞུད་འདི་ཚུ་ཕུལ་སྦེ་འབད་ཞིནམ་ད་ལུ་ཏེ་ད་རིས་ང་གིས་ཕུལ་མི་གི་ཡི་གུ་འདི་གནས་སྟངས་ག་ཏེ་བཟུམ་ཅིག་ཁར་ལྷོད་ཅི་ག་འདི་ཚུ་ག་ར་ཏེ་ཨ་ནི་ཡོངས་འབྲེལ་གྱི་ཐོག་ལས་ང་བཅས་ཀྱིས་གཟིགས་ཚུགས་ཟེར་ལྟ་རྟོག་འབད་ཚུགས་ཟེར་ཞུ་ནི། ཨ་ནི་འདི་ཁོང་ར་གི་ཁ་ཐུག་ལས་ཨིན་པས་ལགས། ད་ཅི་སྔོན་མ་ང་བཅས་ར་གིས་རྐང་བཙུགས་སྦེ་ཡི་གུ་བཙུགས་སྦེ་འབད་བའི་སྐབས་ལུ་འཕྲལ་འཕྲལ་སྐབས་ད་མར་གླིང་འཛིན་ཡིག་ཚང་ཚུ་ནང་ལས་མར་ཏེ་འཕྲལ་འཕྲལ་སྐབས་མི་འདི་ཚུ་གིས་ཡི་གུ་བཙུགས་སྦེ་འབད་དེ་འབད་ས་ཅིག་རུང་ཏེ་བདུན་ཕྲག་སྦེ་ཏེ་ལན་གསལ་མ་ཐོབ་པར་ལུས་སྲིད་པས་ལགས། ཏེ་ཨ་ནི་ཚུ་སྔོན་མ་འབད་བ་ཅིན་ང་བཅས་ནགས་ཚལ་ཡིག་ཚང་ལྟེ་བ་ལས་འདི་ཚུ་ལྟ་རྟོག་འབད་མི་ཚུགས་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་དཀའ་ངལ་འབྱུང་མི་འདི་ཨ་ནི་ཨིན་པས། ད་ལྟོ་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་སྦེ་འབདཝ་ད་ལུ་མི་སེར་གཅིག་གིས་ཏེ་མར་ལས་ཡི་གུ་བཙུགསཔ་ཅིག་འདི་ང་བཅས་ནགས་ཚལ་གྱི་ཡིག་ཚང་ལྟེ་བ་གི་ཕྱག་ཞུ་མི་སྦེ་འབད་བ་ཅིན་ང་བཅས་ནགས་ཚལ་གྱི་མདོ་ཆེན་ཨིན་པས། ཁོ་གིས་གཟིགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཡི་གུ་འདི་ག་ཏེ་ཐོགས་ལུསཔ་ཨིན་ན་གནད་དོན་ག་ཅི་ལས་ཐོགས་ལུསཔ་ཨིན་ན་ལྟ་རྟོག་འབད་ནི་གི་ཏེ་ལམ་ལུགས་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱི་དམིགས་ཡུལ་ར་ཏེ་ཨ་ནི་དུས་ཡུན་ཉུང་སུ་བཟོ་ནི་ཟེར་མི་འདི་ཏེ་ང་ར་གི་ལྟ་རྩིས་ལས་འབད་བ་ཅིན་འདི་ཏེ་གྲུབ་ཚུགས་ནི་བཟུམ་ཅིག་སྦེ་ར་མཇལཝ་མས་ཟེར་ཞུ་གེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ང་བཅས་ར་ག་ཏེ་ར་འབད་དེ་འབད་རུང་ཅིག་ཐ་ན་ཏེ་ཚོང་ཆུང་ཀུ་ཅིག་ལས་བརྒལ་མ་ཉོ་སྟེ་འབད་རུང་ཏེ་རང་གི་ཚོང་མཁོ་མངགས་འབད་མི་འདི་ག་ཏེ་ལས་ག་ཏེ་ལྷོད་ཅི་ག་ག་དེ་སྦེ་འབད་དོ་ག་འདི་ཚུ་ག་ར་ཏེ་ལམ་ལུགས་ལྟ་རྟོག་གི་ད་འདི་ང་བཅས་ར་ནགས་ཚལ་གྱི་ཞབས་ཏོག་ཚུ་ནང་ལུ་འབད་དེ་སྦེ་ཡོདཔ་མས། ད་ཅི་ནཱ་གཙོ་འཛིན་འོགམ་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ནཱ་གི་ད་ང་བཅས་ར་ཞབས་ཏོག་ཏེ་ཁག་མ་འདྲཝ་ཁག་དྲུག་དེ་ཅིག་དེ་སྦེ་གསུངས་གནང་སྟེ་ཨིན་རུང་ད་འདི་ཚུ་གི་ཏེ་ང་བཅས་ར་ཞུ་ཡིག་ཕུལ་ཐངས་དང་འདི་གི་རིམ་པ་འདི་ཚུ་འབད་རུང་ཏེ་ཞབས་ཏོག་ལེན་ཐངས་འདི་ཚུ་དབྱེ་བ་ཨ་ཙི་སོ་སོ་སྦེ་ཡོདཔ་ཨིན་ན་ལགས། ད་ག་དེ་སྦེ་ཡོད་ལགས། འདི་ཚུ་ག་ར་ཅོག་ར་འཐདཔ་སྦེ་ར་ཕུལ་དགོཔ་ཨིན་ན་ཡོངས་འབྲེལ་འདི་ཚུ་གཅིག་གི་ནང་ལས་ར་ཐོབ་ཚུགསཔ་ཨིན་ན་འདི་གི་དོན་ལུ་ཡོངས་འབྲེལ་ལས་སོ་སོ་སྦེ་ཡོདཔ་ཨིན་ན་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས་སོ་ལགས། ད་ནི་ང་བཅས་ཞབས་ཏོག་ཕུལ་ནི་གི་ཁག་དྲུག་ཡོད་མི་ནང་ལས་ཏེ་ཡོངས་འབྲེལ་སོ་སོ་སྦེ་ནི་ཞབས་ཏོག་ཕུལ་དགོཔ་མེད་ཟེར་ཞུ་ནི་ལགས། སོ་སོ་སྦེ་ཕུལ་ནི་འདི་མེད། དེ་འབདཝ་ད་ཏེ་ང་བཅས་གཙོ་ར་མི་སེར་གྱི་ཞབས་ཏོག་ཞུ་དགོ་མི་འདི་གཙོ་ར་ནགས་ཚལ་གྱི་གཉོར་མི་ལག་ཁྱེར་འདི་ཨིན་པས། ད་ཨ་ནི་ཞུ་ཐངས་འདི་འབད་བ་ཅིན་ཏེ་གཙོ་ཧེ་མ་འབད་བ་ཅིན་ཏེ་ང་བཅས་ནཱ་བ་འདི་ཞུ་ས་ས་གོ་འདི་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། འབད་བ་ཅིན་ཏེ་ལ་ལུ་ཅིག་གིས་མི་སེར་ལ་ལུ་ཅིག་གིས་ཉེ་འདབས་ཀྱི་ནགས་ཚལ་ཡིག་ཚང་ནང་ལུ་ནགས་ཚལ་གླིང་འཛིན་གྱི་ཡིག་ཚང་ནང་ལུ་བྱོན་སྦེ་དེ་ནང་ལས་རང་གི་ཡིག་ཆ་འདི་ཚུ་ཨ་ནཱ་ལུ་ཕུལ་སྦེ་དེ་ནང་ལས་ཞབས་ཏོག་ལེན་ནི་གི་ཨ་ནི་འགོ་བཙུགས་མས་ཟེར་ཞུ་ནི། ཏེ་གཉིས་པ་སླབ་ད་ཏེ་རང་ས་མངའ་སྡེ་ནགས་ཚལ་དང་གླིང་ག་གི་ནང་ཁར་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་ཕར་བྱོན་སྦེ་དེ་ནང་ལས་ཨ་ནེ་སྦེ་རང་ས་གི་ཞུ་ཚིག་འདི་ཚུ་ཕུལ་ས་ཞུ་ཡིག་ཕུལ་ས་ཨ་ནེ་སྦེ་འདུག་ཟེར་ཞུ་ནི། ཏེ་གསུམ་པ་སླབ་ད་ལ་ལུ་ཅིག་གིས་ཏེ་ནགས་ཚལ་ཡིག་ཚང་ལྟེ་བ་ནང་ལུ་སྦེ་ཕུལ་ནི་ཡོད་ཟེར་ཞུ་ནི་ལགས། ད་ད་རེས་ཀྱི་ཡོངས་འབྲེལ་གྱི་ཐད་ཁར་ལུ་ལྷོདཔ་ད་འདི་ད་ང་བཅས་ནཱ་བ་ལེན་ནི་གི་དོན་ལས་འདི་ཕྲང་ཕྲང་ར་ཏེ་ནགས་ཚལ་གླིང་འཛིན་གྱི་ཡིག་ཚང་ནང་ལུ་ཨ་ནེ་སྦེ་བསྐྱལ་ནི་གི་ཡོད་ཟེར་ཞུ་ནི་ལགས། ད་ཞབས་ཏོག་ཞུ་མི་ག་འབད་དེ་འབད་རུང་ལགས། ཏེ་ཁོ་ར་ག་ཏེ་ལས་ཨིན་རུང་འདྲ། ཏེ་ཁོ་ར་ཞབས་ཏོག་ཞུ་སའི་ས་གོ་འདི་འབད་བ་ཅིན་ནགས་ཚལ་གྱི་བདག་དབང་ཡོད་པའི་ས་ཆ་འདི་ཁོ་ལར་སྤྱི་བཟུམ་འབད་ནི་ཅིག་དང་དེ་ལས་ག་ཅི་གི་དེ་ལས་ཁོ་ར་གི་མིང་ལས་ག་ཅི་ཨིན་ན་ཨ་ནི་འདི་ཚུ་གི་ས་གནས་འདི་ག་ཏེ་ཕོགཔ་ཨིན་ཧེ་མ་ར་ཁོ་གིས་ཨ་ནི་མཁྱེན་དགོ་ཟེར་ཞུ་ནི། འབད་བ་ཅིན་ཏེ་ད་རྫོང་ཁག་འབད་བ་ཅིན་ཏེ་ནཱ་ཐིམ་ཕུག་བཟུམ་འབད་བ་ཅིན་ཏེ་རྫོང་ཁག་ཁོ་ར་གི་ས་ཆ་ཁོ་ར་གི་ནཱ་བ་ཞུ་ནི་འབད་བ་ཅིན་ཐིམ་ཕུག་བཟུམ་འབད་བ་ཅིན་ཏེ་ཧེ་མ་ར་ཐིམ་ཕུག་གི་རྫོང་ཁག་འདི་ཁོ་གིས་ཤེས་དགོ་ཟེར་ཞུ་ནི་ལགས། ཏེ་ཐིམ་ཕུག་གི་རྫོང་ཁག་གི་འོག་ལུ་ཏེ་རྒེད་འོག་གི་ཏེ་ཨ་ནི་རྒེད་འོག་ག་ཏེ་ཁ་ཐུག་ལུ་ཚུདཔ་ཨིན་ན་ཁོ་གི་ས་ཆ་ཁོ་ནཱ་བ་ལེན་ནི་གི་ས་ཆ་འདི་རྒེད་འོག་ག་ཏེ་ནང་ཚུདཔ་ཨིན་ན་ཨ་ནི་ཁོ་ར་གིས་མཁྱེན་དགོ་ཟེར་ཞུ་ནི། ད་ཨ་ནི་རྒེད་འོག་གི་ནང་ལུ་དེ་ལས་ང་བཅས་ཀྱི་ནགས་ཚལ་གྱི་ཡན་ལག་ཡིག་ཚང་གླིང་འཛིན་གྱི་ཡིག་ཚང་འདི་གླིང་འཛིན་འགོ་དཔོན་གྱི་ཡིག་ཚང་ལ་ལུ་ཅིག་ནང་གཅིག་ལ་ལུ་ཅིག་ནང་གཉིས་གཉིས་གསུམ་གསུམ་སྦེ་ཡོད། ད་ང་བཅས་མི་སེར་གྱིས་ཏེ་ཨ་ནཱ་ལུ་ཞབས་ཏོག་ཞུ་མི་འདི་ཚུ་གིས་ཨ་ཙི་ཅིག་ཏེ་མགུ་འཐོམ་ནི་གི་ཨ་ནེམ་ཡང་ཡོད་ཟེར་ཞུ་ནི། དེ་འབད་རུང་ཏེ་ཁོ་ར་གི་ཉེ་འདབས་ཀྱི་ཡིག་ཚང་ལུ་དྲིས་སྦེ་ཏེ་ང་འདི་ས་ཆ་ཨ་ནཱ་ནང་ལས་ཨ་ནེམ་ཅིག་ལེན་ནི། དེ་འབདཝ་ད་ནགས་ཚལ་གྱི་ཨ་ནི་ཡིག་ཚང་འདི་ག་ཏེ་ལུ་ཕོག་ག་ཟེར་མི་ཨ་ནི་ཅིག་དྲི་བ་ཅིག་བཀོད་གནང་སྦེ་དེ་ལས་ཨ་ནི་བཙུགས་པ་ཅིན་ .bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསཊམ་ནང་འགྱོ་གེ་སྨོ། འགྱོ་གེ། Revolving around the sun. The གཏམ་བཏང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་ངུ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་དོ་མས། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་མི་ངོམ་329ལུ་མི་ཁོངས་ཀྱི་སྐྱིད་སྡུག་གནང་ཡི། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་བརྒྱ་ཆ་འདི་ཧེ་མའི་ལོ་ལྔ་དང་ཕྱེདཔ་དང་མཐོ་ཤོས་ཅིག་སྦེ་ཐོན་ཏེ་འདུག། བི་ལིག་བཱསི་ཀེཊ་བོལ་གྱི་འགྲན་བསྡུར་ནང་ལས་ཀྲེག་ཇེཀསི་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་གཞུང་འབྲུག་གི་འགག་སྡེའི་ནང་མི་བཟའ་ཚང་329ལུ་མི་ཁོངས་ཀྱི་སྐྱིད་སྡུག་གནང་ཡི། མི་ཁོངས་ཀྱི་སྐྱིད་སྡུག་ཞུ་མི་ཚུ་ཡང་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་ཚུ་གི་ཨ་ལུ་དང་ཨམ་སྲུ་དེ་ལས་ཕམ་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་བསྟན་སྲུང་དམག་མི་དང་ཁྲིམས་སྲུང་འགག་པ་དེ་ལས་སྐྱིད་སྡུག་ཞུ་མི་ཁོང་རའི་ནང་མི་བཟའ་ཚང་ཚུ་ལུ་མཇལ་འཕྲད་གནང་ཡི། མི་དབང་མངའ་ཞབས་མཆོག་གིས་སྐྱིད་སྡུག་ཐོབ་མི་ཚུ་ལུ་མ་འོངས་པའི་མི་རབས་ཚུ་ལུ་ཁེ་ཕན་འབྱུང་ནི་གི་དོན་ལས་འབྲུག་པའི་མི་ཁོངས་ཀྱི་འགན་ཁུར་འབག་སྟེ་རྒྱལ་ཁབ་ཀྱི་དམིགས་དོན་སྒྲུབ་ཐབས་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་ཞུ་དགོ་པའི་སྐོར་ལས་གསུངས་གནང་ནུག། ཏེ་མི་དབང་མཆོག་གིས་ད་ལྟོ་ཚུན་ཚོད་མི་ངོམ་24000ལྷགཔ་ཅིག་ལུ་མི་ཁོངས་ཀྱི་སྐྱིད་སྡུག་གནང་ཚར་ཏེ་ཡོདཔ་ཨིན། གསོ་བའི་ལྷན་ཁག་གིས་བསམ་རྩེ་རྫོང་ཁག་ནང་མི་44000ལྷགཔ་ཅིག་ལུ་ཕོཝ་གི་ཀེན་སར་གྱི་བརྟག་དཔྱད་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་རྫོང་ཁག་འདི་ནང་འདས་པའི་བདུན་ཕྲག་ནང་ལས་འགོ་བཙུགས་མི་གི་ཕོཝ་གི་ཀེན་སར་བརྟག་དཔྱད་ཀྱི་ལས་རིམ་ནང་ལུ་ད་ལྟོ་ཚུན་ཚོད་མི་9000མ་ལངམ་ཅིག་ལུ་བརྟག་དཔྱད་ཚུ་འབད་ཚར་ཏེ་འདུག། ཁ་ཙ་བསྟན་འབྲུག་གསོ་བའི་གཞི་རྟེན་སྨན་ཁང་ནང་ཕོཝ་གི་ཀེན་སར་གྱི་བརྟག་དཔྱད་འབད་བར་མི་ལེ་ཤ་འོང་ནུག། ཏེ་བསྟན་འབྲུག་ལུ་བརྟག་དཔྱད་འབད་སའི་ས་གོ་ནང་གསོ་བའི་བློན་པོ་གིས་གཟིགས་སྐོར་གནང་ཡོདཔ་ད་དེ་ཁར་བློན་པོ་གིས་མི་སེར་ཚུ་ལུ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ནུག། ད་རེས་གསོ་བའི་བློན་པོ་དེ་བསམ་རྩེ་རྫོང་ཁག་ནང་གཟིགས་སྐོར་གནང་བར་བྱོན་ཏེ་ཡོདཔ་ཨིན། ཏེ་བརྟག་དཔྱད་ཀྱི་ལས་རིམ་གོ་རིམ་དང་པའི་ནང་མི་ཚུ་ལུ་ཁྲག་སྦུབས་ཨེཆ་པའི་ལོ་རི་དེ་བརྟག་དཔྱད་འབད་ནི་ཨིནམ་ད་ཁྲག་སྦུབས་དེ་ཡང་བཟའ་འཐུང་ཚུ་ལས་བརྟེན་ཐོབ་མི་ཕོཝ་གི་ཀེན་སར་ཐོབ་མི་གི་རྒྱུ་རྐྱེན་ངོ་མ་ཅིག་ཨིན་མས། After the H. pylori screen, ད་རེས་ཨེཆ་པའི་ལོ་རི་གི་བརྟག་དཔྱད་འབད་ཚར་བའི་ཤུལ་མ་ཨེན་ཌོ་སི་ཀོ་པི་གི་ཞབས་ཏོག་ཚུ་འགོ་བཙུགས་ནི། དེ་ཡང་གསོ་བའི་དམིགས་བསལ་ལས་རིམ་གྱི་ཆ་ཤས་ཅིག་ཨིན། ད་རེས་མི་ཚུ་ཨེན་ཌོ་སི་ཀོ་པི་གི་ཞབས་ཏོག་ལེན་པར་ཐིམ་ཕུག་ལུ་འགྱོ་དགོཔ་ཡོདཔ་ལས་དེ་བཟུམ་གྱི་ཞབས་ཏོག་ཚུ་རྒེད་འོག་ཚུ་ནང་བྱིན་མི་དེ་གིས་མི་ཚུ་ཐིམ་ཕུག་ལུ་འགྱོ་དགོཔ་མི་ཐོན། To the referral hospital to get services. ཏེ་བརྟག་དཔྱད་ཀྱི་ལས་རིམ་གོ་རིམ་གཉིས་པའི་ནང་འབད་བ་ཅིན་མངལ་སྒོ་དང་ཨོམ་གྱི་ཀེན་སར་ཚུ་བརྟག་དཔྱད་འབད་ནི་ཨིནམ་ད་ནད་གཞི་འདི་ཧ་སུ་ཅིག་སྦེ་བདའ་ཟུན་པ་ཅིན་དྲག་ཚུགས་དོ་ཡོདཔ་ཨིན་མས། Through screening programs like this, དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཀེན་སར་གྱི་ནད་གཞི་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་ཚུགས་པས། དེ་འབདཝ་ལས་ང་བཅས་ཀྱིས་ཁོང་ཆ་ཁྱབ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་ཏེ་ནད་གཞི་འདི་བཀག་ནི་ནང་རྒྱབ་སྐྱོར་འབད་ཚུགས་པས། And managed. གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ནད་གཞི་ཀེན་སར་ཚུ་གི་གྲས་ལས་ཕོཝ་གི་ཀེན་སར་འདི་ཁྱབ་ཆེ་ཤོས་ཅིག་ཡོདཔ་ལས་ཤི་རྐྱེན་བྱུང་མི་ཡང་མཐོ་ཤོས་ཅིག་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་ཕོཝ་གི་ཀེན་སར་བརྟག་དཔྱད་འབད་ནི་གི་དམིགས་བསལ་ལས་རིམ་འདི་གིས་སྐྱེས་ལོ་18ལས་75ཚུན་འབད་མི་མི་རློབས་ག་ར་ལུ་བརྟག་དཔྱད་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་གསོ་བའི་ལོ་བསྟར་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་འདས་པའི་ལོ་ལྔ་གི་ནང་འཁོད་ནད་གཞི་འདི་ལས་བརྟེན་མི་100ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལུ་མཐར་འཁྱོལ་མི་གི་བརྒྱ་ཆ་འདི་ཧེ་མའི་ལོ་ལྔ་དང་ཕྱདཔ་ད་མཐོ་ཤོས་ཅིག་ཨིན་མས། ཏེ་སྔོན་འགྲོའི་ཆོས་རྒྱུགས་ཀྱི་གྲུབ་འབྲས་འདི་ད་རིས་གསལ་བསྒྲགས་འབད་དེ་ཡོདཔ་ད་ཆོས་རྒྱུགས་ནང་ལས་མཐར་འཁྱོལ་མི་65%མ་ལངམ་ཅིག་ཐོན་མི་འདི་ཧེ་མའི་ལོ་བཞི་དང་ཕྱདཔ་ད་24%ལྷགཔ་ཅིག་གིས་ཡར་སེང་སོང་ནུག། དེ་བཟུམ་སྦེ་ན་ཧིང་དང་ཕྱདཔ་ད་དུས་ཅི་ཆོས་རྒྱུགས་ནང་ལས་མཐར་འཁྱོལ་མི་འདི་38%ཀྱིས་མཐོ་སུ་ཐོབ་སྟེ་འདུག། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་དུས་ཅི་ཆོས་རྒྱུགས་ཀྱི་གྲུབ་འབྲས་ལེགས་ཤོམ་ཐོན་མི་འདི་ཡང་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་སྔོན་འགྲོའི་ཆོས་རྒྱུགས་རྐྱབ་མི་ཉུང་སུ་ཡོད་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་རྐྱབ་མི་སྔོན་འགྲོའི་ཆོས་རྒྱུགས་འདི་ནང་ལུ་ཕྱིའི་རྒྱལ་ཁབ་དང་རྒྱལ་ཁབ་ནང་འཁོད་ཀྱི་གཙུག་ལག་སློབ་སྡེ་160ལྷགཔ་ཅིག་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་2500ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་ནང་ལས་ཆོས་རྒྱུགས་རྐྱབ་མི་1600ལྷགཔ་ཅིག་གིས་སྐུགས་ཚད་50%ལས་ལྷག་སྟེ་ཐོབ་ཡོདཔ་ད་ད་ལས་ཕར་ཁོང་ཆ་ཁྱབ་ཀྱིས་ཤུལ་མའི་ཟླཝ་ནང་ཞི་གཡོག་གི་ཆོས་རྒྱུགས་ངོ་མ་ནང་ལུ་གྲལ་ཁར་གཏོགས་ཆོག་ནི་ཨིན་མས། དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྐུགས་ཀྱི་ཚད་གཞི་དང་འཁྲིལཝ་ད་ཞི་གཡོག་གི་ཆོས་རྒྱུགས་ངོ་མ་རྐྱབ་ནིའི་དོན་ལས་སྔོན་འགྲོའི་ཆོས་རྒྱུགས་ནང་ལུ་སྐུགས་ཚད་50་ཐོབ་དགོཔ་སྦེ་ཨིན་མས། ཏེ་སྔོན་འགྲོའི་ཆོས་རྒྱུགས་འདི་ཡང་དབྱེ་ཁག་བཞི་སྦེ་ཡོདཔ་ད་དེ་ཡང་རྫོང་ཁ་དང་ཨིང་ལིཤ་དེ་ལས་རྩིས་ཀྱི་དབྱེ་ཁག་གཉིས་འབདཝ་ད་དབྱེ་ཁག་རེ་གི་སྐུགས་25འདུག། དེ་ནང་ལས་རྫོང་ཁ་གི་དབྱེ་ཁག་ནང་ལུ་ལེགས་ཤོམ་རྐྱབ་ཡོདཔ་སྦེ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་སྔོན་འགྲོ་གི་ཆོས་རྒྱུགས་རྐྱབ་མི་མཐོ་རིམ་ཤེས་ཚད་མཐར་འཁྱོལ་མི་3000ལྷགཔ་ཅིག་ཡོདཔ་སྦེ་གསལ་བསྒྲགས་འབད་ཡོད་རུང་400ལྷགཔ་ཅིག་ཆོས་རྒྱུགས་རྐྱབ་པར་མ་ལྷོད་པས། ད་ལས་ཕར་ཁོང་སྔོན་འགྲོའི་ཆོས་རྒྱུགས་མཐར་འཁྱོལ་མི་ཚུ་གིས་གཡོག་གི་ས་སྟོང་600དེ་ཅིག་ཡོད་མི་ཚུ་གི་དོན་ལུ་ཞི་གཡོག་གི་ཆོས་རྒྱུགས་ངོ་མ་ནང་ལུ་དོ་འགྲན་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཟའ་པ་སངས་ཀྱི་ཚེ་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཨམ་སྲུ་གསུམ་གྱིས་རོགས་ཀྱི་སྣུམ་འཁོར་26གླ་ཁར་ལེན་པའི་ཤུལ་ཡིག་ཆ་རྫུན་མ་བཟོ་སྟེ་བཙོང་ཡོད་པའི་གནད་དོན་འདི་ཁ་ཙ་ཆེ་མཐོ་ཁྲིམས་ཀྱི་འདུན་ས་མཐོ་ཐོག་ཞུ་ནུག། དེ་ཡང་ཁོང་ཉེས་ཅན་ཆ་ཁྱབ་ཀྱིས་གཡོ་སྒྱུ་གི་སྒོ་ལས་སྣུམ་འཁོར་རེ་བཙོང་མི་ལུ་བཙོན་ཁྲིམས་ལོ་ཕྱེད་དང་བཞི་རེ་བཀལཝ་ད་ཏེ་དེ་གིས་ཁོང་ཆ་ཁྱབ་ལུ་བསྡོམས་ཀྱིས་བཙོན་ཁྲིམས་ལོ་30ལྷགཔ་ཅིག་ཕོག་སྟེ་འདུག། ཏེ་དེ་གིས་སྦེ་ཁོང་ཆ་ཁྱབ་ཀྱིས་ཉེས་འཛུགས་དེ་ཚུ་ལུ་མཉམ་བསྡོམས་ཀྱིས་བཙོན་ཁྲིམས་བཀལ་དགོ་པའི་ཞུ་བ་འབདཝ་ཨིན་མས། ཁོང་མཐོ་ཐོག་ཞུ་མི་ཨམ་སྲུ་གསུམ་ཆ་ར་ད་རེས་ཁྲིམས་སྲུང་འགག་པའི་དོ་དམ་ནང་ལུ་ཁྲིམས་ཐད་བལྟ་མ་ཆོགཔ་སྦེ་ཡོདཔ་ཨིན་མས། ཏེ་ཁོང་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་ཐོག་ཞུ་མི་དང་འཁྲིལཝ་ད་རྫོང་ཁག་ཁྲིམས་ཀྱི་འདུན་ས་ལས་སྣུམ་འཁོར་གྱི་ཇོ་བདག་ངོ་མ་ཚུ་ལུ་སྣུམ་འཁོར་གྱི་རིན་ཟླཝ་གཅིག་གི་ནང་འཁོད་ལུ་སྤྲོད་དགོ་པའི་བཀའ་རྒྱ་གནང་མི་དེ་དུས་ཚོད་ཉུང་ར་ཉུངམ་མས་ཟེར་ཨིན་མས། དེ་ཡང་དུས་ཚོད་དེམ་ཅིག་གི་ནང་འཁོད་ལུ་ཁོང་གིས་ཏི་རུ་གྲ་སྒྲིག་འབད་ཚུགས་པར་ལཱ་ཁག་བཏང་ནི་མས་ཟེར་བཀོད་ནུག། ད་རུང་ཁོང་ཆ་ཁྱབ་ཀྱིས་ཁོང་རའི་སྐྱིན་འགྲུལ་བལྟ་དགོཔ་ལེ་ཤ་ར་ཡོདཔ་ལས་བཙོན་ཁྲིམས་ཀྱི་ལོ་ཚད་དེ་མར་ཕབ་གནང་དགོ་པའི་ཞུ་བ་འབད་དེ་འབད་འདུག། ཏེ་གཟའ་པ་སངས་ཀྱི་ཚེ་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཨམ་སྲུ་ལྔ་དང་ཕོ་རྒནམ་གཉིས་ལུ་གཡོ་སྒྱུ་གི་སྒོ་ལས་སྣུམ་འཁོར་གླ་ཁར་ལེན་པའི་གི་ཉེས་པ་ལུ་བཙོན་ཁྲིམས་ཟླཝ་དྲུག་ལས་ལོ་31ལྷགཔ་ཅིག་བཀལ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་མི་སོ་སོ་ཚུ་ལས་སྣུམ་འཁོར་26གླ་ཁར་ལེན་པའི་གི་ཤུལ་སྣུམ་འཁོར་གྱི་ཡིག་ཆ་ཚུ་རྫུན་མ་བཟོ་ཞིནམ་ལས་གོང་ཕབ་སྟེ་བཙོང་ཡོདཔ་སྦེ་བདའ་ཟུན་ནུག། ཨིན་རུང་ད་ལྟོ་ཚུན་ཚོད་ཆེ་མཐོ་ཁྲིམས་ཀྱི་འདུན་ས་ལས་མཐོ་ཐོག་ཞུ་མི་ཁོང་བཙོན་ཐད་བལྟ་མ་ཆོག་མི་ཨམ་སྲུ་གསུམ་ལས་བརྒལ་མ་ཐོན་པས། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་ཆོས་སྐྱིད་དབང་མོ་དང་པདྨ་བཟངམོ་དེ་ལས་ཚེ་རིང་བདེ་སྐྱིད་གསུམ་ལུ་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་སྣུམ་འཁོར་གྱི་ཇོ་བདག་ངོ་མ་ཚུ་ལུ་སྣུམ་འཁོར་གྱི་རིན་དངུལ་ཀྲམ་ས་ཡ་ཕྱེད་དང་གཉིས་ལས་ས་ཡ་གསུམ་ལྷགཔ་ཅིག་སྤྲོད་དགོ་པའི་བཀའ་རྒྱ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ས་གཞི་ཁར་ལཱ་འབད་མི་ཚུ་གིས་ཁོང་རའི་ནོར་ཚུ་རི་དྭགས་སེམས་ཅན་གྱི་ཁར་ཤོར་བའི་སྐབས་ཏེ་ཁ་རྗེ་ལྷོད་པ་ཅིན་གུ་ཐུག་ཚུ་ཡང་ཐོབ་དོ་ཡོདཔ་ཨིན་མས། ཨིན་རུང་གསར་སྤང་རྫོང་ཁག་ནང་ནོར་ཚུ་ཨརཝ་ཤོར་དོ་ཡོདཔ་ད་རྫོང་ཁག་འདི་ནང་ནོར་ཨརཝ་རྐུ་མི་གི་གནད་དོན་འདི་འདས་པའི་ལོ་ཚུ་ནང་ལུ་ཁྱབ་ཆེ་སུ་ཅིག་སྦེ་ཐོན་ནུག། ཏེ་ནད་ཡམས་ཀྱི་གནས་སྟངས་ནང་ལུ་འགྲོ་འགྲུལ་བཀག་དམ་དང་ཉེན་སྲུང་ལྟ་སྐོར་ཚུ་འབད་མི་དེ་གིས་གནད་དོན་འདི་མར་ཕབ་སོང་ཡོདཔ་ཨིན་རུང་ཏེ་ད་རེས་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ལས་མི་ཚུ་ཚ་གྱང་ལང་སྟེ་འདུག། དགེ་ལེགས་ཕུག་རྒེད་འོག་དཔལ་རི་ཐང་ཁ་སྨད་ལས་ཨིན་མི་དྷ་ན་པ་ཏི་ཨཱར་ཅཱརྱ་ལུ་ད་རེས་ཨ་ནི་བོ་ཅུང་གཉིས་ལས་བརྒལ་མ་ལུས་པར་འདུག། ཏེ་ཁོ་གི་བ་བཞོ་གཉིས་འདི་གཟའ་ཉིམ་གི་ཚེ་ནོར་གྱི་ཁྱིམ་ནང་ལས་བྱང་ཡོདཔ་ཨིན་མས། ང་གིས་རྒཔོ་དང་ཉེ་འདབས་ལུ་སྡོད་མི་ཚུ་ལུ་སྙན་ཞུ་འབད་ཡི། ཏེ་རྒཔོ་དང་ཁྱིམ་ཚང་ཚུ་གིས་ས་མཚམས་ཁར་ཚུན་ཚོད་ཨརཝ་རྐུ་མི་ཚུ་འཚོལ་ཏེ་འགྱོ་ཡོད་རུང་འཚོལ་མ་ཐོབ། ད་རུང་ཁོ་གིས་སླབ་མི་ནང་དེ་བཟུམ་གྱི་གནད་དོན་འདི་དགེ་ལེགས་ཕུག་ཁྲོམ་སྡེ་ནམ་མཁའ་གླིང་འདེམས་ཁོངས་ནང་ལུ་ཡང་ཐོན་ཏེ་འདུག་ཟེར་བཤད་ཅི། ཨིན་རུང་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་འབད་ས་ལུ་དེ་བཟུམ་གྱི་བྱ་ངན་ཚུ་བྱུང་ཡོད་པའི་སྐོར་ལས་སྙན་ཞུ་ག་ནི་ཡང་མ་ལྷོད་ཟེར་མས། དེ་ར་འབད་རུང་དེ་བཟུམ་མའི་གི་བྱ་ངན་ཚུ་བཀག་ནིའི་དོན་ལས་ཁྲིམས་སྲུང་འགག་སྡེ་གིས་ཉེན་སྲུང་ལྟ་སྐོར་འབད་ནི་འགོ་བཙུགས་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ས་གནམ་ས་གཞི་གི་ལཱ་འདི་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན་རུང་ཏེ་གནམ་བཟང་ངན་འདི་གིས་ལཱ་དཀའཝ་སྤྱད་འབད་བའི་ཤུལ་ཆརཔ་དང་སེརཝ་གིས་མེདཔ་བཏང་སྟེ་ཁུངས་མེདཔ་བཅུག་དོ་ཡོདཔ་ཨིན་མས། ཏེ་དེ་གུ་གནམ་གཤིས་འགྱུར་བ་འདི་གིས་གནམ་བཟང་ངན་གྱི་སྐོར་ལས་ཕོ་ཚོད་དཔག་མི་ཚུགས་དོ་ཡོདཔ་ཨིན་མས། ཨིན་རུང་ཁ་ཙ་སྤ་རོ་ལུ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་བཟང་ངན་ཚུ་ཁ་གསལ་སྦེ་སྔོན་བརྡ་འབད་བྱིན་སའི་ཡོངས་འབྲེལ་ཞབས་ཏོག་ཅིག་སྒོ་འབྱེད་འབད་ནུག། ཡོངས་འབྲེལ་གྱི་བརྒྱུད་ལམ་འདི་ར་ཡོད་པ་ཅིན་མི་ག་ཨིན་རུང་ཡོངས་འབྲེལ་གྱི་ཁ་བྱང་cst-bhutan.rims.int འདི་ཚུ་འབད་ཞིནམ་ཟླཝ་གཅིག་གི་རྫོང་ཁག་20གི་གནམ་བཟང་ངན་ཚུ་བལྟ་ཚུགས་ནི་ཨིན་མས། ཏེ་ད་རེས་གནམ་གཤིས་སྔོན་བརྡ་ཚུ་ཡང་རྒྱང་བསྒྲགས་དང་རྒྱང་མཐོང་དེ་ལས་གསར་ཤོག་ཚུ་ནང་ལས་འབད་དོ་ཡོདཔ་ད་དེ་ཡང་ཉིནམ་གསུམ་གྱི་ཁ་གསལ་ཚུ་ལས་བརྒལ་ཐོབ་མི་ཚུགས་དོ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སླབ་མི་ནང་ལུ་དེ་སྦེ་ཞབས་ཏོག་བྱིན་དགོ་མི་དེ་ཡང་རྒྱལ་ཁབ་ནང་ལུ་རང་བཞིན་གྱི་རྐྱེན་ངན་ཐོན་མ་བཅུག་ནིའི་དོན་ལུ་ཨིན་ཟེར་བཤད་ཅི། ཏེ་ན་ཧིང་ཧང་སྟོང་མ་ཆརཔ་རྐྱབ་མི་དེ་གིས་རྒྱལ་ཁབ་ནང་ལུ་གནོད་པ་སྦོམ་སྦེ་ར་བཀལ་ཡོདཔ་ད་དེ་ཡང་སྤ་རོ་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་གི་གཡུས་སྒོ་ཚུ་ནང་ལུ་བྱག་ས་ཆ་ཨེ་ཀར་100ལས་བཅད་དེ་ཆུ་གིས་བཤལ་ཡོད་པའི་སྙན་ཞུ་འབད་ནུག། དེ་བཟུམ་སྦེ་སོ་ནམ་འགོ་དཔོན་གྱི་ཐོ་བཀོད་ཚུ་དང་འཁྲིལ་བ་ཅིན་སྤ་རོ་རྐྱངམ་གཅིག་ལུ་ར་ཆུམ་ཀེ་ཇི་200000ལྷགཔ་ཅིག་ཐོན་པའི་བྱག་ཚུ་མེདཔ་བཏང་སྟེ་ཡོད་པའི་སྙན་ཞུ་འབད་ནུག། There are a host of reasons why this happened. First, ན་ཧིང་གི་རྐྱེན་ངན་འདི་འབྱུང་དགོ་པའི་གནད་དོན་ལེ་ཤ་ཡོད། དང་པ་ང་བཅས་ཀྱི་ཡིག་ཚང་གི་ཁ་ཐུག་ལས་གནམ་གཤིས་སྔོན་བརྡ་གི་བརྡ་དོན་ཚུ་བདུན་ཕྲག་གཅིག་གི་ཧེ་མ་ལས་བྱིན་མ་ཚུགས། ང་བཅས་ལུ་ཉིནམ་གསུམ་གྱི་གནམ་གཤིས་སྔོན་བརྡ་འབད་དེ་ཡོད་རུང་བརྡ་དོན་འདི་ཚུ་མི་སེར་ཚུ་ལུ་དུས་ཚོད་ཁར་ལྷོད་མ་ཚུགས། བརྡ་དོན་ཚུ་ལྷོད་དེ་ར་འབད་རུང་མི་ཚུ་གིས་ང་བཅས་ཀྱི་སྙན་ཞུ་གུ་ཆ་བཞག་མི་བཏུབ་པས། ད་ལས་ཕར་གནམ་གཤིས་འགྱུར་ཡི་ར་འགྱོ་བའི་དུས་ཚོད་ཁར་དེ་བཟུམ་མའི་གནས་སྟངས་ལོག་ཅི་ར་ཐོན་ནི་ཨིན་མས། Back, especially in the light of climate change. ཏེ་ཁ་ཙ་གནམ་བཟང་ངན་གྱི་ཞབས་ཏོག་སྒོ་འབྱེད་འབད་ས་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ས་གནས་གཞུང་གི་འགོ་དཔོན་ཚུ་ལུ་གནམ་བཟང་ངན་ལྟ་སྟངས་ཀྱི་སྐོར་ལས་སྟོན་བྱིན་ནུག། ལོ་ཐོག་བསྡུ་རནམ་ད་ལུ་ང་བཅས་ར་མི་སེར་གྱིས་འབད་དེ་འབད་རུང་བརྡ་སྤྲོད་འབད་བའི་སྐབས་ལུ་གབ་ཐོ་རྐྱབ་སྟེ་སྦེ་ད་རིས་དང་ནངས་པ་བར་ན་ད་ཨིན་ཅི་མིན་ཅི་ད་རིས་དང་ནངས་པ་ར་ཞིང་དགོཔ་ཟེར་མེན་མ་ཤེསཔ་ད་ཏེ་རོགས་ཀྱིས་གོ་བ་བརྡ་སྤྲོད་དང་འཁྲིལ་འཁྲིལ་སྦེ་ང་བཅས་ཀྱིས་མར་ཁོང་ལུ་དུས་ཚོད་ཁར་སྤེལ་སྦེ་འབད་བ་ཅིན་ཨ་ནི་གིས་ཏེ་ནཱ་ལས་ཕར་རྐྱེན་འབྱུང་ནི་ལས་གནམ་མེད་ས་མེད་ཕན་ཐོགས་ནི་མས་ཟེར། མི་སེར་ལུ་ཁག་ཆེ་ཤོས་འདི་ར་གོ་བ་བརྡ་སྤྲོད་ཨིན་པས་ལགས། གནམ་གཤིས་ཀྱི་གནས་སྟངས་དང་འཁྲིལ་འཁྲིལ་སྦེ་འཆར་གཞི་འདི་ཚུ་རྐྱབ་བརྩམ་རུང་དེ་ལས་ང་བཅས་ཀྱི་ལཱ་འདི་ཚུ་ག་ཅི་ར་འབད་རུང་དེ་དང་གཅིག་ཁར་འཁྲིལ་འཁྲིལ་སྦེ་ཏེ་མ་འོངས་པ་ནང་ལུ་ཏེ་ལེགས་ཤོམ་སྦེ་འགྱོ་བཏུབ་འོང་མནོ་བའི་གི་རེ་བ་སྦོམ་ཡོད། ད་ལྟོ་བཟུམ་ཅིག་འབད་བ་ཅིན་ད་ཨ་ཙི་ཅིག་ཧ་གོ་ཡི་ལགས། ད་ག་སྨོ་ཟེར་བ་ཅིན་ད་གནམ་གཤིས་གནས་སྟངས་འདི་ད་ནངས་པ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ད་ཨ་ནི་སྦེ་ཐོན་པ་ཅིན་ད་ད་རིས་ལས་ང་བཅས་ལཱ་འགོ་སྒྲིག་སྟེ་འབད་རུང་ཕར་བཤུད་རྐྱབ་ཚུགས་པས་ལགས། ད་རུང་ལྟེ་བ་འདི་གིས་གཞན་མི་རྫོང་ཁག་གི་མི་སྡེའི་འགོ་ཁྲིདཔ་ཚུ་ལུ་ཡང་ཡོངས་འབྲེལ་ཞབས་ཏོག་འདི་གི་སྐོར་ལས་སྟོན་བྱིན་ནི་གི་འཆར་གཞི་ཡོདཔ་མ་ཚད་འགྲུལ་འཕྲིན་གྱི་རིམ་ལུགས་ཅིག་ཡང་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གིས་གནས་ཚུལ་འདི་ཕུབ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཕྱགས་སྙིགས་ཀྱི་དཀའ་ངལ་ཚུ་ཡར་སེང་འགྱོ་མི་དང་བསྟུན་འབྲུག་པའི་ན་གཞོན་ལེ་ཤ་ཅིག་ར་ཕྱགས་སྙིགས་འཛིན་སྐྱོང་གི་ལཱ་འདི་འཚོ་བ་སྐྱོང་ནི་གི་དོན་ལུ་ཚོང་ལཱ་ཅིག་སྦེ་འབད་ནི་འགོ་བཙུགས་ཏེ་ཡོདཔ་ཨིན། ཏེ་དེ་ཚུ་གི་གྲས་ལས་གཅིག་རྩི་རང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་འཇམ་དཔལ་རྡོ་རྗེ་ཨིནམ་ད་ཏེ་ཁོ་གིས་ཚོང་ལཱ་ལས་བརྟེན་ཏེ་འོང་འབབ་བཟོ་ནི་གིས་མ་དོ་བར་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལུ་ཕན་ཐོགས་ཏེ་འདུག། དམ་བུ་ཁྲོམ་ཁ་ལས་གསར་སྤང་ཁ་ཐུག་ཀི་ལོ་མི་ཊར་དག་པ་ཅིག་གི་སྣུམ་འཁོར་ནང་འགྱོ་བའི་སྐབས་སྐྱེས་ལོ་30ལང་མི་འཇམ་དཔལ་རྡོ་རྗེ་གིས་ཚོང་ལཱ་འབད་སའི་ས་གོ་ནང་ལྷོདཔ་ཨིན་མས། ཏེ་ཁོ་གིས་དམ་བུ་ཁྲོམ་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་འགྱིབ་དང་ཤོག་སྒྲོམ་ཚུ་ས་གོ་འདི་ནང་འབག་འོང་དོ་ཡོད་པའི་ཁར་འཕྲལ་འཕྲལ་ཐག་རིང་ས་གི་རྒེད་འོག་གི་མི་ཚུ་གིས་ཡང་ཕྱགས་སྙིགས་ཚུ་ས་གོ་འདི་ནང་བཀོཝ་ཨིན་པས། འཇམ་དཔལ་གྱིས་ཉིནམ་གཅིག་ནང་ཉུང་ཤོས་ར་ཕྱགས་སྙིགས་སྣུམ་འཁོར་བོ་ལེ་རོ་གཉིས་དེ་རེ་བསྡུ་དོ་ཡོདཔ་ཨིན་མས། ཁོ་གིས་སྤྱི་ལོ་2017ལུ་རྒྱ་གར་ལས་ཚོང་འབྲེལ་འཛིན་སྐྱོང་ནང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་མ་ལོག་གཡུས་ཁར་འོང་སྟེ་ཕྱགས་སྙིགས་འཛིན་སྐྱོང་གི་ཚོང་ལཱ་འབད་ནི་འགོ་བཙུགས་ནུག། མནོ་བསམ་ནང་ཏེ་ལེགས་ཤོམ་སྦེ་བཏང་ལྟཝ་ད་ད་ཝེསཊ་འདི་ནང་ལས་ད་རང་གི་འོང་འབབ་ཅིག་ཐོབ་ཚུགས་པས་ཟེར་མནོ་སྦེ་ཏེ་ད་ཨ་ནཱ་ལས་ཨིན་སི་པ་ཡར་ཅིག་འགྱོ་པས་ཟེར། ཏེ་ཧེ་མ་ཆུང་ཀུ་སྒང་གཡུས་ཁར་ཡང་ད་ང་བཅས་ར་ཝེསཊ་འདི་ཚུ་སི་ཀེ་རེབ་ཝ་ལ་སི་ཀེ་རེབ་བསྡུ་མི་འདི་ཚུ་གིས་འོང་སྦེ་ཉོ་འབག་ནི་ཡོད་པས་ཟེར། ང་བཅས་ནཱ་ལས་ཨིན་ཝའི་རོན་མེནཊ་ར་ཨ་ནི་བཟུམ་ནང་ཚུད་ནི་འདི་གིས་ཟེར། ཏེ་ང་ཡང་གནས་སྐབས་ཅིག་ཨ་ནི་བཟུམ་ནང་ལས་ཐོབ་ཐོབཔ་ཨིན་ལགས་ཟེར། ཏེ་ཁོ་གིས་ཕྱགས་སྙིགས་ཚུ་ཡང་ས་མཚམས་ཕར་ཁར་བཙོང་དོ་ཡོདཔ་ད་འདི་ནང་ལས་ཐོབ་པའི་འོང་འབབ་ཀྱིས་བཟའ་ཚང་སྐྱོང་ནི་དང་ལཱ་འབད་མི་གཉིས་ལུ་དངུལ་ཕོགས་སྤྲོད་ཚུགས་པའི་ཁར་ཟླཝ་རེ་ནང་དངུལ་ཀྲམ་སྟོང་ཕྲག་དྲུག་དེ་རེ་གསོག་འཇོག་འབད་ཚུགས་ཏེ་འདུག། ཆ་70 80དེ་ཅིག་འདི་ལོག་སྟེ་རི་ཡུ་ཟི་བཱལ་སླབ་མི་སྨོ་ལགས། རི་སའི་ཀལ་འབད་བཏུབ་མི་ཙང་ཙ་འདུག་པ་ལགས། ད་ཨ་ནི་འདི་ཏེ་ང་བཅས་ཀྱིས་ཁམས་མ་ལོག་པར་ཨ་ནི་ལཱ་ཨ་ཙི་བཙོག་པ་ཨིན་ཟེར་མ་མནོ་བར་ལཱ་ལེགས་ཤོམ་སྦེ་རྩ་འགེངས་སྦེ་འབད་ཚུགས་པ་ཅིན་འདི་ཕྱགས་སྙིགས་ཀྱི་ཐོག་ཁ་ལས་ང་བཅས་མི་སེར་སྐྱོང་ནི་གི་འདི་གོ་སྐབས་སྦོམ་སྦེ་ར་འདུག་ཟེར་མནོཝ་མས་ལགས། ཁོ་གིས་ཕྱགས་སྙིགས་འཛིན་སྐྱོང་གི་ཚོང་ལཱ་འདི་ དཔལ་འབྱོར་གྱི་གོ་སྐབས་ལེགས་ཤོམ་ཡོདཔ་སྦེ་མཐོང་བའི་ཤུལ་མ་བར་ཁམས་ཅིག་ཁར་ཕྱགས་སྙིགས་ལེགས་བཅོས་ཀྱི་འཕྲུལ་ཆས་ཅིག་ཡང་ཉོ་ནུག། ཏེ་ཁོ་ལུ་དངུལ་ཀྲམ་360,000་གནས་པའི་འཕྲུལ་ཆས་འདི་ཉོ་ནི་ནང་ནང་བཟོ་དང་བཟོ་གྲྭ་ཆུང་བའི་ལས་ཁུངས་ཀྱིས་རྒྱབ་སྐྱོར་འབད་དེ་འདུག། ཀམ་པྲེསི་འབད་ཨ་ནི་བཟུམ་འབད་འབདཝ་ད་མར་བཏངམ་ད་ལུ་ཏེ་ཝོ་ལིཡུམ་ཌི་ཀྲིསི་འགྱོ་འབདཝ་ད་ལུ་ཝེཊ་འདི་ཧའི་འཐོན་འབདཝ་ད་ལུ་ག་རི་ལྔ་དེ་ཅིག་མར་བཀལ་བའི་གི་ཨ་ནི་ཁར་ཛ་འདི་ཟད་འགྲོ་འདི་ཨ་ནི་འདི་སེབ་འབད་ཚུགས་ནི་མས་པ་ལགས། ད་ག་རི་ལྔ་སྟོང་ཕྲག་ལྔ་འབདཝ་ད་སྟོང་ཕྲག་25་ནང་འགྱོཝ་མས་པ་ལགས། ད་ཨ་ནི་ག་རི་ལྔ་འདི་ཚར་གཅིག་གུ་འབགཔ་ད་ལུ་སྟོང་ཕྲག་ལྔ་ནང་མར་ལྷོདཔ་ད་ལུ་སྟོང་ཕྲག་20་འདི་སེ་བིང་འབད། ཏེ་ལས་འགུལ་འདི་ཚུ་ལེགས་ཤོམ་སྦེ་ར་འགྱོ་བ་ཅིན་འཇམ་དཔལ་གྱིས་མེན་ཊི་སྒང་རྒེད་འོག་ནང་ཡོད་པའི་རྫོང་ཁག་གི་ཕྱགས་སྙིགས་བཀོ་སའི་ས་གོ་ནང་ཡང་ཕྱགས་སྙིགས་འཛིན་སྐྱོང་འཐབ་ནི་གི་འཆར་གཞི་འདུག། དེ་འབདཝ་ལས་ཁོ་གིས་ས་གོ་འདི་ནང་ལས་བདུན་ཕྲག་ཨ་རྟག་ར་ཕྱགས་སྙིགས་ཀེ་ཇི་སྟོང་ཕྲག་15་ལྷགཔ་རེ་འཛིན་སྐྱོང་འཐབ་ཚུགས་ནི་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་འགོ་འདྲེན་འཐབ་མི་བི་ལིག་བཱསི་ཀེཊ་བོལ་གྱི་འགྲན་བསྡུར་ནང་ལས་ཀྲེག་ཇེཀསི་སྡེ་ཚན་གྱིས་རྒྱལ་ཁ་ཐོབ་ཅི། ཏེ་སྡེ་ཚན་འདི་གིས་ད་རེས་མཐའ་དཔྱད་འགྲན་བསྡུར་ནང་ལུ་བུ་ལུ་མེ་ཇིཀསི་གི་སྡེ་ཚན་འདི་བཱསི་ཀེཊ་དྲུག་གིས་ཕམ་བཏང་ནུག། འགྲན་བསྡུར་འདི་ནང་ལས་སྡེ་ཚན་དྲག་ཤོས་བཞི་གིས་ཤུལ་མའི་ཟླཝ་ནང་ལས་འགོ་བཙུགས་ནི་ཨིན་མི་ཨེ་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འབྲུག་བཱསི་ཀེཊ་བོལ་ཚོགས་པ་དང་འཁྲིལཝ་ད་བི་ལིག་གི་འགྲན་བསྡུར་འདི་ཨེ་ལིག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལས་སྡེ་ཚན་དང་རྩེད་འགྲན་པ་ཚུ་ལུ་གོ་སྐབས་བྱིན་ནི་ལུ་ཨིན་ཟེར་བཤད་ཅི། ཏེ་ད་རེས་ཀྱི་འགྲན་བསྡུར་ནང་ལུ་སྡེ་ཚན་26་གིས་གྲལ་ཁར་གཏོགས་ནུག། རྒྱ་གར་ཀེ་ར་ལ་མངའ་སྡེ་ནང་ལུ་ཊོ་མེ་ཊོ་ཕི་ཝར་གྱི་ནད་གཞི་ཐོབ་མི་ནད་འབུབ་གསརཔ་ཅིག་ཐོན་ཡོད་པའི་གི་སྙན་ཞུ་འབད་དེ་འདུག། ཏེ་མངའ་སྡེ་འདི་ནང་སྤྱི་ཟླ་ལྔ་པ་ལས་བདུན་པའི་བར་ན་སྐྱེས་ལོ་5་མན་ཆད་འབད་མི་ནད་འབུབ་ཐོབ་མི་80་ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཨོ་རི་ས་ལུ་ཡང་ཨ་ལུ་20་ལྷགཔ་ཅིག་ལུ་ནད་འབུབ་འདི་ཐོབ་སྟེ་ཡོདཔ་ཨིན་མས། ཏེ་ནད་འབུབ་འདི་ཡང་ཁ་ས་བཀག་ནི་གི་རྣམ་པ་ཅིག་ཨིནམ་ད་ནད་གཞི་འདི་མགྱོགས་སུ་ཅིག་སྦེ་འབུ་དོ་ཡོདཔ་ཨིན་མས། ཏེ་ནད་གཞི་འདི་ཡང་མང་སུ་ཅིག་ཨ་ལུ་ཚུ་དང་གཟུགས་སྟོབས་སྒྲིང་སྒྲིང་མེད་མི་རྒན་ཤོས་ཚུ་ལུ་ཐོབ་དོ་ཡོདཔ་ཨིན་མས། ཏེ་ནད་གཞི་འདི་གི་ནད་རྟགས་ཚུ་ཡང་དྲོད་འབར་རྐྱབ་ནི་དང་སྤོ་རོ་ཐོན་ནི་དེ་ལས་རྐང་ཚིགས་ལག་ཚིགས་ན་ནི་དང་ཏེ་ཆུ་བུར་ཚུ་ཐོན་དོ་ཡོདཔ་ད་ཆུ་བུར་གྱི་སྦོམ་ཆུང་འདི་ཡང་ཏེ་གླངམོ་ཅན་དང་བཟུམ་ཅིག་ཐོནམ་ཨིན་མས། ཐའི་ལེནཌ་གི་རྩ་ཁྲིམས་ཅན་གྱི་ཁྲིམས་ཀྱི་འདུན་ས་ལས་བློན་ཆེན་པྲ་ཡུཐ་ཅན་ཨོ་ཅཱ་འདི་ད་རེས་ལས་ཁོ་རའི་གོ་གནས་ལས་དགོངས་པ་བཏང་སྟེ་འདུག། ཏེ་དེ་ཡང་ལྡོག་ཕྱོགས་ཚོགས་པ་གིས་ཁྲིམས་ཀྱི་འདུན་ས་ལུ་བློན་ཆེན་གྱི་གནས་ཡུན་འདི་མཐོ་ཤོས་ར་ལོ་8་ཚུན་ཚོད་ཡོད་མི་གི་ཐད་ཁར་ལུ་ཁྲིམས་དང་འཁྲིལ་ཏེ་བསྐྱར་ཞིབ་འབད་དགོ་པའི་ཞུ་བ་འབད་བའི་ཤུལ་ལུ་ཨིན་མས། ཏེ་ཚོགས་པ་འདི་དང་རྒྱལ་ཁབ་འདི་ནང་གི་མི་ལེ་ཤ་ཅིག་གིས་ར་རྩ་ཁྲིམས་ཆེནམོ་དང་འཁྲིལཝ་ད་བློན་ཆེན་གྱི་གནས་ཡུན་འདི་ཚད་གཞི་ཁར་ལྷོད་དེ་ཡོདཔ་ལས་དགོངསམ་ཞུ་དགོཔ་སྦེ་ཨིན་མས། ཁྲིམས་ཀྱི་འདུན་ས་ལས་ལྡོག་ཕྱོགས་ཚོགས་པའི་ཞུ་བ་དེ་ལུ་ཐག་བཅད་ཀྱི་གྲོས་ཐག་འདི་ནམ་བྱོན་འོང་ག་ཧིང་སངས་ས་སྦེ་མེདཔ་ཨིན་མས། ཏེ་ལྡོག་ཕྱོགས་ཚོགས་པ་དང་ཐའི་ལེནཌ་གི་མི་ལེ་ཤ་ཅིག་གིས་ར་བློན་ཆེན་གྱི་གནས་ཡུན་ལོ་8་འདི་ད་རེས་རྫོགསཔ་ཨིན་ཟེར་བཤདཔ་ཨིན་མས། ཨིན་རུང་བློན་ཆེན་གྱི་རྒྱབ་སྐྱོར་པ་ཚུ་གིས་འབད་བ་ཅིན་རྩ་ཁྲིམས་གསརཔ་དང་འཁྲིལ་ཏེ་བློན་ཆེན་གྱི་གོ་གནས་འདི་སྤྱི་ལོ་2019་སྤྱི་ཟླ་དྲུག་པའི་སྤྱི་ཚེས་9་ལས་འགོ་བཙུགས་ཏེ་ཡོད་ཟེར་བཤད་ཅི། ཏེ་དམག་སྡེ་གཙོ་འཛིན་བགྲེསཔ་ཨིན་མི་པྲ་ཡུཐ་འདི་སྤྱི་ལོ་2014་ལུ་བློན་ཆེན་སྦེ་བསྐོས་ནུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་གནས་སྐབས་ཅིག་དོན་ལུ་བློན་ཆེན་སྦེ་བློན་ཆེན་འོགམ་པྲ་ཝིད་ཝོང་སུ་ཝན་འདི་བསྐོ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སིང་ག་པོར་གྱིས་གཟའ་མིག་དམར་ལས་གསོ་བའི་ལྟེ་བ་དང་མི་མང་སྐྱེལ་འདྲེན་ཚུ་ནང་མ་གཏོགས་ཁྱིམ་ནང་ལས་ཕར་ཁ་རས་ལག་ལེན་འཐབ་དགོ་པའི་ལམ་ལུགས་འདི་མེདཔ་སྦེ་བཟོ་ནི་ཨིན་མས། ད་རུང་རྒྱལ་ཁབ་འདི་གིས་སྨན་ཁབ་མ་རྐྱབ་མི་ཚུ་ཟུར་བཞག་ནང་སྡོད་དགོ་པའི་ལམ་ལུགས་འདི་ཡང་ཡངས་ཆག་བཏང་ནི་སྦེ་འདུག། ཏེ་ད་རེས་འབད་བ་ཅིན་མི་ཚུ་ཕྱི་ཁ་ལས་ཕར་ཐོན་པའི་སྐབས་ཁ་རས་འདི་ལག་ལེན་མ་འཐབ་རུང་བཏུབ་དོ་ཡོདཔ་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་མི་ངོམ་329་ལུ་མི་ཁོངས་ཀྱི་སྐྱིད་སྡུག་གནང་ཡི། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་བརྒྱ་ཆ་འདི་ཧེ་མའི་ལོ་ལྔ་དང་ཕྱདཔ་ད་མཐོ་ཤོས་ཅིག་སྦེ་ཐོན་ཏེ་འདུག། བི་ལིག་བཱསི་ཀེཊ་བོལ་གྱི་འགྲན་བསྡུར་ནང་ལས་ཀྲེག་ཇེཀསི་སྡེ་ཚན་གྱིས་རྒྱལ་ཁ་ཐོབ་ཅི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞན་མི་ལུང་ཕྱོགས་ཚུ་ནང་ལུ་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་28་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་དར་ཕྱར་ནི་སོན་ཤིང་གི་མོ་རྩི་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་29་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གི་དགོངས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དར་ཕྱར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཨིན་རུང་དྲོ་པ་ཆུ་ཚོད་9་དང་སྐར་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ད་རུང་ར་ས་གནས་ཁག་ལས་ཕར་ལས་རིམ་གཟིགས་མི་ཚུ་གིས་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ལས་གཡོག་ལྷན་ཁག་གིས་ལཱ་གཡོག་འཚོལ་མི་གཡོག་བྱང་མི་དང་ཕྱི་རྒྱལ་ལས་ལོག་མི་ཚུ་ལུ་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་ལས་རིམ་ཚུ་དང་གཡོག་སྤྲོད་དང་འབྲེལ་གཏོགས་ཀྱི་གོ་སྐབས་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་གལ་ཆེ་བའི་རིག་རྩལ་སྦྱོང་བརྡར་ཚོང་ལཱའི་སྦྱོང་བརྡར་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནི་དང་རིག་རྩལ་གོང་འཕེལ་གྱི་འཆར་གཞི་ཚུ་བྱིནམ་ཨིན། ཨ་ནི་འདི་ལས་གཡོག་ལྷན་ཁག་གིས་གོ་སྐབས་བྱིན་ཡོད་པའི་ལས་རིམ་ཚུ་ནང་བཅའ་མར་གཏོགས་མི་དག་པ་ཅིག་གིས་བརྩོན་ཤུགས་བསྐྱེད་དེ་དཀའཝ་སྤྱད་དེ་ཡོད་མི་ཚུའི་ལོ་རྒྱུས་ཨིན། ཁོང་ཚུ་གི་མི་ཚེ་ནང་ལུ་གཞན་ལེ་ཤ་ཅིག་གིས་ར་མ་འབད་བའི་ལཱ་ཚུ་ཁོང་རའི་མི་ཚེ་ནང་ཁོང་ར་གིས་གྲོས་ཐག་བཅད་དེ་འབད་ཡོདཔ་མ་ཚད་འདི་དང་བསྟུན་པའི་དཀའཝ་སྤྱད་དེ་གྲུབ་འབྲས་དེམ་ཅིག་ཐོན་ཚུགས་མི་ལུ་ཡིད་ཚིམ་སྟེ་འདུག། ང་བཅས་ཀྱི་ཧོངས་ལས་འབད་རུང་དེ་བཟུམ་མའི་ལོ་རྒྱུས་ཚུ་གིས་གཞན་མི་ཚུ་ཡང་བརྒྱུད་སྐུལ་འབད་ཚུགས་པའི་རེ་བ་བསྐྱེདཔ་ཨིན། ཐིམ་ཕུག་བ་བི་ས་ལུ་ཡོད་པའི་ར་དྲག་སྤུན་གསུམ་རང་ལུགས་བཟོ་གྲྭ་ཁང་འདི་འབྲུག་རྒྱལ་ཁབ་ནང་འཁོད་ལུ་ཐོན་སྐྱེད་འབད་ནི་ཡོད་པའི་ཤིང་བཟོའི་ཐོན་སྐྱེད་འདི་ཚུ་ལུ་ཡོངས་གྲགས་ཡོདཔ་ཨིན། ད་རེས་འབད་བ་ཅིན་ས་གནས་འདི་ཁར་ཚོང་འདྲེན་པ་ཚུ་གིས་ཁོང་རའི་ཁྱིམ་ནང་ལུ་དགོས་མཁོ་ཆེ་བའི་ཤིང་གི་ནང་ཆས་དང་མཛེས་རྒྱན་ལ་སོགས་པ་ཚུ་འཚོལ་ས་མཐོང་ཚུགསཔ་ཨིན། དེ་འབདཝ་ད་དབང་ཕྱུག་གིས་ཚོང་འདྲེན་འདི་འགོ་མ་བཙུགས་པའི་ཧེ་མ་གནས་སྟངས་འདི་ད་རེས་བཟུམ་སྦེ་མ་སྡོད་པས། ང་གིས་སློབ་སྦྱོང་འདི་བཟུམ་ཅིག་འབད་བ་ཅིན་རྒྱལ་ཡོངས་བཟོ་རིག་13་རྐང་བ་སྦྱང་ས་ལུ་སྦེ་ཏེ་སློབ་སྦྱོང་འདི་ལོ་རིམ་ལྔ་ཚུན་ཚོད་ཀྱི་བར་ན་ལུ་ཏེ་ང་གིས་སློབ་སྦྱོང་འབད་ཡི་ཟེར་ཞུ་ནི་ཨིན་ལགས། གཞན་དེ་ཅིག་གི་འདི་ཏེ་སློབ་སྦྱོང་འདི་འབད་བ་ཅིན་ཏེ་ལྷ་བྲིས་ཀྱི་སྡེ་ཚན་ནང་འབད་བ་ཅིན་ལོ་དྲུག་འབད་དགོཔ་ཨིན། དེ་འབདཝ་ད་ལོ་ལྔ་ལས་བརྒལ་ང་གིས་ཏེ་འབད་མ་ཚུགས་ཟེར་ཞུ་ནི་ཨིན་ལགས། མི་ཚེ་གི་རེ་བ་ཅིག་དང་རང་གི་བཟའ་ཚང་ཚུ་གི་རྒྱབ་སྐྱོར་འབད་ནི་གི་དོན་ལས་ཏེ་ད་ལཱ་ཅིག་འདི་འབད་དེ་ས་ར་ས་དགོ་པས་ལགས། ཏེ་དེ་འབདཝ་ད་ལུ་ཏེ་ལཱ་འབད་ས་བ་ལུ་ཏེ་གཞན་མི་བཟུམ་སྦེ་ཆོས་ཡོན་འདི་རང་ལུ་མེད། ཏེ་ཡོད་རུང་མེད་རུང་ཟེར་སླབ་རུང་ང་བཅས་ཀྱི་བཟོ་རིག་13་ནང་ལས་ཏེ་ཚང་ཧབ་འོང་མི་གི་ཏེ་ཡོན་ཏན་ཆུང་ཀུ་ཅིག་འདི་ལས་བརྒལ་མིན་ནུག། ཏེ་ད་དེ་མ་པ་ལས་གཡོག་བཀོལ་ཏེ་ར་ཟ་དགོ་པས་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་དེ་ལས་ང་གིས་ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་དེ་ལས་ང་གིས་བཟོ་གྲྭ་ཁང་ཏེ་གཞན་མི་ཡོདཔ་ཅིག་ཁག་བརྒྱད་དགུ་དེ་ཅིག་ནང་ལས་ཕར་ཏེ་འཛུལ་ཏེ་གིས་སྦེ་ཏེ་ལཱ་འབད་ཡི་ཟེར་ཞུ་ནི་ཨིན་ལགས། ཏེ་ད་ང་ར་གིས་ཡར་བཅག་མར་བཅག་སྟེ་གིས་སྦེ་ཏེ་2015་ལས་ཏེ་ཆུང་ཀུ་ཅིག་འགོ་བཙུགས་ཏེ་གིས་སྦེ་ཏེ་ཡོདཔ་ཅིག་2016་ཕྱེད་ཀ་དེ་ཅིག་ཚུན་ཚོད་ཏེ་དེ་ལས་ང་ར་གཅིག་སྦེ་ལཱ་འབད། ཏེ་དེ་ལས་བཟོ་གི་ལཱ་ནང་འབད་རུང་ང་ར་གིས་འབད། ལྷ་བྲིས་ཀྱི་ལཱ་ནང་འབད་རུང་ང་ར་གིས་འབད། དེ་ལས་དེ་དང་བསྟུན་ཏེ་སྦེ་གིས་ཏེ་པ་ཏྲ་གི་ར་ག་ར་གོ་འབད་ནི་འདི་ཚུ་ནང་ལས་ཏེ་ང་ར་གིས་སྦེ་འབད། ཏེ་ཚོང་རྒྱུག་ཅིག་དེ་སྦེ་འཐབ་སྦེ་སྡོད་ཡི་ལགས། ལོ་གཅིག་ལྷགཔ་ཅིག་ང་ར་གཅིག་སྦེ་འབད་སྡོད་པའི་ཤུལ་ལུ་ཏེ་དེ་ལས་ང་རའི་ཆ་རོགས་ཅིག་བཙུགས་སྦེ་ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དེ་ལས་ང་བཅས་གཉིས་ཁ་བསྡོམས་ཏེ་གིས་སྦེ་ཏེ་ལཱ་འབད་དེ་གིས་སྦེ་ཏེ་ལོ་གཉིས་ལྷག་ཙམ་ཅིག་ཡར་སོང་ཡི་ཟེར་ཞུ་ནི་ཨིན་ལགས། གདོང་ལེན་འདི་ཏེ་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ཐ་ན་ལུ་བྱོན་མི་ཕར་བཞག་ཁྱིམ་མི་གི་ཏེ་གླ་ཁང་གླ་སྤྲོད་ནི་བཟའ་འཐུང་གི་དཀའ་ངལ་དེ་ལས་འདི་དང་བསྟུན་ཏེ་སྦེ་གི་ང་བཅས་ཀྱིས་ཨ་ནི་བཟུམ་མའི་ལཱ་འགོ་བཙུགས་པའི་སྒང་ལས་ཅ་ཆས་ཉོ་དགོཔ་ལེ་ཤ་ཐོནམ་མས། ཏེ་ཨ་ནི་ཚུ་ཡོད་ནི་ནང་ལུ་ཏེ་གདོང་ལེན་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ར་ཨིན་རུང་ང་གིས་འདི་གི་གདོང་ལེན་འདི་ང་གིས་གདོང་ལེན་ར་འབད་དེ་གི་སྦེ་ཏེ་རྒྱབ་ཤུགས་མ་པ་ལས་ར་མ་རྐྱབ་པར་ཏེ་ལཱ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་མི་གཉིས་ཆ་དེ་གིས་ལཱ་འབད་དེ་ར་སྡོད་འབད་བ་ཅིན་འདི་ཏེ་ང་ར་གིས་མནོ་མི་གི་རེ་བ་འདི་ག་རྩ་ལས་ལྷོད་མི་ཚུགས་ནི་མས་ཟེར་མནོ་སྟེ་ཏེ་ཨ་ནི་སྦེ་སྡོད་པའི་གི་བར་ན་ར་ཏེ་དེ་ལས་ཁོང་ར་བཟོ་རིག་13ནང་ལས་ཚང་ཏེ་ལཱ་གཡོག་རེ་འཚོལ་སྦེ་སྡོད་མི་གི་ཏེ་ཨ་ལོ་གཉིས་གསུམ་ཅིག་དང་གཅིག་ཁར་ཕྱད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ཡང་ཨ་ནི་སྦེ་ལཱ་ཅིག་འཚོལ་སྦེ་སྡོད་ནུག། ཏེ་དེ་ལས་ང་ཡང་ཏེ་ལཱ་འབད་མི་ཅིག་དགོ་པས་ཟེར་མནོ་སྟེ་སྦེ་བར་ན་ར་ཁོང་དང་གཅིག་ཁར་ཕྱད་སྦེ་ཏེ་དེ་ལས་ང་བཅས་ཏེ་ལཱ་ཅིག་གཅིག་ཁར་འབད་ནི་གི་མནོ་བསམ་བཏང་སྦེ་ཏེ་ལོ་གཅིག་དེ་སྦེ་སླབ་ཅི་ཟེར་ཞུ་ནི་ཨིན་ལགས། ལཱ་འདི་ཚུ་ཏེ་འབད་ཡི་འབད་ཡི་འགྱོ་ཡི་འགྱོ་ཡི་འགྱོ་ཡི་སྒང་ལས་དེ་ལས་མི་རེ་རེ་གཉིས་གཉིས་ཀྱིས་མཐོང་གོ། དེ་ལས་ལཱ་གི་སྤུས་ཚད་འདི་ལེགས་ཤོམ་སྦེ་སྟོན་སྟོན་བཏང་མི་སྒང་ལས་དེ་ལས་ཚུར་ང་གིས་ད་ས་གོ་འདི་ཏེ་ཧེ་མ་གི་འབད་ས་གི་ས་གོ་འདི་ནང་ལུ་ར་འབད་སྡོད་ད་པ་ཅིན་ཏེ་ལཱ་གི་གྲུབ་འབྲས་ཅིག་ལེགས་ཤོམ་མི་ཐོན་ནི་མས་ཟེར་མནོ་སྟེ་ཏེ་དེ་ལས་ང་གིས་ལཱ་འབད་སའི་ས་གོ་ཅིག་སོར་ཡི་ཟེར་ཞུ་ནི་སྦེ་ཨིན་ལགས། ལཱ་འབད་སའི་ས་གོ་འདི་ཏེ་ཨ་ཙི་ཅིག་རྒྱ་ཆེ་དྲགས་སྦེ་ཨ་ཙི་ཅིག་སྦོམ་ཅིག་ནང་སོར་ད་པ་ཅིན་མི་རློབས་ཨ་ཙི་མངམ་སྦེ་བཙུགས་ཚུགས་པས་ཟེར་མནོ་སྦེ་ཏེ་ས་གོ་སྦོམ་ཅིག་ནང་འཚོལ་ཏེ་གི་སྦེ་གནམ་མེད་ས་མེད་ཡར་བཀྱག་མར་བཀྱག་སྟེ་གི་སྦེ་ཏེ་ཨ་ནི་སྦེ་ས་གོ་ཅིག་འཚོལ་སྦེ་ས་ནང་ལུ་ཏེ་ས་གོ་འདི་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་འབྲུག་ཉ་ལྕང་ལགས། འབྲུག་ངོ་མ་གི་ཨ་ལུ་ན་གཞོན་ཏེ་བཟོཝ་ཡོད། ལྷ་བྲིས་ཡོད། པ་ཏྲ་བརྐོ་མི་ཡོད། དེ་ལས་སྤྲུལ་བརྐོ་མི་ཡོད་ལགས། དེ་ནང་ལུ་ཅིག་ག་ཅི་ཁྱད་མ་ཚང་པ་ཡོད་ཟེར་བ་ཅིན་ཏེ་སྦྱིན་བཟོ་གི་ལཱ་ཅིག་ཁྱད་ཚང་མ་ཚུགས་པར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་དུས་ཅི་གི་ལོ་འདི་ནང་ར་ཏེ་ང་ག་དེ་སྦེ་ཨིན་རུང་ཨ་ལུ་འདི་ཚུ་ལུ་ཏེ་རྒྱབ་སྐྱོར་ཅིག་དེ་སྦེ་ཕུལ་ཏེ་གི་སྦེ་ང་བཅས་བཟོ་རིག་13འདི་ཁག་ལྔ་དེ་ཅིག་ཏེ་ངེའི་ནང་ལས་ཚངམ་སྦེ་ར་བཟོ་ནི་གི་རེ་བ་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། བཟོ་རིག་13ནང་མ་འཛུལ་འདྲཝ་ཅིག་འབད་བ་ཅིན་ད་ལྟོ་ཡང་ང་གཡུས་ཁ་ལས་ཕར་ནོར་གྱི་རྟིང་བདའ་སྟེ་ར་སྡོད་དོ་འོང་ལགས། ད་ཨ་ནི་སྦེ་འབད་ནི་དེ་གིས་བཟོ་རིག་13ནང་འཛུལ་ཏེ་གི་སྦེ་ད་ལྟོ་ང་ར་གིས་མནོ་མི་གི་ས་གོ་ནང་ལས་ལྷག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཟུམ་གྱི་ཉམ་ཆུང་གི་ཨ་ལུ་ཅིག་ཏེ་ས་གོ་ཏོག་ཏོ་སྡོད་ས་ཨ་ནེམ་ཅིག་ཐོན་ཚུགས་མི་འདི་ཏེ་བཀའ་དྲིན་དགའ་ཚོར་འདི་སྦོམ་འདི་ར་ག་ལུ་ཞུ་ནི་སྨོ་ཟེར་བ་ཅིན་ལགས། ཏེ་འབྲུག་གཞུང་དང་ང་བཅས་ར་གི་ལས་གཡོག་ལྷན་ཁག་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་བསམ་བསམ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ན་གཞོན་འབད་རུང་འདྲ་དེ་དང་བསྟུན་ཏེ་སྦེ་གི་ད་རུང་ན་གཞོན་མེན་པར་འདི་གིས་སྦེ་ཏེ་ཡར་དང་མར་ཕར་དང་ཚུར་འཁྱམས་ཏེ་གི་སྦེ་སྡོད་མི་ལགས། ཏེ་ཡང་ཅིན་རང་གི་ཕམ་སྤུན་ཆ་ལུ་བསྟུན་ཏེ་རྒྱབ་སྐྱོར་ཕམ་སྤུན་ཆ་ལུ་འཚོལ་བཟའ་ནི་འཐུང་ནི་འདི་ཚུ་ལས་འཚོལ་སྦེ་འདི་གིས་སྦེ་བཟའ་སྦེ་སྡོད་མི་གི་ཆ་རོགས་ཏེ་མགུ་འཐོམས་ཏེ་གི་སྦེ་བཞུགས་མི་ཨིན་པ་ཅིན་དེ་སྦེ་མ་བཞུགས་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ང་ར་བཟུམ་ཅིག་ལུ་གཞི་བཞག་ད་པ་ཅིན་ང་གིས་ཆོས་ཡོན་ཏན་ཨིན་པས་ཟེར་བ་ཅིན་ག་ནི་ལྟ་རྟོག་མེད་ལགས། འབྲུག་གཞུང་གི་བཀའ་དྲིན་ལས་སྦེ་ང་ཏེ་བཟོ་རིག་13རྒྱལ་ཡོངས་བཟོ་རིག་13རྐང་པ་བརྐྱང་ས་ལུ་ཏེ་སློབ་སྦྱོང་ཅིག་འབད་འབད་ཚར་བའི་ཤུལ་མ་ལུ་ཏེ་ང་བཅས་ཡོན་ཏན་མེད་མི་གི་མི་ཚུ་གིས་ཏེ་ང་བཅས་ཨ་ནེམ་ཅིག་ལཱ་ཅིག་འབད་བཟའ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ར་བྲག་སྤུན་གསུམ་རང་ལུགས་བཟོ་གྲྭ་ཁང་གིས་མི་ངོམ་22ལུ་ལཱ་གི་གོ་སྐབས་བྱིན་ཏེ་ཡོདཔ་ད་ད་ལས་ཕར་ར་འབད་རུང་དབང་ཕྱུག་གིས་ཁོ་རའི་ཚོང་འབྲེལ་འདི་རྒྱ་སྐྱེད་འབད་དེ་ན་གཞོན་ཚུ་ལུ་རྒྱབ་སྐྱོར་འབད་ནིའི་རེ་བ་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་བརྗོད་འཐབ་པའི་སྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་སྟོན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ང་བཅས་ར་ནཱ་ཏེ་ཐིམ་ཕུག་འཕྲུལ་རིག་གླིང་ག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཏེ་འཇིགས་མེད་རྣམ་རྒྱལ་དབང་ཕྱུག་ཏེ་སུ་པར་ཕེབ་ལེབ་ཟེར་འདི་ནང་ལུ་ཏེ་ང་བཅས་ར་ཕྱོགས་བསྒྱུར་གྱི་འཕྲུལ་རིག་ཁང་ཅིག་ཏེ་གསརཔ་ནང་ལུ་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ར་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་འདི་ནང་ལུ་ང་བཅས་ར་སུ་པར་ཕེབ་ལེབ་ཟེར་ཏེ་ང་བཅས་ར་ཕྱོགས་བསྒྱུར་གྱི་འཕྲུལ་རིག་ཁང་ནང་ལུ་ཏེ་ཁོང་གི་ཁ་ཐུག་ལས་སྦེ་ད་རིས་གཞི་བཙུགས་འབད་དེ་གི་སྦེ་འདི་ནང་ལུ་ཏེ་ང་བཅས་ར་གིས་ག་ཅི་ར་འབད་ཚུགས་ག། འདི་ནང་ལུ་འཕྲུལ་རིག་དང་འབྲེལ་བའི་གི་ང་བཅས་ར་རིག་པ་གསརཔ་རང་གིས་ག་ཅི་ར་ཡོད་དེ་འབད་ཞུ་རུང་འདི་ནང་ལུ་ད་རིས་ནཱ་ལུ་འོང་སྟེ་གི་སྦེ་ཏེ་ང་བཅས་ར་གིས་འཕྲུལ་རིག་དང་འབྲེལ་བའི་གི་ལཱ་འདི་ཚུ་ག་ཅི་ར་འབད་ཚུགས་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་བྱང་ད་ཞུ་གེ་ཟེར་ཞུ་ནི། ཐིམ་ཕུག་འཕྲུལ་རིག་གླིང་ག་ནང་ལུ་སྦེ་སུ་པར་ཕེབ་ལེབ་ཟེར་མི་ཕྱོགས་བསྒྱུར་གྱི་འཕྲུལ་རིག་ཁང་སྦོམ་ཤོས་ཅིག་གཞི་བཙུགས་འབད་དེ་ཡོདཔ་ཨིན། དེ་བཟུམ་སྦེ་སུ་པར་ཕེབ་ལེབ་གཞི་བཙུགས་འབད་མི་འདི་ང་བཅས་ར་འབྲུག་པའི་མི་སེར་ག་ར་གི་དོན་ལས་ཁག་ཆེ་ཤོས་ཅིག་ཨིན་མས། དེ་ཡང་མི་དབང་མངའ་ཞབས་མཆོག་གིས་ཐབས་ལམ་གྱི་དོན་ལུ་རིག་པ་དང་གནས་སྐབས་འདི་ཚུ་གཡོག་བཀོལ་ཚུགསཔ་སྦེ་བཟོ་ནི་གི་དོན་ལུ་གཞི་བཙུགས་འབད་དགོ་པའི་བཀའ་སློབ་གནང་མི་དང་འཁྲིལ་ཏེ་ཨིན་མས། ཏེ་འཕྲུལ་ཁང་འདི་མི་དབང་རྒྱལ་སྲས་མཆོག་གིས་སྒོ་འབྱེད་གནངམ་ལས་བརྟེན་འཕྲུལ་རིག་འདི་གི་མིང་ཡང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་སྦེ་བཞག་གནང་ཡོདཔ་ཨིན། འཕྲུལ་རིག་ཁང་དེ་སྦེ་གཞི་བཙུགས་འབད་མི་འདི་དུས་སྐལ་བཟང་པོ་ཅིག་འབད་བའི་ཁར་མི་ཆེ་རྣམས་ལུ་གོ་སྐབས་བྱིན་ནི་དང་དེ་གི་ནང་ལས་ཡང་ན་གཞོན་ཚུ་ལུ་གསར་གཏོད་ལུ་བརྩོན་ཤུགས་བསྐྱེད་དགོ་པའི་དུས་སྐལ་བཟང་པོ་ཅིག་ཨིན་མས། ད་སུ་པར་ཕེབ་ལེབ་ཟེར་མི་འདི་ང་བཅས་འཛམ་གླིང་ནང་ལུ་ཨང་དང་གསུམ་པ་ཨིནམ་མ་ཚད་ཏེ་ང་བཅས་ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་འཆར་གཞི་གི་ལས་སྣ་གི་གྲས་ལས་ཏེ་ཨང་དང་པ་ཅིག་ཨིན་ཟེར་ཞུ་ནི་ལགས། ཏེ་ལེབ་འདི་ད་ཕེབ་ལེབ་ཟེར་སྤྱིར་བཏང་ཕེབ་ལེབ་འདི་ང་བཅས་ཏེ་འཛམ་བུ་གླིང་ནང་ལུ་ཏེ་སྟོང་ཕྲག་ལས་བཅད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་སུ་པར་ཕེབ་ལེབ་ཟེར་མི་འདི་ག་ཅི་ལས་བརྟེན་ཏེ་གི་སྦེ་ཏེ་ཕྱོགས་བསྒྱུར་གྱི་མིང་ཐོབ་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ནཱ་ལུ་ཏེ་ལེབ་ནང་ལུ་ང་བཅས་ཀྱི་ནཱ་ལུ་བཟོ་སྒྲིག་ཁང་འདི་ནང་ལུ་ཏེ་འཕྲུལ་རིག་གི་འབད་བ་ཅིན་ཏེ་ཆུང་བ་ལས་འགོ་བཙུགས་ཏེ་གི་ཆེ་བ་ཏེ་ང་བཅས་ཀྱི་དཔེ་འབད་བ་ཅིན་ཏེ་ང་བཅས་ཀྱི་PCB བཟོ་ནི་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་ལྕགས་བཏོག་ནི་གི་འཕྲུལ་རིག་རྣམ་པ་སྣ་ཚོགས་ལེ་ཤ་ཏེ་སྦོམ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་དེ་བཟུམ་གྱི་ལྕགས་བཏོག་ནི་གི་འཕྲུལ་རིག་སྦོམ་ཆེ་བ་འདི་ཚུ་ཏེ་གཞན་མི་གི་ལེབ་ནང་ལུ་ང་བཅས་ཀྱི་སྤྱིར་བཏང་གི་ལེབ་ནང་ལུ་མེདཔ་ལས་བརྟེན་ཏེ་གི་སྦེ་ཏེ་ཕྱོགས་བསྒྱུར་སུ་པར་ཕེབ་ལེབ་ཟེར་ཐོབ་མི་འདི་དང་པ་འདི་ཨིན་ཟེར་ཞུ་ནི་ལགས། ཏེ་གཉིས་པ་ལུ་ད་ང་བཅས་ནཱ་ལུ་ང་བཅས་མི་ཕལ་པ་གིས་འདི་ཏེ་དེ་བཟུམ་གྱི་ཏེ་མནོ་བསམ་ཏེ་བཏང་ཡང་མ་ཚུགས་འོང་ཟེར་ཞུ་ནི་ལགས། དེ་བཟུམ་གཞི་བཙུགས་འབད་ནི་གི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་སྙུན་གཟིགས་ཅན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་མི་གི་ཏེ་ལས་འགུལ་མང་རབས་ཡོད་པའི་གྲས་ལས་ཏེ་གཅིག་ཏེ་ང་བཅས་ར་མ་འོངས་པ་གི་བུ་བརྒྱུད་ཨ་ལུ་བུ་ཚུ་དང་བུམོ་ཚུ་གི་དོན་ལུ་མཐའ་དོན་ལུ་གཟིགས་ཏེ་གི་སྦེ་ཏེ་གཞི་བཙུགས་ཨ་ནི་སྦེ་གནང་གནངམ་ཨིན་ཟེར་ཞུ་ནི་ལགས། ད་ད་རིས་ང་བཅས་ར་དཔྱེ་བཟུམ་ཅིག་ཞུ་ཡི་སྦེ་ཞུ་དགོ་པས། ད་རིས་ད་ང་ར་གིས་འཕྲུལ་རིག་དང་འབྲེལ་བའི་གི་ད་ང་བཅས་ར་གི་རིག་པ་གསརཔ་ཅིག་བཏོན་ཏེ་གི་སྦེ་ད་འདི་ཅིག་བཟོ་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་འབད་བ་ཅིན་ད་ད་རིས་ནཱ་ང་བཅས་ར་སུ་པར་ཕེབ་ལེབ་ནང་ལུ་འོང་སྟེ་གི་སྦེ་ཏེ་འབྲེལ་བ་འཐབ་སྟེ་གི་སྦེ་ཏེ་བཟོ་ནི་གི་བསམ་འཆར་ཡོད་དེ་གི་སྦེ་དེ་སྦེ་ཞུ། ད་ནཱ་ལུ་འོང་བའི་གི་སྐབས་ལུ་ག་དེ་སྦེ་འོང་སྟེ་གི་སྦེ་ག་དང་གཅིག་ཁར་འབྲེལ་བ་འཐབ་དགོ་པ། དེ་ལས་རང་གི་འཆར་གཞི་ལམ་ལུགས་དང་བསྟུན་ཏེ་གི་སྦེ་ད་རང་གིས་ག་ཅི་ར་བཟོ་ནི་ཡོད་དེ་སྦེ་ཞུ། དེ་ཚུ་ག་དེ་སྦེ་བཟོ་ནི་ཨིན་ན་དེ་ཚུ་གི་ལམ་ལུགས་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ད་དེ་ཚུ་གི་ལམ་ལུགས་འདི་ང་བཅས་ནཱ་ལུ་ད་ལྟོ་འཆར་གཞི་འདི་ད་ལྟོ་ང་བཅས་ནཱ་སྒོ་འབྱེད་རྟེན་འབྲེལ་འབད་ཚརཝ་ཅིག་འབད་ནི་འདི་གིས་ད་ང་བཅས་འཆར་གཞི་ལམ་ལུགས་འདི་ཚུ་བརྩམ་མི་ག་ར་ཡོད་ཟེར་ཞུ་ནི་ལགས། ད་དེ་ཚུ་ད་མི་སྤྱིར་བཏང་དཔེ་འབད་བ་ཅིན་ད་ང་བཅས་ཨ་ལུ་སློབ་ཕྲུག་ཅིག་ཏེ་ནཱ་འོང་སྟེ་གི་སྦེ་ཏེ་གནས་སྐབས་འཆར་གཞི་བསམ་འཆར་ཏེ་འཕྲུལ་རིག་དང་འབྲེལ་བའི་གི་གནས་སྐབས་འདྲ་མི་འདྲ་སྣ་ཚོགས་ཏེ་ལེ་ཤ་ཡོད་དེ་གི་སྦེ་ནཱ་ལུ་ཏེ་ཁོ་གི་མོ་བཏབ་ཀྱི་ཏེ་ཅ་ལ་ཅིག་བཟོ་དགོ་པས་ཟེར་ནཱ་འདི་འོང་སྟེ་འབད་བ་ཅིན་ཏེ་ང་བཅས་དང་གཅིག་ཁར་ང་བཅས་ཏེ་ནཱ་ལུ་འཆར་གཞི་ལེ་ཤ་བརྩམས་ཏེ་ཡོད། ད་ལྟོ་འབད་བ་ཅིན་ད་ལྟོ་གི་རིང་ལུ་འབད་བ་ཅིན་ཏེ་ང་བཅས་ནཱ་ལུ་ལཱ་འབད་མི་གི་ལས་རོགསཔ་ཏེ་ག་དང་གཅིག་ཁར་འབྲེལ་བ་འཐབ་སྟེ་འབད་ཞུ་བཏུབ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་སྦེ་ད་ང་བཅས་ནཱ་ལས་ཕར་ལུ་ལས་རིམ་བརྩམས་ཏེ་འགྱོ་བའི་གི་སྐབས་ལུ་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་གི་སྦེ་ད་ཨ་ལུ་བུ་ཚུ་སློབ་ཕྲུག་དཔེ་ཆ་ལྟ་བའི་གི་ཨ་ལུ་ཚུ་ལུ་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་སོ་སོ་སྦེ་ཁོང་ལུ་ཏེ་ང་བཅས་ཀྱིས་མེམ་བར་ཤིབ་ཟེར་ལགས། དེ་ལས་དེ་མེན་པར་སྦེ་ང་བཅས་ཀྱིས་ཏེ་སྤྱིར་བཏང་སྒེར་གྱི་མི་འབད་རུང་དེ་ལས་སྒེར་སྡེ་ལུ་ལཱ་འབད་མི་གི་མི་འབད་རུང་གཞུང་གཡོགཔ་ཅིག་འབད་རུང་ཏེ་ང་བཅས་ཀྱི་སློབ་གྲྭ་ནང་ལུ་དཔེ་ཆ་སྟོན་མི་གི་སློབ་སྟོན་པ་འབད་རུང་ཏེ་ག་ར་ནཱ་ལུ་འཆར་གཞི་གནས་སྐབས་འདྲ་མི་འདྲ་སྣ་ཚོགས་འཕྲུལ་རིག་དང་འབྲེལ་བའི་ཡོད་པ་ཅིན་ཏེ་ང་བཅས་ནཱ་ལུ་འོང་སྟེ་གི་སྦེ་མོ་བཏབ། ང་བཅས་ནཱ་གི་ཅ་ཆས་ཆུང་ཀུ་ལས་འགོ་བཙུགས་ཏེ་གི་སྦེ་མི་ཤིན་ཏེ་སྦོམ་ཚུན་ཚོད་ལག་ལེན་འཐབ་སྟེ་གི་སྦེ་ཏེ་བཟོ་ནི་གི་ལས་རིམ་ང་བཅས་ཀྱིས་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་བཅུད་འདི་གཙོ་བོ་ར་ལུ་ང་བཅས་ཀྱི་ཨ་ལུ་བུ་ཚུ་ལུ་འབད་བ་ཅིན་ཏེ་ཁོང་ཁོ་ར་གི་ང་བཅས་ཀྱི་ཡུཐ་མེམ་བར་ཤིབ་ཟེར་ལགས། སི་ཊུ་ཌེནཊ་མེམ་བར་ཤིབ། པ་རའི་ཝེཊ་གི་སྒེར་སྡེ་གི་མེམ་བར་ཤིབ། ད་ཨ་ནི་བཟུམ་སྦེ་ཏེ་ལོ་9་ལས་འགོ་བཙུགས་ཏེ་གི་སྦེ་10་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་མེམ་བར་ཤིབ་པི་ལཱན་ཅིག་ཨོ་ཕར་འབད་དེ་གི་སྦེ་ཏེ་ག་ར་ནཱ་འོང་སྟེ་གི་སྦེ་ང་བཅས་ལེབ་འདི་ནང་ལུ་མི་ཤིན་རྣམ་པ་སྣ་ཚོགས་ག་ར་ལག་ལེན་འཐབ་ནི་གི་ཏེ་དེ་ཁར་ལུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཕེབ་ལེབ་ཟེར་མི་འདི་ཡང་མི་ཚུ་གིས་གློག་རིག་དང་འཕྲུལ་ཆས་ཚུ་ལག་ལེན་འཐབ་སྟེ་ཡིབ་ཅིག་འཕྲུལ་ཆས་ག་ཅི་ཨིན་རུང་ཐོབ་ཚུགས་པའི་འཕྲུལ་རིག་ཁང་ཅིག་ལུ་གོཝ་ཨིནམ་ད་འཕྲུལ་རིག་ཁང་འདི་ཡང་འགོ་དང་པ་ར་US ལུ་ཡོད་པའི་Massachusetts Institute of Technology ཟེར་མི་འཕྲུལ་རིག་སྤེལ་ཁང་གིས་གཞི་བཙུགས་འབད་ནུག། ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་འདི་འཛམ་གླིང་ནང་ལུ་ཡུ་ཨེསི་གི་ཕྱི་ཁར་དམིགས་བསལ་གྱི་འཕྲུལ་རིག་ཁང་གཉིས་པ་ཨིནམ་ད་ད་རེས་འཕྲུལ་རིག་ཁང་འདི་ནང་དེང་སང་གློག་རིག་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ཏེ་འབྲུག་ལུ་འཕྲུལ་རིག་མཐུན་འབྲེལ་ལམ་ལུགས་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མི་རྒྱལ་ཁབ་ནང་གསར་ཐོན་གྱི་གནད་དོན་ཚུ་ཡང་ཡར་དྲག་གཏང་ནི་གི་དགོངས་པ་དང་འཁྲིལ་ཏེ་གཞི་བཙུགས་འབད་ཡོདཔ་ཨིན་མས། ཏེ་འཕྲུལ་རིག་ཁང་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་དང་རྒྱལ་འཛིན་སི་ཊེམ་ཤེས་ཡོན་ཚོགས་སྡེ་དེ་ལས་མ་ས་ཅུ་སེཊ་འཕྲུལ་རིག་སྤེལ་ཁང་ནང་ཡོད་པའི་བིཊསི་དང་ཨེ་ཊོམ་གྱི་ལྟེ་བ་མཉམ་འབྲེལ་འབད་དེ་རྐྱབ་ཡོདཔ་ཨིན་མས། ད་ནང་ན་ལུ་ཏེ་ད་ཅི་ཞུ་དོ་བཟུམ་སྦེ་ལགས་ང་བཅས་ཀྱི་སུ་པར་ཕེབ་ལེབ་འབད་ནི་འདི་གིས་ཏེ་ང་བཅས་ཆེ་བ་ཏེ་བཟོ་སྒྲིག་ཁང་འདི་ཆེ་བ་འབད་ནི་འདི་གིས་ཏེ་ང་བཅས་ཀྱི་ནང་ལུ་འཕྲུལ་རིག་རྣམ་པ་སྣ་ཚོགས་ཆུང་ཀུ་ལས་འགོ་བཙུགས་ཏེ་གིས་སྦེ་དཔེ་འབད་བ་ཅིན་ད་ཆུང་ཀུ་ནང་ཆུང་ཤོས་ང་བཅས་ཀྱི་ད་ལྟོ་ང་བཅས་ཀྱི་གློག་ལམ་ཐབ་ལགས་ཨ་ནི་པི་སི་བི་འདི་གློག་ལམ་པར་འདེབས་ཟེར་ད་རྫོང་ཁ་ནང་འབད་བ་ཅིན་ད་དེ་སྦེ་སླབ་ཨིན་པས་ལགས། ཨ་ནི་འབདཝ་ད་ལུ་ང་བཅས་པི་སི་བི་འདི་འབད་བ་ཅིན་ང་བཅས་ལས་འགུལ་འཕྲུལ་རིག་དང་འབྲེལ་བའི་གི་ལས་འགུལ་ག་ཅི་ར་འབད་དེ་ར་འབད་ས་ཅི་རུང་ཏེ་ང་བཅས་ཀྱི་ད་ང་བཅས་ཀྱི་གཟུགས་འབད་བ་ཅིན་མི་གི་གཟུགས་ནང་ལུ་འབད་བ་ཅིན་ལེབ་བཟུམ་ཅིག་ཨིན་མས་ལགས། ཨ་ནི་པི་སི་བི་བོཌ་འདི་ལགས། ད་ཨ་ནི་འདི་ང་བཅས་ཀྱི་ལས་འགུལ་ག་ཅི་ནང་ར་འབད་ས་ཅི་རུང་འདི་དགོ་པས་ལགས། དགོཔ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ཀྱིས་ཡང་ཅིན་རྒྱ་གར་ལས་འབད་རུང་ཡང་ཅིན་འཇར་མ་ནི་ལས་འབད་རུང་ང་བཅས་ཀྱིས་ནང་འདྲེན་འབད་དེ་གིས་སྦེ་ལག་ལེན་འཐབ་སྟེ་འདུག་ལགས། ད་ད་རེས་ནངས་པ་ད་རེས་ལས་ང་བཅས་ཀྱིས་ཏེ་ནཱ་ལུ་ལེབ་འདི་གཞི་བཙུགས་འབད་ཡོད་པའི་མཐའ་མ་ལུ་ནཱ་ལས་ཕར་ད་འདི་ཏེ་ང་བཅས་ཀྱིས་འདི་ཚུ་པི་སི་བི་ལས་འགོ་བཙུགས་ཀྱི་བཟོ་ནི་གི་ཅ་ཆས་ཅ་ལ་རྣམ་པ་སྣ་ཚོགས་ནཱ་ལུ་ཡོད། མེ་ཤིན་གྱི་ཐད་ཁ་ལས་འབད་ས་ཅི་རུང་ང་བཅས་ཀྱིས་ཏེ་པི་སི་བི་ང་བཅས་ཀྱིས་ཌི་ཛའིན་འབད་དེ་གིས་སྦེ་སྨོ་ལགས། ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ཏེ་སྒྲིག་ཁ་རྐྱབ་ནི་གི་དེ་ལས་ང་བཅས་ཀྱིས་དེ་བརྟག་དཔྱད་འབད་ནི་གི་ཕེབ་རི་ཀེ་ཤཱན་དང་ཊེསི་ཊིང་འདི་ཚུ་ག་ར་ནཱ་ལུ་ཡོད། འཕྲུལ་རིག་ཁང་འདི་གིས་ཐབས་ལམ་ཚུ་སྟོན་ནི་གི་དོན་ལས་སློབ་རིག་དང་གཞུང་དེ་ལས་བཟོ་གྲྭ་འཕྲུལ་ཁང་ཚུ་གི་བར་ན་མཉམ་འབྲེལ་འགོ་བཙུགས་ཚུགས་ནི་ཨིན་མས། ཏེ་ད་རེས་ཁོང་གི་ཁ་ཐུག་ལས་ཌོརོནསི་དང་གློག་མེ་ལས་བརྟེན་པའི་སྣུམ་འཁོར་ཆུང་བ་དེ་ལས་ཆུའི་འཛིན་སྐྱོང་གི་དོན་ལས་འཕྲུལ་ཆས་ཚུ་བཟོ་ནི་གི་ལས་འགུལ་ཚུ་འབད་བའི་བསྒང་ར་འདུག། ཏེ་ད་རེས་ཀྱི་འཕྲུལ་རིག་ཁང་འདི་གིས་ཁྱད་རིག་གི་མི་ཚུ་གི་དོན་ལས་རྐྱངམ་ཅིག་མེན་པར་ཐབས་དང་གནས་སྐབས་བཏོན་དགོ་མནོ་མི་ཆ་མཉམ་གྱི་དོན་ལུ་ཨིན་མས། ཏེ་ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ངོ་མ་ར་ཡུ་ཨེསི་གི་རྒྱལ་ས་ཝ་ཤིང་ཊོན་ཌི་སི་ལུ་ཡོད་པའི་འབྲུག་གཞི་ཚོགས་ཅིག་སྟེ་ཡུ་ཨེསི་མངའ་སྡེ་ལས་ཁུངས་ཀྱིས་འབད་དེ་ཡོདཔ་ད་མ་དངུལ་མཉམ་འབྲེལ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབད་དེ་འདུག། ལགས་སོ། ད་ད་ལྟོ་ང་བཅས་ར་ནཱ་ད་3D པི་རིན་ཊར་གྱི་སྐོར་ལས་ཅིག་མདོར་བསྡུས་ཅིག་ཞུ་དགོ་པས་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་རང་གི་ང་བཅས་ར་ད་བཟོ་བཀོད་འདི་ཚུ་བཟོ་རྣམ་འདི་ཚུ་ག་ཅི་བཟུམ་དགོ་ནི་ཨིན་ན་ག་ར་ད་རེས་ཏེ་ཁོང་ནཱ་3D པི་རིན་ཊར་གྱི་ད་ང་བཅས་ར་3D པར་སྐྲུན་གྱི་ནང་ལུ་སྦེ་ཆ་ཅིག་ད་འཕྲུལ་རིག་གི་ཐོག་ལས་སྦེ་འདི་ཚུ་ག་ར་པར་སྐྲུན་འབད་ཚུགསཔ་ཨིན་མས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ཁོ་ར་ང་བཅས་ར་གི་སངས་རྒྱས་ཀྱི་ད་སྐུ་འདྲ་ཅིག་ད་འདི་ནང་ལུ་ང་བཅས་ཀྱིས་ད་པར་སྐྲུན་འབད་ནི་ཨིན་ཟེར་བ་ཅིན་འདི་ཚུ་ག་ར་ཁོང་གིས་ད་ང་བཅས་ར་ད་ནཱ་ལེབ་ཊོབ་ནང་ལུ་བཙུགས་ཏེ་གིས་སྦེ་འདི་ནང་ལུ་ཁོང་གིས་བཟོ་བཀོད་དང་བཟོ་རྣམ་འདི་ཚུ་ག་ར་བཟོ་སྟེ་གིས་སྦེ་དེ་ལས་ཁོང་གིས་ནཱ་ལས་སྦེ་ཏེ་ག་ར་ཨ་ཕི་ཏེ་ང་བཅས་ར་འཕྲུལ་ཆས་འདི་གིས་སྦེ་དེ་སྦེ་བཟོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་མོ་གི་ཁ་ཐུག་ལས་ད་ང་བཅས་ར་ནཱ་ལུ་ཏེ་འགྲེམས་སྟོན་ཅིག་འབད་དེ་གིས་སྦེ་འདི་ཚུ་ག་དེ་སྦེ་བཟོཝ་ཨིན་ན་ཏེ་སྟོན་འོང་ཟེར་ཞུ་ནི་ལགས། ལགས། ད་ཨ་ནི་མོ་ཌེལ་ཅིག་འདུག་སྨོ་ལགས། སོ་ཨི་དར་ང་བཅས་ཨ་ནི་ཌི་ཛའིན་འབད་རུང་བཏུབ་ཡ་ཨིན་ཊར་ནེཊ་ནང་ལས་ཌའུན་ལོཌ་འབད་རུང་བཏུབ་པས་ལགས། སོ་ཨ་ནི་འདི་ང་གིས་ཨིན་ཊར་ནེཊ་ནང་ལས་ཌའུན་ལོཌ་འབད་འབདཝ་ཨིན། དེ་ལས་ཨ་ནི་མོ་ཌེལ་འདི་འབག་སྦེ་སི་ལའི་སར་སོཕཊ་ཝེར་ཅིག་ནང་བཙུགས་སྦེ་དེ་ལས་ཨ་ནི་སི་ལའི་སར་གྱི་སི་ལའི་སར་ཐིན་ནང་ཀཊ་འབད་འོང་པ་ལགས། སོ་སི་ལའི་སར་ཐིན་ནང་ཀཊ་འབད་སྦེ་དེ་ལས་ཨ་ནི་ཌེ་ཊ་འདི་ཨེསི་ཌི་ཀཱཌ་ཅིག་ནང་འབག་སྦེ་3D པི་རིན་ཊར་ནང་བཙུགས་སྦེ་དེ་ལས་3D པི་རིན་ཊར་གྱིས་ཨ་ནི་ཌེ་ཊ་འདི་ལྷབ་སྦེ་པ་ལཱསི་ཊིཀ་འདི་བཞུ་ཡི་བཞུ་ཡི་ར་བཀལ་འོང་པ་ལགས། ག་ཏེ་བཀལ་ན། སོ་ནཱ་ཨ་ནི་སོཕཊ་ཝེར་ནང་བལྟ་བ་ཅིན་ག་དེ་སྦེ་བཟོ་འོང་ག་ཨ་ནི་ག་ར་མཐོང་པ་ལགས། སོ་ཨ་ནི་མར་ལས་ཡར་ག་དེ་སྦེ་བཞུ་སྦེ་བཟོ་ནི་ན་ཨ་ནི་ག་ར་ནཱ་ལས་བཟོ་བཏུབ་ལགས། སོ་མ་ཊི་རི་ཡལ་ག་ཅི་ཡུཛ་འབད་བཏུབ་ག་དེ་ལས་ཊའིམ་ག་དེམ་ཅིག་ཐེབས་འོང་ག་དེ་ལས་ནང་ན་ཨིན་ཕིལ་ག་དེམ་ཅིག་བཟོ་ནི་ན་ཨ་ནི་ག་ར་ནཱ་ལས་ཀོན་ཊོལ་འབད་བཏུབ་པ་ལགས། སོ་ཨ་ནི་ཌེ་ཊ་འདི་ཀམ་པིའུ་ཊར་ནང་བཟོ་སྦེ་དེ་ལས་ནཱ་འབགཔ་ད་ཨ་ནི་སྦེ་བཞུ་སྦེ་བཟོ་འོང་ལགས། ཨ་ནི་ཅིག་བཟོ་ནི་གི་དོན་ལས་དུས་ཚོད་ག་དེམ་ཅིག་འགོར་འོང་ལགས། ཨ་ནི་བཟོ་ནི་དོན་ལས་20ཨ་ཝརསི་དེ་ཅིག་ཐེབས་པས་ལགས། ག་ཅི་ཟེར་ན་གནམ་མེད་ས་མེད་ཌི་ཊེལ་འདུག་པ་ལགས། སོ་ཨ་ནི་ལེ་ཡར་ཧའིཊ་ཅིག་ཆུང་ཀུ་བཟོ་ཨིན་ཕིལ་ཨ་ཙི་མངམ་བཙུགས་སྦེ་དེ་ལས་སི་ཊོང་འགྱོ་འོང་པ་ལགས། སོ་ཨ་ནི་འབད་ནི་དེ་གིས་གནམ་མེད་ས་མེད་ཐེབས་པས། ག་ཅི་ཟེར་ན་ཨ་ཙི་ཌི་ཊེལ་བཟོ་ནི་གི་དོན་ལས། བཊ་གནམ་མེད་ས་མེད་ཌི་ཊེལ་མ་དགོ་ད་མགྱོགས་པ་དགོ་པ་ཅིན་ང་བཅས་ལེ་ཡར་ཧའིཊ་འདི་ཨ་ཙི་སྦོམ་བཟོ་བཏུབ་པ་ལགས་ཨ་ནི་སོཕཊ་ཝེར་ནང་། ལགས་སོ། ད་ང་བཅས་ཀྱི་ད་འདི་ནང་ལུ་འཕྲུལ་ཆས་ངོ་མ་ཅིག་ཨ་ནི་མེན་པ་ལགས། ང་བཅས་ཀྱི་ད་3D པར་སྐྲུན་འབད་མི་འདི་ལགས། ད་འདི་ནང་ལུ་ཁོང་གིས་ག་དེ་སྦེ་པར་སྐྲུན་འབད་དོ་ག་རང་གི་བཟོ་བཀོད་དང་འཁྲིལ་ཏེ་གིས་སྦེ་བཟོ་རྣམ་དང་འཁྲིལ་ཏེ་གིས་སྦེ་ག་དེ་སྦེ་བཟོ་དོ་ག་འདི་ཚུ་ག་ར་མོ་གིས་སྟོན་འོང་ཟེར་ཞུ་ནི་ལགས། ཚར་གཅིག་ང་བཅས་མར་འགྱོ་སྦེ་བལྟ་གེ་ལགས། ལགས་སོ། ཨ་ནི་ག་དེ་སྦེ་ཝརཀ་འབདཝ་སྨོ་ཟེར་བ་ཅིན་ད་ཅི་ང་བཅས་ཌེ་ཊ་བཟོ་མི་འདི་ཨ་ནི་ཨེསི་ཌི་ཀཱཌ་ནང་འབག་སྦེ་ནཱ་བཙུགས་འོང་ལགས། སོ་ཨེསི་ཌི་ཀཱཌ་ནང་གི་ལྷབ་སྦེ་དེ་ལས་ནཱ་ཨ་ནི་པ་ལཱསི་ཊིཀ་འདི་ནཱ་ཡོད་པ་ལགས། སོ་ཨ་ནི་འདི་ནཱ་ལས་འགྱོ་སྦེ་བཞུ་ཡི་བཞུ་ཡི་ར་ག་ཏེ་བཀལ་ན་དེ་ལས་ཨ་ནི་མར་ལས་ཡར་སྦེ་བཟོ་འོང་ལགས། སོ་ལས་ཨ་ནི་རྩིགཔ་ཅིག་རྩིགཔ་ཅིག་ར་རྫོང་ཁ་ནང་འབད་བ་ཅིན་ད་ཨིང་ལིཤ་འབད་བ་ཅིན་ལེ་ཡར་བའི་ལེ་ཡར་ཟེར་སླབ་འོང་པ་ལགས། སོ་ཨ་ནི་སྦེ་བཟོ་ཡི་བཟོ་ཡི་ར་ཨ་ནི་སྦེ་བཟོ་འོང་ལགས་པོརོ་ཌག་ཚུ། སོ་ཕོར་ཨེག་ཛེམཔལ་ཨ་ནི་ཡོད་པ་ཅིན་ང་གིས་ཨ་ནི་ཌའི་ནོ་སོར་ཅིག་བཟོ་ཡི་པ་ལགས། སོ་ཨ་ནི་འདི་4ཨ་ཝརསི་ཐེབས་པས་པ་ལགས། སོ་གྷན་ཊ་འདི་4དེ་ཅིག། དེན་ ཨ་ནི་སངས་རྒྱས་འདི་ད་ཅི་སླབ་དོ་བཟུམ་སྦེ་20 hours དེ་ཅིག་ཐེག་པས། སོ་ཨ་ནི་ཨ་ནཱ་ཨ་ནི་ཌེ་ཊ་འདི་ཚུ་ཨ་ནཱ་ཡང་མཐོང་ལགས། ད་ཅི་ཀམ་པིའུ་ཊར་ནང་མཐོང་དོ་བཟུམ་སྦེ་ནཱ་མཐོང་ལགས། ཨ་ནི་ཊའིམ་ག་དེམ་ཅིག་ལེཕཊ་ཡོད་ག་ཨ་ནི་ཚུ་ལགས། སོ་ཨ་ནི་ད་གཞན་ཕྱི་ཁ་ལས་མི་ག་འོང་སྟེ་འབད་ད་ཚུ་རང་གིས་ག་ཅི་བཟུམ་བཟོ་ནི་ཟེར་ནཱ་འོང་སྦེ་བཟོ་གི་ཅིག་ནཱ་ནུག་ཅིག་ཏེ་ད་རེས་ནཱ་བཟོ་ནི་ར་ཨིན་མས་སྨོ་ལགས། ཨིན་ལགས། སོ་ཌི་ཛའིན་ཕའིལ་ཟེར་བ་ཅིན་ང་བཅས་ནཱ་པི་རིནཊ་འབད་ཚུགས་ལགས། སོ་ཨ་ནི་བཊ་མེ་ཊི་རི་ཡལ་འདི་པི་ལཱསི་ཊིཀ་ཨིན། ཨ་ནི་ལི་མི་ཊེ་ཤཱན་ཅིག་འདི་ལགས། But next time ང་བཅས་སོ་སོ་པོ་སི་བི་ལི་ཊིས་ཨེགསི་པི་ལོར་འབད་དོ་བ་ལགས། སོ་མེ་ཊལ་གྱི་3D པི་རིནཊ་འབད་ནི་དེ་ལས་ཀི་ལེ་དང་སི་མེནཊ་ཨ་ནི་ཚུ་ག་ར་གི་ད་ཅི་3D པི་རིན་ཊིང་འབད་ནི་གི་ང་བཅས་ཨ་ནི་ཚུ་ག་ར་ཨེགསི་པི་ལོར་འབད་དོ་ལགས་ནཱ། ད་ལྟོ་གི་འབད་བ་ཅིན་ད་ག་ཅི་གི་རྐྱངམ་ཅིག་འབད་ཚུགས་སྨོ་ལགས། མེ་ཊི་རི་ཡལ་ད་ལྟོ་འབད་བ་ཅིན་པི་ལཱསི་ཊིཀ་རྐྱངམ་ཅིག་ཡོད་དོ་ཨིན་ན། ཡེས་ལགས། སོ་ཨ་ནི་མེ་ཤིན་འདི་ནང་པི་ལཱསི་ཊིཀ་རྐྱངམ་ཅིག་འབད་བཏུབ་ལགས་ད་ལྟོ། ཨེཕ་ཨི་འདི་ནང་འབད་བ་ཅིན་རེ་ཛིན་ཨིན་པ་ལགས། སོ་ཨ་ཙི་མངམ་ས་ཏ་ཡོད་པ། བཊ་ད་ལྟོ་འདི་ཨ་ནི་རྐྱངམ་ཅིག་ཨིན་ལགས་ནཱ་འབད་ཚུགས་མི་འདི། བཊ་ནཱ་ནཱ་ཟེར་ཏེ་ང་བཅས་མངམ་རི་སརཆ་འབད་འབད་སོ་སོ་མེ་ཊི་རི་ཡལ་གྱིས་པི་རིནཊ་འབད་ཚུགས་ནི་མས་ལགས། ལགས་སོ། ད་ད་རིས་ཅིག་ད་རིས་ང་བཅས་ར་ནཱ་ཏེ་སུ་པར་ཕེབ་ལེབ་ནང་ལུ་ད་ཕྱོགས་སྦྱོར་གྱི་འཕྲུལ་རིག་ཁང་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཤོབ་བོཊ་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། དེ་གི་ལཱ་ག་ཅི་འབདཝ་སྨོ་ཟེར་བ་ཅིན་གཙོ་བོ་ར་ད་ང་བཅས་ར་ཏེ་མ་པ་ད་རིས་ང་བཅས་ར་ནཱ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མང་ཤོས་ཅིག་གིས་ད་ལག་པ་གིས་སྦེ་ང་བཅས་ར་ཏེ་པ་ཏྲ་འདི་ཚུ་ཏེ་དེ་སྦེ་རྐྱབ་སྦེ་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོར། ད་ཨ་ནི་སྦེ་འབདཝ་མས་ལགས། ད་རིས་ད་ཤོབ་བོཊ་གིས་ད་ང་བཅས་ར་འཕྲུལ་ཆས་ཀྱི་ཐོག་ལས་སྦེ་འདི་ཚུ་ག་ར་ང་བཅས་གློག་རིག་ཡོངས་འབྲེལ་ཀམ་པིའུ་ཊར་ནང་ལུ་བཙུགས་ཏེ་གིས་སྦེ་ད་དེ་གིས་སྦེ་དེ་ལས་ང་བཅས་ར་བཟོ་བཀོད་འདི་ཚུ་བཟོ་རྣམ་འདི་ཚུ་ང་བཅས་ཀྱིས་ག་ཅི་བཟུམ་དགོ་དེ་གིས་སྦེ་ཟེར་རུང་ག་ར་དེ་གིས་ལཱ་འབད་དེ་གིས་སྦེ་ཏེ་འདི་ཚུ་དེ་སྦེ་འབདཝ་ཨིན་མས་ཟེར་ཞུ་ནི་ལགས། ད་འཕྲུལ་ཆས་འདི་གི་མིང་འདི་ཤོབ་བོཊ་ཟེར་སླབ་ཨིན་ལགས། ཨ་ནི་འདི་ཀམ་པིའུ་ཊར་སི་ཨེན་སི་ཟེར་ང་བཅས་ཀྱི་གློག་རིག་གི་ཐོག་ལས་སྦེ་ཅ་ཆས་ཤིང་དང་དེ་ལས་ཤིང་གི་བོཌ་ཨ་ལུ་མི་ནི་ཡམ་ཕོམསི་ལ་སོགས་པ་ཚུ་ག་ར་བཏོག་ནི་དེ་ལས་རི་མོ་འབྲི་ནི་པ་ཏྲ་བརྐོ་ནི་ཚུ་ག་ར་འབད་བཏུབ་ལགས། ད་ང་བཅས་ཀྱིས་འདི་ག་དེ་འབདཝ་སྨོ་ཟེར་བ་ཅིན་ང་བཅས་ཀྱི་བཟོ་རྣམ་དང་བཟོ་བཀོད་ཚུ་ང་བཅས་ར་གི་ཀམ་པིའུ་ཊར་ནང་པར་འབྲི་ཞིནམ་ལས་སྦེ་ཌི་ཛའིན་ཚུ་ག་ར་ང་བཅས་ཀྱིས་གློག་རིག་ཀམ་པིའུ་ཊར་ནང་བཙུགས་ཞིནམ་ལས་དེ་ལས་ཊུལ་པཱཐ་ཚུ་ག་ར་ཇེ་ནེ་རེཊ་འབད་སྦེ་དེ་ལས་ཡར་ལས་མར་སྦེ་ཀམ་པིའུ་ཊར་གྱིས་སྦེ་མེ་ཤིན་ལུ་ཨིནསི་ཊྲགཊ་འབད་སྦེ་དེ་ལས་མེ་ཤིན་གྱིས་སྦེ་བཏོག་པས། དེ་ནང་ལུ་བཟོ་རྣམ་དང་བཟོ་བཀོད་ཚུ་ཏེ་པ་ཏྲ་ལས་འགོ་བཙུགས་ག་ར་འབད་བཏུབ་ཟེར་ཞུ་ནི། དུས་ཚོད་འབད་བ་ཅིན་ག་དེ་སྦེ་འགོར་དོ་ལགས། འདི་མགྱོགས་པ་སྦེ་འབད་ཚུགས་ག་ཡང་དུས་ཚོད་ཨ་ཙི་མངམ་འགོར་བས་ག་ག་དེ་སྦེ་ཨིན་ལགས། སྤྱིར་བཏང་དུས་ཚོད་འདི་རང་སོ་སོ་གི་ཨ་ནི་ཌི་ཛའིན་དང་འཁྲིལ་ཏེ་གིས་སྦེ་འགྱོཝ་མས་ལགས། ད་མངམ་སྦེ་བཏོག་ནི་ཡོད་པ་ཅིན་དུས་ཚོད་མངམ་སྦེ་ཏེ་འགྱོ་ལགས། དེ་འབདཝ་ད་ལུ་སྤྱིར་བཏང་ང་བཅས་ར་གི་ལགཔ་གིས་བཏོག་ནི་དང་དེ་ལས་འདི་བཟུམ་མའི་གི་མེ་ནུ་ཨལ་མེ་ཤིན་འཕྲུལ་ཆས་ཚུ་གི་ཚུ་དང་ཕྱདཔ་ད་འདི་ཧ་ལམ་ཅིག་གིས་མགྱོགས་དྲགས་ཡོད་ཟེར་ཞུ་ནི་ལགས། ད་ཨ་ནི་འཕྲུལ་ཆས་ཀྱི་འབད་བ་ཅིན་ད་ག་ཅི་བཟོ་ནི་གི་ད་འཕྲུལ་ཆས་ག་ནི་ཅིག་དེ་ལས་ག་དེ་སྦེ་བཟོ་ཡི་ན་ཅིག་ག་ར། དང་པ་ར་ཨ་ནི་འཕྲུལ་ཆས་ཀྱིས་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ལགས། དང་པ་ར་ང་བཅས་ཀྱི་ད་ལྟོ་ཕར་གྱི་མེ་ཤིན་སྦོམ་ཚུ་ཡོད་པ་ལགས། ཛོན་མེ་ཤིན་སླབ་མས། དེ་ལས་ཝའི་ཡར་ཨི་ཌི་ཨེམ་སླབ་མས། ཀྲོ་ཊེག་སི་ཨེན་སི་ཟེར་མེ་ཤིན་སྦོམ་ཡོད་པ་ལགས་ང་བཅས་ཀྱི་ནང་ལུ། ཏེ་ཁོ་གིས་སྦེ་ཨ་ནི་ང་བཅས་ཀྱི་ཨ་ནི་ལྕགས་ཀྱི་ཐོག་ཁ་ལུ་ལགས། ཁོ་གི་ནང་ན་ལུ་རི་མོ་བཟུམ་ཅིག་འབད་རུང་ཡང་པ་ཏྲ་བརྐོ་སྟེ་ལགས། ང་བཅས་ར་གི་དགོ་མི་འདི་ལགས། ད་ཀབ་ཀྱི་ཤེབ་ཅིག་དགོ་པ་ཅིན་ད་ཨ་ནི་ཀབ་ཀྱི་པ་ཏྲ་འདི་ཨ་ནཱ་བརྐོ་བཞག་འོང་ལགས། དེ་ལས་ཁོ་འདི་ཨ་ནི་ནང་ཟེར་བཙུགས་ཞིནམ་ལས་ལགས། དེ་ལས་ཁོ་གིས་ང་བཅས་ཀྱི་ནང་ལུ་ཊེམ་པ་རེ་ཅར་འདི་འབད་བ་ཅིན་200ལས་ཡར་ད་དགོ་ལགས། ཏེ་ཨ་ནི་འདི་ནང་ལུ་སེཊ་མ་འགྱོ་ཚུན་ཚོད་ང་བཅས་ཀོ་མེནཌ་བྱིན་ནི་མི་འོང་ལགས། ཨ་ནཱ་ལུ་འགྱོ་ཅི་ང་བཅས་ཀོ་མེནཌ་བྱིན་འོང་ཅི། ཁོ་གིས་ཨ་ནཱ་པ་ཏྲ་ག་བཟུམ་བརྐོ་ཡི་ཨ་ནི་གི་ཤེབ་ནང་ལུ་སྦེ་འཐོན་འོང་པས་ལགས། ད་ཁོ་གིས་ཅ་ཆས་འདི་ག་བཟུམ་ཅིག་ལག་ལེན་འཐབ་སྨོ་ཟེར་བ་ཅིན་ནང་ལུ་ཡོད་མི་ད་ལྟོ་པི་ལཱསི་ཊིཀསི་ལགས། པི་ལཱསི་ཊིཀསི། དེ་ལས་ཁོ་གི་མེ་ཤིན་གཞན་མི་ལས་ཁོ་གི་ཁྱད་ཆོས་ག་བཟུམ་ཅིག་ཡོད་ག་ཟེར་བ་ཅིན་ཁོ་གིས་དུས་ཡུན་ཐུང་ཀུ་ནང་ལུ་ཁོ་གི་པྲོ་ཌག་འདི་བཏོན་ཚུགས་པས་ལགས། སོ་ཨ་ནི་འབད་ནི་འདི་གིས་ཁོ་ད་ག་ཅི་ར་གི་མཱསི་པྲོ་ཌག་ཤཱན་འབད་རུང་ཨ་ནི་ཚུ་མེ་ཤིནསི་འདི་ད་དུས་ཡུན་ཐུང་ཀུ་ནང་ལུ་འབད་བ་ཅིན་ཏེ་འདི་ནང་ལུ་ལག་ལེན་འཐབ་ཚུགས་པས། ཏེ་གཉིས་པ་ཟེརཝ་ད་རི་སའི་ཀལ་ལགས། པི་ལཱསི་ཊིཀ་འདི་ཚུ་གི་རིགས་འདི་ཚུ་གིས་ང་བཅས་ཀྱིས་རི་སའི་ཀལ་འབད་ཚུགས་ཟེར་ཞུ་ནི་ཨིན་ལགས། ད་ཨ་ནཱ་ཨིན་གོ་ལགས། རང་ཟེར་ལགས། དེ་ལས་ཁོ་མི་ནིཊ་གཅིག་གི་ནང་ལུ་ར་ཁོ་གི་པྲོ་ཌག་འདི་བཏོན་འོང་ལགས། ཏེ་ཊེམ་པ་རེ་ཅར་200གི་ཡར་ད་འགྱོཝ་ད་ཏེ་ཁོ་འདི་མེལཊ་འབད་འབད་ལགས། ཏེ་ཨ་ནི་ད་ཅི་ཨ་ནཱ་རི་མོ་འབྲི་ས་གི་ནང་ལུ་ཁོ་གིས་ཨ་ནི་ཕིལ་ཨཔ་རྐྱབ་སྦེ་ར་འབག་འོང་ལགས། ཁོ་གིས་ཨ་ནི་ཅིག་ལགས། ད་ཨ་ནི་གི་ག་ཅི་ཟེར་བ་ཅིན་ཨ་ནི་ཚ་ཏོག་མེད་དེ་འདི་གིས་ལགས། སོ་ང་བཅས་ཨ་ནི་བཟུམ་ཅིག་ལག་ལེན་འཐབ་དགོ་ལགས། ཨ་ནི་བཏོན་ནི་གི་དོན་ལུ་ཨ་ནི་བཟུམ་ཅིག་ཐོན་པས་ལགས། ད་ཁོ་གིས་ཨ་ནི་ལྕགས་ཀྱི་ཐོག་ཁ་ལུ་ཁོ་གིས་པ་ཏྲ་ཨ་ནི་བཟུམ་བརྐོ་བཞག་ནི་དེ་གིས་ཏེ་ཁོ་གིས་ཨ་ནི་ཨ་ནི་བཟུམ་ཅིག་ཐོན་པས་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནི་ད་རིས་ནཱ་ནི་རྩེད་ཆས་འདི་ག་ཅི་གི་ནང་ལུ་ལཱ་འབད་དོ་ག། ག་ཅི་ག་ཅི་ར་བཟོ་བཏུབ་ག། ཨ་ནི་ཅིག་སླབ་གནང་མས། ལགས་སོ་ལགས། ད་ཨ་ནི་འཕྲུལ་ཆས་ཀྱི་སྐོར་ལས་སླབ་དགོ་པ་ཅིན་ཨ་ནི་འདི་ཆུ་ལག་ལེན་འཐབ་སྟེ་གིས་སྦེ་ཅ་ཆས་མ་འདྲཝ་ལྕགས་ཀྱི་རིགས་རྡོ་གི་རིགས་ཤིང་གི་རིགས་ག་ནི་ཡང་བཏོག་བཏུབ་པའི་གི་འཕྲུལ་ཆས་ཅིག་ཨིན་ཟེར་ཞུ་ནི་ལགས། ད་འཕྲུལ་ཆས་ཨ་ནི་གིས་འདི་ད་ཅ་ཆས་གསུམ་གཅིག་གཉིས་གསུམ་དེ་ལས་བཞི་སྦེ་བརྩིས་པས་ལགས། ད་ཨ་ནི་འཕྲུལ་ཆས་ཀྱི་ཨ་ནི་ག་ར་བསྡོམས་སྦེ་ཨ་ནི་བཞི་གི་བཞི་འདི་གཅིག་ཁར་སྦེ་ལག་ལེན་འཐབ་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལུ་ཐོབ་སྦེ་ཡོད་པའི་གི་ཆུ་འདི་ཨ་ནི་འཕྲུལ་ཆས་ནང་ལུ་བླུགས་ཞིནམ་ལས་ཨ་ནི་འཕྲུལ་ཆས་འདི་གིས་ཆུ་བཙོག་པ་འདི་ཚུ་ག་ར་བཏོན་བཀོ་སྦེ་ཆུ་ཧིང་སངས་ས་འདི་ཨ་ནི་འཕྲུལ་ཆས་འདི་ནང་བཏངམ་ཨིན་ལགས། ད་ཨ་ནི་འཕྲུལ་ཆས་ཀྱིས་འདི་ཆུ་གི་ཊེམ་པ་རེ་ཅར་འདི་མར་ཕབ་ཞིནམ་ལས་ཆུ་གནམ་མེད་ས་མེད་ཁེངསམ་བཟོ་སྟེ་གིས་སྦེ་ཨ་ནི་འདི་ཧའི་པེ་རེ་ཤར་པམཔ་ཟེར་ཞུ་ཡི་ལགས། ཧའི་པེ་རེ་ཤར་པམཔ་འདི་ནང་ཆུ་ཁེངསམ་འདི་འདི་ནང་འགྱོ་ཞིནམ་ལས་ཧའི་པེ་རེ་ཤར་པམཔ་གིས་ཆུ་ཁེངསམ་འདི་ཨ་ཕི་འཕྲུལ་ཆས་སྦོམ་འདི་ནང་ལུ་བཏང་པའི་སྒང་ལས་ཨ་ཕ་ལས་ཆུ་ཁེངསམ་པེ་རེ་ཤར་གནམ་མེད་ས་མེད་མཐོ་དྲགས་སྦེ་བཏང་སྦེ་ཨ་ཕ་ལུ་ང་བཅས་ཀྱི་ཇེམ་དམརཔོ་ཅིག་ཡོད་པས་ལགས། ད་ཨ་ནི་ཇེམ་དམརཔོ་འདི་ཨིང་སྐད་ནང་འབད་བ་ཅིན་གར་ནེཊ་ཟེར་ཞུ་ཡི། ད་ཨ་ནི་གར་ནེཊ་འདི་ཆུ་དང་གཅིག་ཁར་སྦེ་སླ་བསྲེ་བཀོ་སྟེ་གིས་སྦེ་ད་ང་བཅས་ར་མར་ལྕགས་ཀྱི་རིགས་ག་ཅི་ར་བཏོག་དོ་ག། མར་ལུ་ཅ་ཆས་རིགས་ག་ཅི་ར་བཏོག་དོ་ག། འདི་ནང་ལུ་ཆུ་དང་གཅིག་ཁར་འདྲེས་གཏོགས་འགྱོ་ཞིནམ་ལས་ཅ་ཆས་ག་ནི་ཡང་བཏོག་ཚུགས་ཟེར་ཞུ་ནི་ལགས། ད་ཨ་ནི་ཅ་ཆས་ང་བཅས་རྣམ་པ་སྣ་ཚོགས་མ་འདྲཝ་ག་བཟུམ་སྦེ་བཏོག་ཚུགས་པའི་གི་ཁྱད་ཆོས་བཟང་པོ་ཡོད་པའི་གུ་ཨ་ནི་གི་ད་ཨིང་སྐད་ནང་ཐིག་ནེསི་ཟེར་ཞུཝ་མས་པ་ལགས། ད་ཨ་ནི་ཐིག་ནེསི་འདི་འབད་བ་ཅིན་མི་ལི་མི་ཊར་ནང་འབད་བ་ཅིན་150མི་ལི་མི་ཊར་ཚུན་ཚོད་བཏོག་ནི་གི་ལྕོགས་གྲུབ་ཡོད་ཟེར་ཞུ་ནི་ལགས། འདི་ག་ར་ཆུ་གི་ཤུགས་ཚད་ཀྱིས་འབད་དེ་གིས་སྦེ་ད་ཅི་ཞུ་དོ་བཟུམ་སྦེ་ཨ་ཕི་ཇེམ་དམརཔོ་འདི་འདི་ནང་འཛུལ་ཞིནམ་ལས་རྐྱངམ་ཅིག་བཏོག་བཏུབ་ལགས། ད་ཆུ་གི་ཤུགས་ཚད་ཀྱི་ཐོག་ཁར་རྐྱངམ་ཅིག་བཏོགཔ་ཨིན་ན་ཟེར་བ་ཅིན་མེན་ལགས། འདི་ཇེམ་དམརཔོ་འདི་ཆུ་དང་གཅིག་ཁར་མ་འཛུལ་བ་ཅིན་འདི་བཏོག་པའི་གི་ལྕོགས་གྲུབ་ཡོད་ར་མེད་ཟེར་ཞུ་ནི་ལགས། ལགས་སོ། ད་ད་ལྟོ་ང་བཅས་ར་ད་རིས་ནཱ་ཏེ་སུ་པར་ཕེབ་ལེབ་ཟེར་འདི་ནང་ལུ་ང་བཅས་ར་ཕྱོགས་བསྒྱུར་གྱི་ད་འཕྲུལ་རིག་ཁང་གི་ཁ་ཐུག་ལས་སྦེ་ཏེ་ད་རིས་ང་བཅས་ར་གློག་ཤུགས་ལས་བརྟེན་པའི་གི་ད་སྣུམ་འཁོར་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ད་ང་བཅས་ར་ཨི་ལེག་ཊིག་བེ་ཧི་ཀལ་ཟེར་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་བཟོ་ཡི་ག་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ག་དེ་སྦེ་ལགས། ད་རིས་ཨ་ནི་ད་ང་བཅས་ར་གློག་ཤུགས་ལས་བརྟེན་པའི་གི་ཏེ་སྣུམ་འཁོར་འདི་ག་དེ་སྦེ་བཟོ་ཡི་ག། ཅ་ཆས་འདི་ཚུ་ཡང་ཕྱི་ཁ་ལས་འབག་འོང་ཡི་ག། འདི་ཚུ་ནཱ་བཟོ་ཡི་ག། ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་ཤེ་ཌོ་ཨི་ཝི་ལགས་སྦེ་སིང་ག་པོ་རི་ཡན་ཀམ་པ་ནི་དང་ང་བཅས་ཌི་ཨེཆ་ཨའི་ཨི་ནོ་ཊེཀ་སུ་པར་ཕེབ་ལེབ་གཅིག་ཁར་བསྡོམས་སྦེ་བཟོ་བཟོཝ་ཨིན་ལགས། ལགས་ལགས། ཏེ་ཅ་ལ་འདི་ཚུ་འདི་ཕར་སིང་ག་པོར་ལས་འབག་སྦེ་ཨེ་སེམ་བཱལ་འདི་ནཱ་ང་བཅས་སུ་པར་ཕེབ་ལེབ་ཀྱི་ཊིམ་ཉིནམ་གཉིས་ནང་ཨ་ནི་ག་རི་གཉིས་འདི་ཨེ་སེམ་བཱལ་འབད་ཚར་ཚརཝ་ཨིན་ལགས། ལགས་ལགས། ད་ག་དེ་སྦེ་སྨོ་ལགས། ཅིག་ད་རིས་ང་བཅས་ར་འཕྲུལ་གཏོགས་བསྐྱར་གསོ་འདི་ཚུ་ག་དེ་སྦེ་འབདཝ་སྨོ་ལགས། ད་ང་བཅས་ར་བེ་ཊི་རི་འདི་ཚུ་ཅརཇ་འབད་ནི་སླབ་མེན་པ་ལགས། ལགས། ད་རིས་ང་བཅས་ར་གློག་ཤུགས་ལས་བརྟེན་པའི་གི་སྣུམ་འཁོར་འབདཝ་ད་ལུ་འདི་ཚུ་ག་དེ་སྦེ་འབད་ཡི་ལགས། ལགས། ཏེ་ད་ལྟོ་ང་བཅས་གཞན་མི་ཨི་ལེག་ཊིག་བེ་ཧི་ཀལ་འདི་ཨ་ཙི་གཞན་མི་ཨི་ལེག་ཊིག་བེ་ཧི་ཀལ་དང་ཨ་ཙི་མི་འདྲ་ལགས། ཏེ་གཞན་མི་ཨི་ལེག་ཊིག་བེ་ཧི་ཀལ་འབད་བ་ཅིན་ལི་ཐི་ཡམ་ཨ་ཡོན་བེ་ཊི་རི་སླབ་སྦེ་ལག་ལེན་འཐབ་འོང་པ་ལགས། ལི་ཐི་ཡམ་ཨ་ཡོན་བེ་ཊི་རི་སླབ་མི་འདི་གྷན་ཊ་དྲུག་ལས་བདུན་ཚུན་ཚོད་དགོ་པས་ལགས་ཕུལ་ཅརཇ་འགྱོ་ནི་དོན་ལས། ལགས་ལགས། མ་པ་ང་བཅས་ཀྱི་ཨི་ཝི་གི་འདི་ཨལ་ཊ་ར་ཀེ་པེ་སི་ཊར་སླབ་སྦེ་ཡུཛ་འབད་བས་ལགས། ལགས། ཨ་ནི་འདི་སའིན་ཊི་ཕིག་པིརིན་སི་པལ་ཡང་ག་བ་མ་འདྲཝ་ཅིག་སྦེ་ཨ་ནི་ག་རི་འདི་མི་ནིཊ་25དེ་ཅིག་ནང་ཕུལ་ཅརཇ་འགྱོ། དེ་ལས་ཌིས་ཊེནསི་འདི་ཀི་ལོ་མི་ཊར་40དེ་ཅིག་འགྱོ་ནི་ཡོད་ལགས། ལགས་ལགས། So fast charge and fast discharge སླབ་སྦེ་ཡོད་ལགས། ལགས། ད་ད་རིས་ཨ་ནི་ཨལ་ཊ་ཀེ་པ་སི་ཊི་ལགས། ཨལ་ཊ་ཨ་ནི་ཅརཇ་འབད་ནི་གི་ཟེརཝ་ད་ལུ་མ་པ་འདི་གཙོ་བོ་ར་ང་བཅས་ར་ཏེ་ཁོང་གིས་འཕྲུལ་གཏོགས་བསྐྱར་གསོ་འབད་བའི་གི་སྐབས་ལུ་ཏེ་གནམ་མེད་ས་མེད་མགྱོགས་སུ་ཅིག་སྦེ་ཏེ་ང་བཅས་ར་གིས་ཏེ་དེ་སྦེ་བསྐྱར་གསོ་འབད་ཚུགས་ནི་ཨིན་པས་ལགས། ད་ཨ་ནི་འབད་ནི་གི་འདི་ཚུ་ཏེ་ད་རིས་ཁོང་གིས་ཏེ་མགྱོགས་པ་སྦེ་ཏེ་བསྐྱར་གསོ་འབད་ཚུགས་མི་འདི་འདི་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ནཱ་བུ་གི་ཁ་ཐུག་ལས་ཏེ་ད་རིས་མ་པ་མོ་བཏབ་བཟུམ་སྦེ་ལས་འགུལ་ད་ང་བཅས་ར་ད་ལྟོ་ཅ་ཆས་འདི་ཚུ་འདི་ཕྱི་ཁ་ལས་འབག་འོང་། ད་རིས་ནཱ་ལུ་ད་ང་བཅས་ར་ཨེ་སེམ་བཱལ་ཟེར་སྨོ་ལགས། ཏེ་སྒྲིག་མཐུན་འདི་ཚུ་ག་ར་ནཱ་ལུ་བྲིས་སྦེ་དེ་སྦེ་འབད་འབདཝ་ཨིན་མས་ལགས། ད་རིས་འདི་ཨ་ནེམ་ཅིག་སྦེ་བཟོ། དོ་རུང་ད་ནཱ་ལས་ཕར་ང་བཅས་ར་ནཱ་བུ་གིས་ད་ཏེ་ང་བཅས་ར་ཞིབ་འཚོལ་ཚུ་མཛད་དེ་གིས་སྦེ་ཏེ་དེ་སྦེ་འབད་འགྱོ་བའི་སྒང་ལས་ད་ག་ཅི་བཟུམ་ཅིག་ལུ་བཟོ་ནི་གི་ད་མ་འོངས་པ་ལུ་འཆར་གཞི་ལས་རིམ་རེ་བརྩམས་དོ་ལགས། ལགས། ད་ང་བཅས་ར་གི་ཨ་ནི་འདི་པྲོ་ཊོ་ཊའིཔ་སླབ་སྦེ་པའི་ལོ་ཊིང་བཟུམ་ཅིག་ཨིན་ལགས། ད་ལྟོ་བཟོ་མི་འདི། ལགས། ད་མི་ནི་མམ་ཝའི་བཱལ་པྲོ་ཌགཊ་སླབ་མས་པ་ལགས་ཨ་ནི་བཟུམ་ལུ། སོ་ད་ལྟོ་འདི་ང་བཅས་ཀྱི་བེ་ཊི་རི་པེཀ་འདི་ཚུ་མོ་ཊར་འདི་ཚུ་ལེགས་ཤོམ་སྦེ་ཀལ་ཀུ་ལེཊ་མ་འབད་བར་རོཌ་ནང་ཊེསཊ་འབད་དོ་ལགས། ད་ལྟོ་ཊེསི་ཊིང་ཕེསི་ནང་ཨིན་ལགས། ད་ལྟོ་ལམ་འགྱོ་ཚུགས་ཅིག་ཙམ་ཅིག་ལགས། དེ་ལགས། ལགས། ད་ལམ་འགྱོ་ཚུགས་ད་བེ་ཊི་རི་པེཀ་འདི་ཚུ་ཨིན་ཀི་རིསི་འབད་དགོཔ་ཨིན་ན་མོ་ཊར་གྱི་སའིཛ་ཨིན་ཀི་རིསི་འབད་དགོཔ་ཨིན་ན་ཏེ་འབྲུག་རྒྱལ་ཁབ་ཀྱི་ཊེ་རེན་འདི་ཚུ་ད་ཨ་ནི་དང་འཁྲིལ་སྦེ་བཟོ་དགོཔ་ཨིན་ལགས། དེ་ལས་སོ་སོ་འདི་ང་བཅས་ནེགསིཊ་ཕེསི་ནང་འདི་ང་བཅས་སུ་པར་ཕེབ་ལེབ་ཀྱི་མེ་ཤིནསི་འདི་ཚུ་ཡུཛ་འབད་ལག་ལེན་འཐབ་སྦེ་ད་ཨི་ལེག་ཊིག་བེ་ཧི་ཀལ་པཱཊསི་བཟོ་ནི་གི་ཨ་ནི་ར་དེ་ཅིག་ཡོད་ལགས། ལགས་ལགས་ལགས། ད་ ག་དེ་སྦེ་ཅིག་འབད་དོ་ལགས། ད་རེས་ང་བཅས་ར་གིས་མ་པ་ཅ་ཆས་འདི་ཚུ་ཕྱི་ཁ་ལས་འབག་འོང་། གཞན་ད་ཨ་ནི་བཟུམ་མའི་གི་ཅ་ཆས་འདི་ཚུ་ལགས། ཏེ་ང་བཅས་ར་སྒྲིག་ཁང་སྒྲིག་ནི་རྐྱངམ་ཅིག་མེན་པར་འབད་ཞིནམ་ལས་བཟོ་བཀོད་འདི་ཚུ་ཡང་ང་བཅས་ར་ནཱ་འབད་ཚུགས་ནི་མས་པ་ལགས། འདི་ཚུ་ཡང་འབད་དོ་ག་ལགས། ག་དེ་སྦེ། འདི་ང་བཅས་འབད་ནི་གི་བསམ་འཆར་ཅིག་ཡོད་ལགས། ད་སུ་པར་ཕེབ་ལེབ་འགོ་བཙུགས་སྦེ་ཉིནམ་གཉིས་གསུམ་ཙམ་ཅིག་ཡོད་ལགས། ད་ང་བཅས་ཕརསཊ་པོརོ་ཇེཀཊ་འདི། One of our first projects ཨ་ནི་འདི་ཨི་ལེག་ཊིཀ་བེ་ཧི་ཀལ་གྱི་པཱརཊསི་བཟོ་ནི་གི་ཨིན་ལགས། ཅེ་སི་འབདཝ་འདྲ་སི་ཊག་ཅར་འབད་རུང་འདྲ། ལགས། ཏེ་ང་བཅས་ཀྱི་ཊིམ་འདི་མོ་ཊར་དེ་ལས་ཌོ་རོན་འདི་ཚུ་ནང་རི་སརཆ་འབད་དོ་ལགས། དེ་ལས་ཨི་ལེག་ཊོ་ནིཀསི་འདི་ཚུ་ནང་འབད་དོ་སྨོ་ལགས། ད་ཨ་ནི་ག་དེམ་ཅིག་ལྷབ་མི་འདི་ད་ང་བཅས་ཀྱི་ནེགསཊ་ཕེསི་ནང་འདི་ཨ་ནི་ག་ར་ལྷབ་ཚུགས་མི་འདི་གཅིག་ཁར་བསྡོམས་སྦེ་དེ་ལས་ཨ་ནི་ཨི་ལེག་ཊིཀ་བེ་ཧི་ཀལ་ནང་ལག་ལེན་འཐབ་ཚུགས་ག་མི་ཚུགས་སླབ་ཨིན། ཨ་ནི་ཡོད། ད་རེས་ཨི་ལེག་ཊིཀ་བེ་ཧི་ཀལ་ནང་ལུ་ཅ་ཆས་ད་ང་བཅས་ར་གི་ནཱ་ད་རེས་སུ་པར་ཕེབ་ལེབ་ནང་ལུ་ཡང་བཟོ་ཚུགས་པའི་གི་ནུས་པ་ཡོད་ག་ལགས། འདི་ཚུ་ག་དེ་སྦེ་ཡོད་ལགས། ད་ཨ་ནི་འདི་ཕུ་ལི་འདི་བཟོ་མི་ཚུགས་ལགས། ལགས། ག་ཅི་སྦེ་སླབ་ཅིན་ཕར་བེ་ཊ་རི་འདི་ཚུ་འདི་ཕྱི་རྒྱལ་ཁབ་ལས་ར་འབག་དགོ་པས་ལགས། ལགས། མ་པ་ཨ་ནི་སི་ཊག་ཅར་ད་ཅི་ལ་ལུ་བཟུམ་སྦེ་ཨ་ནི་ཅེ་སི་ལུ་སི་ཊག་ཅར་དེ་ལས་ཨི་ལེག་ཊོ་ནིཀསི་འདི་ཚུ་འབདན་ང་བཅས་ནཱ་བཟོ་ཚུགས་ལགས། སུ་པར་ཕེབ་ལེབ་ནང་། མཇུག་ར་ནཱ་གི་ཁ་ཐུག་ལས་ད་རེས་འབད་ས་ང་བཅས་ར་ད་ཨི་ལེག་ཊིཀ་བེ་ཧི་ཀལ་ཟེར་འདི་ནང་ལུ་ང་བཅས་ར་ཏེ་གློག་ཤུགས་ལུ་བརྟེན་པའི་གི་ཏེ་བཟོ་བཟོ་བའི་གི་སྣུམ་འཁོར་ཏེ་ད་རེས་འབད་ས་ཆུང་ཀུ་ཅིག་བཟོ་ནུག། མ་འོངས་པ་ནང་ལུ་ད་ང་བཅས་ར་འདི་བཟུམ་མའི་གི་སྣུམ་འཁོར་སྦོམ་འདི་ཚུ་ཡང་ད་བཱསི་བཟུམ་འདྲཝ་འདི་ཚུ་ཡང་བཟོ་ནི་གི་འཆར་གཞི་རེ་ཏེ་གསུང་གྲོས་རེ་གནང་དོ་ག། ཏེ་ཨ་ནི་ཅིག་གསུང་གནང་ལགས། ད་ཨ་ནི་ལགས། ཨ་ནི་འདི་ཕརསཊ་ཕེསི། ཏེ་སེ་ཀེནཌ་ཕེསི་ནང་ང་བཅས་བྷུ་ཊཱན་གྱི་ནང་བཞིན་གནས་སྟངས་ད་དེ་ལས་ཊེསི་ཊིང་འདི་ཚུ་སྦེ་ག་དེ་སྦེ་ཚུགས་ག་ལེགས་ཤོམ་བཟོ་ཚུགས་ག། དེ་ལས་ཨི་ཝེན་ཅུ་ལི་ཨལ་ཊྲ་ཀེ་པེ་སི་ཊར་འདི་པབ་ལིཀ་ཊཱནསི་པོརཊ་གི་དོན་ལས་གནམ་མེད་ས་མེད་ལེགས་ཤོམ་མས་པ་ལགས། ག་ཅི་སྦེ་ལི་ཐི་ཡམ་ཨ་ཡོན་བེ་ཊ་རིསི་འདི་ལོ་7ལས་10ཚུན་ཚོད་ཀྱི་བར་ན་ལུ་ཨ་ནི་མེདཔ་འགྱོ་ཅེནཇ་འབད་དགོཔ་སྦེ་འདུག་པ་ལགས། ལགས། ཨལ་ཊྲ་ཀེ་པེ་སི་ཊར་ང་བཅས་ནཱ་ཡུསི་འབད་མི་འདི་ལོ་25དེ་ཅིག་ལག་ལེན་འཐབ་ཚུགས་པས་ལགས། ཨ་ནི་འབད་ནི་འདི་བཱསེསི་འདི་ཚུ་གནམ་མེད་ས་མེད་ཀོན་ཊི་ནུ་ཡསི་ཡུསི་འབད་མི་པབ་ལིཀ་སིསི་ཊམ་འདི་ཚུ་ནང་གནམ་མེད་ས་མེད་ཕི་ཟི་བཱལ་ཐོབ་མས་ལགས། ཨ་ནི་ཊེཀ་ནོ་ལོ་ཇི་འདི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་སུ་པར་ཕེབ་ལེབ་ཟེར་ཏེ་འདི་ནང་ལུ་ཏེ་ང་བཅས་ར་ཏེ་ཕྱོགས་བསྒྱུར་གྱི་ད་འཕྲུལ་རིག་ཁང་ཅིག་ཏེ་བཟོ་སྟེ་ཡོད་མི་གི་ནང་ལུ་ཏེ་ཁོང་གི་ཁ་ཐུག་ལས་འདི་ནང་ལུ་ཏེ་ང་བཅས་ར་གི་ད་རིས་འཕྲུལ་ཆས་དང་འབྲེལ་བའི་གི་ཏེ་རང་གི་རིག་པ་རེ་ཡོད། འཆར་གཞི་རེ་ཡོད། བཟོ་བཀོད་རེ་འབད་དགོ་པ་ཅིན་ཏེ་དེ་ཚུ་ད་རིས་ང་བཅས་ར་སློབ་ཕྲུག་ཨ་ལུ་འབད་རུང་འདྲ་ཡ། དགེ་ལས་ནང་ལུ་ཕྱག་ལཱ་འབད་དེ་འབད་རུང་འདྲ་ཡ། ཏེ་ག་གིས་ར་འབད་དེ་འབད་རུང་ང་བཅས་ར་ཏེ་འཕྲུལ་ཆས་དང་འབྲེལ་བའི་གི་ཏེ་ཅ་ཆས་རེ་བཟོ་དགོ་པ་ཅིན་རང་གི་ཡོན་ཏན་རེ་ཡོད། རིག་པ་གསརཔ་རེ་བཏོན་དགོཔ་མནོ་བ་ཅིན་ད་རིས་ནཱ་སུ་པར་ཕེབ་ལེབ་ནང་ལུ་བྱོན་ཏེ་གིས་སྦེ་དེ་ཚུ་ག་ར་གིས་ཏེ་རང་གི་རིག་པ་སྤྱོད་དེ་གིས་སྦེ་རང་གིས་འབད་ཚུགསཔ་རང་གིས་འབད། འབད་མ་ཚུགས་པའི་དེ་ཚུ་ཁོང་ནཱ་སྡོད་མི་དེ་ཚུ་གི་ཁ་ཐུག་ལས་ཆ་རོགས་མཛད་དེ་གིས་སྦེ་ཏེ་མོ་བཏབ་ཀྱི་ལས་འགུལ་འབད་རུང་འདྲ་ཡ། རང་གི་ལས་འགུལ་སྦེ་ར་འདི་ནང་ལུ་འཆར་གཞི་བརྩམས་ཏེ་གིས་སྦེ་འོང་སྟེ་གིས་སྦེ་འབད་རུང་ད་རིས་ནཱ་ཏེ་སུ་པར་ཕེབ་ལེབ་ནང་ལུ་ཏེ་བཟོ་ཚུགས་ནི་མས་ཟེར་ཞུ་ནི་ལགས། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། འདི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600 ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཊ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་ inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17470245ཡང་ན་reservations@hotelnorthernma.comགི་ཐོག་ལས་འབྲེལ་བ་མཛད་གནང་། དགེ་ལེགས་ཕུག་རྒྱལ་ཡོངས་ཆུར་གནས་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་ཉ་གསོ་སྐྱོང་འཐབ་མི་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོ་གི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ལས་རིམ་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་ལུ་སྤྱི་ཟླ་དགུ་པའི་གི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་རྐྱངམ་ཅིག་བདག་སྐྱེལ་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་6251200གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གཡུས་དམ་ཆོས་ལས་ངོ་སྤྲོད་ལག་ཁྱེར་ཨང་102400083ཅན་མ་ཆགས་མི་གཙོས་བདག་ཕུརཔ་སྒྲོལམ་འདི་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཁྲི་དང་པའི་གི་ཁྲིམས་ཀྱི་འདུན་སར་རྩོད་བཤེར་འཕྲོ་མཐུད་འབད་ནི་གི་དོན་ལུ་བཅར་མ་བཏུབ་ལས་གཙོས་བདག་ཕུརཔ་སྒྲོལམ་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་གི་ཉིནམ་ལས་འགོ་བཟུང་སྟེ་ཞག་གྲངས་10གི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོཔ་ད་ག་དེམ་ཅིག་སྦེ་མི་ངོམ་མོ་ར་བཅར་མ་ཚུགས་པ་ཅིན་རྩོད་རྩ་གི་ཞུ་བ་ཕུལ་མི་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བཏུབ་དེན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིག་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཆུམ་ཆ་ལས་ཉིམ་གང་ཅེག་པོསཊ་ཚུན་ཚོད་ཀྱི་གཞུང་ལམ་དང་དེ་བཟུམ་སྦེ་ར་བསམ་རྩེ་ཡུལ་ཟ་སྒང་གི་གཞུང་ལམ་རྩི་ནག་ལོག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་7ཕྱི་རུ་ཆུ་ཚོད་3དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.btགི་ཐོག་ལས་གཟིགས་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། Kuzuzangpo, welcome to BBS News. I'm Sonam Pem. These are the headlines. His Majesty grants citizenship kidu to 329 individuals. Preliminary examination results record highest pass percentage in the last 5 years. And Crack Jacks wins B.League Basketball Championship. His Majesty granted citizenship kidu to 329 family members of RBA and RBP personnel today. The family members receiving kidu were the children and spouses of armed force personnel. His Majesty the King also granted an audience to the personnel and their families receiving kidu at the Tendethang of the Trashitsa Dzong this morning. His Majesty reminded the beneficiaries of the kidu of their foremost responsibilities as Bhutanese citizens to strengthen the fabric of the nation as united people and work towards all-important goal of nation building for the benefit of future generations. The Health Ministry targets to screen over 44,000 individuals for gastric cancer in Samtse. The gastric cancer screening program in the district, which began last week, screened nearly 9,000 individuals as of today. A good number of people turned up for the gastric cancer screening program at the Tendu Primary Health Center yesterday. Health Minister Dechen Wangmo, who is currently on an official visit to Samtse, also visited the ongoing screening program at Tendu and advocated the importance of the program to the public gathered. In Bhutan, gastric cancer is caused due to high salt intake, smoking, and is also hereditary in some cases. After the H. pylori screen, second phase will be endoscopy services that will come in the subsequent next month. So this is part of the flagship program where when the services were available in Thimphu, we are now making it available in the Gewog so that people don't have to travel to the referral hospital to get services. In the first phase of gastric cancer screening, all individuals will be tested for Helicobacter pylori or H. pylori. It is the major cause of gastric cancer, which is formed from food and the environment. Through screening programs like this, we are able to detect cancer early. We are able to advocate them on prevention. Once the detection happens, we are able to provide timely treatment so that the cancer can be cured and managed. In the later phase of the camp, the program also includes screening of cervical and breast cancers, which are preventable and curable if detected early. According to the Health Ministry, gastric cancer is one of the most common form of cancers in the country, causing the highest death. The nationwide gastric cancer screening flagship program aims to screen all populations aged 18 to 75 years and ensure that no person loses their life to gastric cancer. According to the annual health bulletin, the country recorded more than 100 deaths due to gastric and stomach cancer in the last 5 years. For Pasang Dorji in Samtse, Tshering Zam, BBS News. Three women convicted of breach of trust, deceptive practice and forgery by the Punakha District Court appealed to the High Court yesterday. On Thursday, the District Court sentenced them along with four others to a minimum of 6 months to more than 31 years in prison for their involvement in a vehicle hiring scam. The three appellants, Choki Wangmo, Pema Zangmo and Tshering Deki, were given a prison sentence of 24.5 years to more than 31 years by the district court. The sentencing was based on the number of vehicles they sold deceptively. The court handed down 3.5 years prison term for every vehicle they sold. They are now requesting a concurrent sentencing, reasoning that the crimes are similar. In concurrent sentencing, instead of serving each sentence one after another, they can serve all the sentences at the same time. According to their appeal letter, the duration of 1 month to pay the affected parties is also less. They say it would be difficult for them to arrange the money within this period since they are in custody without an option to pay instead of imprisonment. The court ordered them to refund at least 1 million ngultrum to more than 3 million ngultrum within a month from the day of the judgment. It also includes hiring charges. The vehicles were also returned to their rightful owners. Claiming to be working independently, seven of them hired 26 vehicles from different individuals and sold them by forging documents. Most of the convicts were arrested in October last year. For Chenga Dorji in Punakha, Samten Dolkar, BBS News. This year's preliminary examination of the Bhutan Civil Service Examination recorded the highest pass percentage in the last 5 years. The PE results declared today revealed a pass percentage of 65%, which is an increase of over 24% compared to the past 4 years. Comparing to last year's performance, it is up by over 38%. According to the Royal Civil Service Commission, the improvement in performance this year is because lesser number of graduates appeared for the preliminary exam this time than the previous years. More than 2,500 graduates from more than 160 colleges and universities within the country and abroad sat for the exam, which was held earlier this month. Of them, more than 1,600 candidates scored 50% and beyond, meaning they are now qualified to sit for the main examination this October. It is the RCSC's criterion that a graduate must score a minimum of 50% in the PE to sit for the main exam. In terms of individual scores, the highest percentage scored by a graduate is 87%, while the lowest is 12%. The preliminary exam includes four different sections: Dzongkha, English, problem solving, and data interpretation, and each carries 25 marks. Of the four sections, graduates performed well in Dzongkha, followed by data interpretation, English, and problem solving. The RCSC initially announced that more than 3,000 graduates have confirmed for this year's PE. However, over 400 were absent during the exam. The graduates will compete for about 600 vacancies in different categories of the civil service. Samten Dolkar, BBS News. When farmers lose their cattle to wildlife, they at least get the carcass back. Sometimes, if they are lucky, they also get compensation. But in Sarpang, farmers lose their cattle to thieves. Cattle stealing in the district were quite rampant in the past. While it has receded due to lockdowns and patrolling during the pandemic, residents now fear that it is slowly coming back. The district reported some isolated cases recently. Dhanapati Acharya, a farmer in Pelrithang Khame in Gelephu Gewog, is left with these two calves. His two milking cows went missing on Saturday night from the cowshed. कल गर्‍यो, अन्त गप पनि यहाँ छेउमै। I called the gup and those who reside nearby. Gup, along with my neighbors, went looking for the miscreants till the border area, but could not trace them. He added that a similar incident has also occurred in Namkhaling Demkhong in Gelephu Thromde. But the Gelephu police said they have not received any reports regarding such cases. However, to prevent such incidences, police started patrolling. For Karma Wangdi in Sarpang, Tshering Zam, BBS News. Agriculture is the backbone of the country, but the uncertainty of weather remains its worst enemy. Fueled by climate change, the weather pattern has become almost unpredictable over the years. But there's good news with the National Centre for Hydrology and Meteorology launching a web-based climate service toolkit that gives detailed weather forecast. Anyone with an internet connection can access the Weather Service Toolkit. All you need to do is type in the web page address cst-bhutan.rimes.int. One can get a host of services, including the weather forecast for all 20 districts for over a month. Until now, the weather update has been provided through print and broadcast for only 3 days. The center says the main aim is to avoid disasters in the country. Last year, unprecedented downpours in October caused major disruptions across the country. Farmers, mainly in Paro, Punakha and Wangdue Phodrang, reported damage to hundreds of acres of paddy fields. In Paro alone, almost 2,000 tons of rice production was affected, according to official records. There are a host of reasons why this happened. Firstly, our office's capacity to provide, like, a 1 week ahead of such information is an issue. And then, even the information that we have, 3-day forecast, did not reach the farmers on time. Even for information that has reached the farmers, there is a trust of people using our information. These kind of incidences will keep coming back, especially in the light of climate change. At the launch of the toolkit in Paro, the center also trained the local leaders who are expected to use the weather toolkit and share the information with the farmers. མི་སྡེ་འགོ་ཁྲིདཔ་ཚུ་གིས་འབད་དེ་འབད་རུང་ཡང་ད་ཁྱོད་འདི་ད་མ་ཐད་ཀར་དུ་ We will be able to provide the farmers with accurate and timely information. This will not only help farmers prepare for weather calamities, but they will also not need to rush to complete the harvest if the weather will be good. ཨ་ནི་གིས་འདི་ནཱ་ལས་ཕར་རྐྱེན་བྱུང་ནི་ལས་གནམ་མེད་ས་མེད་ཕན་ཐོགས་ནི་མས་ཟེར། མི་སེར་ལུ་ཁག་ཆེ་ཤོས་འདི་ར་གོ་བ་བརྡ་སྤྲོད་ཨིན་པས་ལགས། གནམ་གཤིས་ཀྱི་གནས་སྟངས། The most important thing for the people is to get accurate information. If we can provide that, people can plan ahead and prepare accordingly. མ་འོངས་པ་ནང་ལུ་འདི་ལེགས་ཤོམ་སྦེ་འགྱོ་བཏུབ་འོང་མནོ་བའི་གི་རེ་བ་སྦོམ་ཡོད། ད་ལྟོ་བཟུམ་ཅིག་འབད་བ་ཅིན་The weather forecast has become much better now, so timely information can help the people make arrangements and prepare for any disaster. The center plans to train local leaders in the rest of the districts as well. The office is also developing a mobile app. For Namgay Wangchuk in Paro, Yeshe Gyaltsuen, BBS News. Changing the despairing narratives of increasing unmanaged waste, many Bhutanese youth started commercializing waste management. They have turned what many see as unwanted trash into a source of livelihood. One such individual is a 30-year-old university graduate in Tsirang who is making a living out of managing wastes while also contributing to maintaining a clean and green environment. A few kilometers drive from Damphu town towards Sarpang, you will come across Jambay Dorji's farm. It is where Jambay churns trash into money. He collects used carton boxes and plastic bottles from Damphu town area and the nearby villages. Sometimes, people from the faraway gewogs also dispose of their wastes at the site. In a day, sometimes Jambay collects at least two Bolero pickup truck loads of trash. After completing his studies in business management from India in 2017, Jambay returned home to start a waste management business. What initially started as a scrap dealing business has now turned into a waste management firm. མནོ་བསམ་ཏེ་ལེགས་ཤོམ་སྦེ་བཏང་ད་ད་ཝེསཊ་འདི་ནང་ལས་ད་རང་གི If we think positively, we can generate income out of waste. While growing up, I came across scrap dealers coming to buy scraps from our family. That's from where I actually got the idea to take up waste management as a business. གོར་མེནཊ་ར་ཨ་ནི་བཟུམ་ནང་ཚུད་ནི་འདི་གིས་ཟེར། ཏེ་ང་ཡང་ཨ་ནི་གནས་སྐབས་ཅིག་ཨ་ནི་བཟུམ་ནང་ལས་ཐོབ་ཐོབ་ཨིན་ལགས་ཟེར། Jambay sells the compressed wastes across the border. It earns him good amount of income to run his family, pay for the two helpers, and also leaves around 6,000 ngultrum in his saving account monthly. ཆ་70 80 དེ་ཅིག་འདི་ Around 70 to 80% of waste are reusable and can be recycled. If we are serious about the business, we can make a decent living out of it. ཨ་ཙི་བཙོག་པ་ཨིན་ཟེར་མ་མནོ་བར། After seeing better economic prospect in waste management, he recently bought a waste compressing machine to expand his business. The Department of Cottage and Small Industry supported him in procuring the machine worth 360,000 ngultrum. ཀམ་པྲེསི་འབད་ཨ་ནི་བཟུམ་འབད་འབད་ད་མར་བཏངམ་ད་ལུ་ཏེ་བོ་ལིཡུམ་ After compressing, the volume of waste decreases, so I now have to hire only one truck to transport waste, which otherwise require five trucks. That saves a lot of money. For instance, if each truck charges 5,000 ngultrum, I have to pay 25,000 ngultrum. ཚར་གཅིག་གུ་འབགཔ་ད་ལུ་སྟོང་ཕྲག་ལྔ་ནང་མར་ལྷོདཔ་ད་ལུ་སྟོང་ཕྲག་20་འདི་སེ་བིང་འབད། If everything goes well, Jambay also plans to manage wastes at the district waste disposal site in Mendigang Gewog. That would mean he can take away over 15,000 kilograms of wastes from the site every week. In that case, it won't be long before Tsirang becomes one of the districts to manage wastes sustainably in the country. For Pema Tshewang in Tsirang, Tshering Dendup, BBS News. Crack Jacks are the champions of the B.League basketball tournament. They defeated Blue Magics by six baskets in Thimphu today. The top four teams from the tournament will get to play in the A.League tournament, which begins later in September. According to the Bhutan Basketball Federation, the B.League tournament is to create a club culture and provide an opportunity for good players and teams to enter the top basketball league, the A.League. A total of 26 teams took part in the tournament. A new virus causing tomato fever has been reported in Kerala in India. The state reported more than 80 cases in kids below 5 years of age between May and July. In addition, over 20 children in Orissa have also been detected with the fever. Tomato fever, which is believed to be a variation of the hand, foot and mouth disease, is highly contagious. It can spread faster among kids and in immunocompromised adults. Common symptoms include high fever, rashes, joint pains, and red and painful blisters, which enlarge to the size of a tomato. Thailand's Constitutional Court suspended Prime Minister Prayut Chan-o-cha from official duties from today. The court's order came after it ruled to accept the petition asking for a ruling on his 8-year tenure as Prime Minister. The main opposition party has petitioned the Constitutional Court to review his legally mandated 8-year term limit. The party and many Thais believe that the Prime Minister has reached his constitutional term limit and must step down immediately. The court announced its decision in a statement sent to media. It was not clear when it would deliver a final ruling on the petition brought by the main opposition party. The party argued that Prayut's time spent as head of a military junta should count towards his constitutionally stipulated 8-year term. The party and many Thais said the 8 years ended today. But Prayut's supporters argued that the countdown began on June 9th, 2019, when he took office under the new constitution. Former army chief Prayut took power in 2014 when he held a coup to overthrow an elected government. He became a civilian prime minister in 2019 after an election held under a military-drafted constitution. According to Thai media, Thailand's deputy prime minister is expected to take over as interim leader. Pup Kim, BBS News. Singapore will lift indoor mask mandate in most public spaces except in healthcare settings and on public transport from Monday. The country is also dropping quarantine for non-vaccinated travelers. Currently, residents are only allowed to remove masks outdoors. A reminder of the headlines. His Majesty grants citizenship kidu to 329 individuals. Preliminary examination results record highest pass percentage in the last 5 years. And Crack Jacks wins B.League Basketball Championship. And in weather forecast, the next 2 days will be partly to mostly cloudy with light rain over isolated places of the country towards the evening and night hours. And on Saturday, the weather will be mostly cloudy with light to moderate rain over southern parts of the country. The rest of the places can expect partly cloudy weather with light rain during the same period. And that brings us to the end of the news bulletin. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The National Research and Development Centre for Aquaculture re-announces vacancies for the post of two fishery attendants. Interested candidates aged between 18 to 50 years may apply along with all relevant documents to the officiating program director, NR&DCA, Gelephu, within 5th of September 2022 before 11 a.m. Only shortlisted candidates will be called for the selection interview. For more details, please call 06251200 during office hours. The Bhutan Telecom Limited invites e-tender from small class contractors for the construction of tower, shelter, solar foundation and chain link fencing at Tsho, Daisam and Rezor under Samdrup Jongkhar. Tender documents must be submitted online on 1st of September 2022 before 5 p.m. and it will be opened on 2nd of September 2022 at 2 p.m. in Regional Office, Samdrup Jongkhar. For details, please log on to www.tender.bt or call 17123370. The Department of Roads Regional Office Phuentsholing invites bids via EGP system from eligible and qualified national competitive bidders for the resurfacing works from 0 kilometers Jumja to Nimgang check post, 7 kilometers on Jumja Manita Redak PNH and on Samtse Wezigang Road, 7 kilometers to 25 kilometers. The tender documents must be submitted within 7th of September 2022 before 3:30 p.m. For details, please log on to www.egp.gov.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The DHI, in partnership with the Forward School Malaysia, will provide a fully funded freelancing program to include training of 13 sessions, 9 hours a week, spread over 6 weeks, and an aftercare support to intern with foreign and local firms and collaborate locally in a working space for up to 2 months. Almost 50% of previous participants received paid internship opportunities with local and international companies, and four are now employed full-time with foreign companies and are working remotely. Only 25 promising candidates will be competitively selected based on DHI selection process. The application for the fourth batch opens from 16th August 2022 and closes on 5th September 2022 at 5 p.m. Applicants are requested to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12, and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at enquiry@drukair.com.bt. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02-322-600 during office hours. The Super Fab Lab was inaugurated on 4th of June la, by His Royal Highness the Gyalsey la. And along with that, the other fab networks, if you can see, there's like three boards here. The Fab Lab in Bhutan, there are three Fab Labs currently, which is, one is in, along with the Super Fab Lab, of course, is in Paro la, Druk Gyalpo's Institute. The other one is in Lobesa, CNR Biofab Lab. And the third one is in JWPTI in Gelephu la. Fab Lab as such stands for Fabrication Laboratory, where people can actually, Fabrication Laboratory has mostly CNC, computer numerical control machines that can produce anything, that can make anything that is actually accessible to anyone. That's the whole idea. So this was established with the royal vision of creating sort of innovation and fostering innovation in Bhutan la. So along that line, all these Fab Labs were launched together, and one of the major objective, like, for Super Fab Lab is to ensure that we provide an innovative and collaborative space for anyone to come in and then use this facility in order to create and also to inspire the learning la, because we have all the state-of-the-art machines, which we'll probably have a tour later la. And then, in addition to that, I also wanted to mention that the Super Fab Lab and the other Fab Labs was sponsored by the State Department of US la, through Bhutan Foundation, and then the DHI also co-financed. It is a collaboration between DHI, Royal Society for STEM Education, and Center for Bits and Atoms in Massachusetts, MIT la, Massachusetts Institute of Technology in US. This is the second Super Fab Lab outside US and third in the whole world. This is called Super because this can also make other Fab Labs. That's the whole idea. And being super, that superlative term is added so that you have state-of-the-art machine, where, you know, it gives a lot of space for students to come here and then utilize this, be it for learning, for creation, for, you know, and also to the industries la. So, besides that, we have already slotted the, you know, our audience or customers or our users in around four different slots, with the idea of, you know, to inspire learning and to provide a space for creation. So the four slots are basically for students, one is for, you know, the community, for the business and startups, and we also are trying to run volunteer program with the theme Create, Collaborate and Learn. As you have mentioned, and also it was already said in the media, anything can be built here at the Super Fab Lab or Super Fab Lab anywhere in the world. So what is being made presently, or what plans do you have, and who all can come here? Like you said, who are presently here, the experts who can teach, and also, like, trainees do you have after the start, after the inauguration? As a part of this program, with MIT, we already have some of the projects, like, for example, building drones in-house la. So we are already working on those projects along with the MIT students la. We have our colleagues here, teammates here, who has been sort of working with them for the last couple of months la. And so some of the things that can be made is, let's say, the drone can be fabricated here. We're also looking at if we can, what components can be produced, one component is to be imported. But the idea is to work towards drone. There's also, we are also working on motor, SRM, reluctance motors. We also have some projects like using PET bottles to make the fibers for the cartridges for the 3D printers la, which is also in progress. So there are a lot of such projects that we are working, around seven different projects we are working with MIT. So those are just to give you an overview of the things that can be built here la. And when it comes to our in-house sort of capacity, we had ensured that for each machines we have two person trained la from the Fab Academy, from the Fab Foundation. There were two people who came here and stayed with us during the lockdown, you know, in these facilities, together with our colleagues, for about more than about a month, I guess, to impart knowledge and to ensure transfer of knowledge la. So we have our in-house capacity to ensure that we can operate all those machines, and we made sure that there's two person which is assigned for each machines la. Not only that, we have some very specific high-end machines like, you know, wire EDM, Sodick wire EDM, this Zehnder machine, where some of the trainers for each of this individual machine right from the company was sent in order to impart knowledge la, which has been done before the opening. So all of them, our local in-house people are knowledgeable and confident enough to not only operate but also to sort of help anybody who wants to use those machines to prototype their ideas. So we can provide those help la. So when you say anyone, like, as you mentioned, this as a platform or avenue for whoever wants to create, to innovate or to build up, to start with those startup businesses. But do they also need some kind of background, IT professionals, or can any youth, youngsters who are interested to create something, can they come here and be a trainee, get trained? Yes la, as you rightly said, in order to ensure that we reach out to maximum audience, we have structured our membership into four different slots, as I said before, like the students, where for the students we mostly run programs where we can sort of expand their skills to help to develop their skills on using some of these technologies like electronics, sort of building something using the electronics component, because you can also design and build a PCB, the board, circuit boards here. So we are already running some, sort of started to have a discussion with Ministry of Education in order to how we can have batches of students coming here and run those programs la with them. And similarly, we also have, I think, the Desuups, few of them, a group of them will be who are interested, and they're visiting us soon, and we'll see how we can actually help them, because this is, I feel it's an, we want to sort of showcase this as an open sort of platform for anybody, as you rightly said, who can come here in order to test their ideas. And as you rightly said, for people who don't have that skill, we also have provide consultancy service to a large extent to ensure that if they have an idea and need to prototype it, because since most of the machines are CNC, first it starts with the design la, either 2D design or 3D design. So for that you have to have a specific skill set, you know, to use the softwares. So our people are already familiar with that. So when they come, we can actually help them in order to prototype their ideas also. But in the meantime, we can also run volunteer programs where any volunteers can come here and learn those skills. So for future, anybody coming with those ideas, they can also help in terms of prototyping and using the machines la. Now, if sir can take us inside and show us around, Sure la. We'll be glad. More than happy. Room, this part of the room is like electronic design and production room la. So what happens is, this is called as Roland SRM. So here what we do is, once we design our PCB, that is our circuit, we feed it to this machine and this machine mills la. So we get a PCB board. So this machine, we use it for milling our PCB. So the PCB, we take it to our electronics section, and we have almost all the components needed to make a small mini project to a big one la. Okay, tell us, what do you have here? How did you make this? So, most of these parts were made with these printers we have here. These are called FDM printers, fused deposition modeling printers. And some of the other parts like these and this model, it was made on the Stratasys J55 PolyJet printer. So at the lab here, we have two different kinds of 3D printers. As I mentioned earlier, the Prusa 3D printers and the Stratasys J55 printers. So how it works is actually, you can either download a model from online or you can design it using any CAD software. Fusion, SolidWorks, SketchUp, anything you're comfortable with, you can model your design there. And then you put it into a slicer software. So what the slicer does is it slices your models into very thin slices. So then you take that data and then you put it here using a SD card. So we have a few printers here rolling. Then this printer reads the data from the SD card and it melts the filament. This is called the filament, the raw material. And it melts it and puts it onto the printer layer by layer. So the slices, it prints layer by layer on top of each other. So that's basically what 3D printing is, meh ba la. So this technology here, right now, these printers, we're only capable of using these materials like PLA, PETG, TPU, this, meh ba la. But this technology is really evolving now. In the future, I think we can 3D print houses using cement 3D printers. So it'll lay the cement on layer by layer. So they're just using the same concept. This is a Mechatronica pick and place machine la. So this is actually a special edition of machine that we, amongst all the machines that we have in the lab la. So what it does basically is, once we have the PCB ready, we have design set and milled a PCB ready for our components to be placed on the top of the machine, PCB la. Then it's basically very difficult for us to manually pick and place and solder it manually la. So that's why we take help of this machine. And once our design is ready, then we feed our PCB here. We make some setups here and we place all the components, SMD components right here, and we do a little bit of programming and setup in the machine, and we run the machine la. Basically, we let the machine to pick and place all the components on the right position of the PCB la. You can see here, it picks the nozzle, right nozzle, and it scans for the, yeah, it scans for the right components, and it sees and it places on the, yeah, the PCB la. Yeah. So in that way, we take help of this special machine to design, fabricate our PCB. So these days, any projects, whether it's in IoT basis, so the main PCB controller board is the main. Suppose if it's our human body, it's the main brain that controls all the mechanical parts la. So it's must that we have PCB board in any of the projects that we undertake la. So that's why it's very difficult, as I told, to manually pick and place, to fabricate a PCB right here. So we take the help of this machine to pick and place the component and then place it on the top. This is a special kind of machine. So we have in the lab. Welcome to the Jigme Namgyel Wangchuck Super Fab Lab la. This is just a map of all of the Fab Labs globally. There's around 2,000 Fab Labs across 120 countries. So with the launch of the Super Fab Lab and the three other Fab Labs, and in addition to the Fab Lab Mandala that's already existing la, Bhutan is now poised to have access to all of the knowledge that's created within these labs and all of the projects that are running there la. So there's a great potential for collaboration globally as well la. So this is a Roland vinyl cutter la. So vinyl is this material that we are using. So we have two kind of materials here. This one is used for making stickers la. Whereas this one, it is also used for making stickers, but this stickers can be just transferred into T-shirts and clothes la. So we can make these kind of things la. So the process of making the whole sticker is you can design it yourself or get it from online la. So you can use 2D designing CAD softwares, like the one we are using here is Inkscape, or there's also others like Illustrators or Photoshops la. So once you design here, you just have to transfer your design into this machine and it will just cut la. So in collaboration with MIT, Super Fab Lab is doing eight projects la. So this is one of the first projects that we are doing. So this is called as Fab in a Box la. So Fab in a Box is Fab Lab in a box. So what we are trying to create here is, so a machine which can which has a capacity of doing like five things la. One would be 3D printing, milling, cutting, microscope will be also added, and also biomaterial extruder la. So what we are trying to achieve with this project is create a fab lab which can fit in a box la. And once that is done, we want to supply this to the schools la. Last la, this is the Lynx Evo microscope la. Unlike traditional analog microscope, this is digital and electrical. What it allows you to do is it allows you to capture the image that you're looking at and then record it on a computer la. Additionally, the other design choices that the manufacturers made is this one doesn't have the regular, traditional eyepieces la. It has, like, a huge screen which allows you to work more ergonomically. And in addition to that, all these knobs, which are dialed for the focus and also how much you zoom in, have been ergonomically made, so it's easier and simpler, and you can work longer and more productively for longer hours la. In terms of the lighting and also the number of objects you can manually move underneath it, it's a lot more easier la. In function, it's the same as, again, analog microscope, but it's just been designed to a very efficient level. In the lab, along with the other machines, we also have a small textile section. And in the textile section, we have very simple and very basic embroidery and sewing machines, which make it very user-friendly. And along with that, we have two different types of painting or sticking on a T-shirt, if you may call it. One is screen printing, which utilizes a very water-based and user-friendly ink. So what you do is you have the screen and you use the Roland vinyl cutter, which you saw earlier. You make the screen, you stick it on, and all you have to do is squeeze the paint and you get such thing. The other type of fabric printing we have is the heat press, which again utilizes the vinyl cutter. We have the special vinyl, which you saw earlier, and then once cut, it looks something like this. And then finally, once you have the vinyl, sorry, you can utilize the heat press to complete the design. So in about 15 seconds, you can have a T-shirt ready once you have the design and everything. So this is the Formlabs Form 3 Plus. It's something called an SLA 3D printer or stereolithographic printer, and that's also called photofabrication. It's actually a really interesting process. What happens here is this platform lowers into this vat here, and inside this vat there's a resin la. It's also called a photopolymer. And once this platform starts to raise out of this vat la, there's a laser, and the laser hits different parts of the, what's it called, the polymer, and it causes it to harden la. So as the platform is hardening, different parts of the liquid is hardening to create a 3D object la. So this is a very advanced printer, and we're very happy that we get to use it. After that object is taken out, we have to go through a curing process where we dip it in 95% isopropyl alcohol. And then after that, the little bits of plastic that need cleaning and all, we utilize these tools to do the cleaning. Okay, so what we have here is the laser cutting and engraving machine. It uses laser technology to cut and engrave through a wide variety of materials like acrylic, plastics, cardboards, plywood, and also some thin woods as well. It can cut through the thin woods. And also, what we have in here is, it has two types of laser. One is the CO2 laser that cuts through softer materials, like I said before, the acrylics and the cardboards and plywoods, woods. And the other type of laser we have here is the fiber laser. The fiber laser can engrave through hard materials. So the name of the machine is known as Shawbot. So Shawbot, it is a CNC tool. So CNC stands for Computer Numerical Control Toolbox. So what it means is, like, the machine is fully operated by the computer and you don't have to do any manual intervention in the machine. So with this machine, we can, like, cut, engrave, and we can also do 3D modeling using the machine. So this machine has a capability to cut, like, various kind of material, but we mostly use to cut wood. So it can cut aluminum, it can cut acrylic, it can cut foams and different type of MDFs, pliers, et cetera. But here we usually use it for cutting the woods. So this is a injection molding machine. It takes a plastic type material, something like this, and it melts and injects it towards the mold that we have in here and takes the shape of the mold. And to melt the plastic, it has to be operated at 200 degrees Celsius temperature, which is ready by now. So it takes for some time to get until it's 200 degrees Celsius. And so everything is ready right now, and the shape of the final product will be designed in the palette, something like this, which can be done in the wire EDM machine or Thai CNC machines. And it can be designed in here, engraved using those machines, and can be installed in here, and so that the plastic will take the shape of the design. So this is actually the most important room in the Super Fab Lab. This is what differentiates a standard Fab Lab with the Super Fab Lab. So if you see at the rest of the rooms, it only has machines and tools that go in a Fab Lab. But with this, we have actually tools that can build our own machines. So with all the machines that we have in this setup, we can build machines, and we also plan on sending those machines to different schools around the country. So if I can tell briefly, this lab, this hall, sorry, can mainly be used for metal fabrication, for if you want to build a car engine, if you have the right materials, you can also build a car engine. And we have the Zund digital cutter, which is a digital cutting machine, and this machine is also being used by Boeing, Airbus to cut carbon fiber, or also used in Formula One, whereby the Formula One teams, they fabricate some of the components using the Zund machine. It's a Swiss-based company. Then we have milling, lathing machine. After that, we have the wire EDM. So wire EDM, it isn't a conventional machine, meaning it doesn't use CNC. It uses wire electric discharge mechanism la. So with the wire EDM, actually companies like Titan in India, they build the small gears that go in the manual watches la. So it can be used to make highly specialized gears or small components like based on metal. Then we have the water jet cutter, which can cut almost anything in the world la, except for diamond and toughened glass. So with the water jet cutter, you can engrave, you can cut on any material that's available, except for diamond and toughened glass la. And the rest, we have the welding section over there. So simple, you can weld different metal works that you can. And then we have a milling machine, the lathe machine, whereby, for example, if you want to build a knife from scratch, if you have the right material, then we can mill and lathe as well. So this is the most interesting part about the Super Fab Lab la. Yes la. So this is the Zund G3, which is a digital cutter, digital flatbed cutter from Switzerland. It's very convenient because of its modular design. You can work on a lot of materials, from paper to cardboard to acrylic, which is expanded PVC, and to wood and even aluminum in terms of metal. And we can also work on carbon fiber la. So it can do not only cutting, but it can also do engraving and as well as folding, which for our drone projects, we need to make the wings, right la. So we can use the machine to make the foam cardboard foldable, and then we can make the wings la. It's known as OMAX 5555, which in short we call it a water jet cutter. This machine forms three components, forms the water jet cutter actually. This machine is known as reverse osmosis, while the filtration process will happen where we can inject the raw water inside it, and the filtration process will happen in the reverse osmosis system, where it will give the clean water to the chiller. The function of this chiller is to bring down the water temperature to the lowest possible, because the system works with the lowest temperature cool water. Through this chiller, the cold water is injected to the high pressure pump, where the system works on the principle of high pressure, high water pressure actually. The overall system works at around 60,000 PSI, and at this moment we maintain at around 45,000 PSI, where we inject the high pressure water through the nozzle. And in the system, we cut any kind of material except for diamond and toughened glass. We can cut materials like MS, SS steel, wood, stone, granite, and any material except for toughened glass and diamond. So the thickness of material that we can cut through this machine is up to 150 mm, and the main cutting material that we use in the system is the garnet, where we can see in here. This is the garnet where we put in the water and it acts as a cutting material for the system. When we inject only the high pressure water, the cutting won't work without this material. So for now we are cutting a BBS logo just to show the product, and these are some of the products that where we have cut in, and we have even cut Captain America shield to present to our Gyalsey. So this machine is known as a wire EDM la, which stands for electric discharge machine. And what it does is it uses electric discharge to cut conductive materials la. So for instance, ང་བཅས་ཀྱི manual watches ནང, the small gears, it's manufactured using this machine la. The National Research and Development Centre for Aquaculture re-announces vacancies for the post of two fishery attendants. Interested candidates aged between 18 to 50 years may apply along with all relevant documents to the officiating program director, NR&DCA, Gelephu, within 5th of September 2022 before 11 a.m. Only shortlisted candidates will be called for the selection interview. For more details, please call 06251200 during office hours. The Bhutan Telecom Limited invites e-tender from small class contractors for the construction of tower, shelter, solar foundation and chain link fencing at Tsho, Daisam and Rezor under Samdrup Jongkhar. Tender documents must be submitted online on 1st of September 2022 before 5 p.m. and it will be opened on 2nd of September 2022 at 2 p.m. in Regional Office, Samdrup Jongkhar. For details, please log on to www.tender.bt or call 17123370. The Department of Roads Regional Office Phuentsholing invites bids via EGP system from eligible and qualified national competitive bidders for the resurfacing works from 0 kilometers Jumja to Nimgang check post, 7 kilometers on Jumja Manita Redak PNH, and on Samtse Wezigang Road, 7 kilometers to 25 kilometers. The tender documents must be submitted within 7th of September 2022 before 3:30 p.m. For details, please log on to www.egp.gov.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The DHI, in partnership with the Forward School Malaysia, will provide a fully funded freelancing program to include training of 13 sessions, 9 hours a week, spread over 6 weeks, and an aftercare support to intern with foreign and local firms and collaborate locally in a working space for up to 2 months. Almost 50% of previous participants received paid internship opportunities with local and international companies, and four are now employed full-time with foreign companies and are working remotely. Only 25 promising candidates will be competitively selected based on DHI selection process. The application for the fourth batch opens from 16th August 2022 and closes on 5th September 2022 at 5 p.m. Applicants are requested to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at inquiry@drukair.com.bt. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02322600 during office hours. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, Once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Kuzuzangpo, welcome to BBS News. I'm Sonam Pem. These are the headlines. His Majesty grants citizenship kidu to 329 individuals. Preliminary examination results record highest pass percentage in the last 5 years. And Crack Jacks wins B.League Basketball Championship. His Majesty granted citizenship kidu to 329 family members of RBA and RBP personnel today. The family members receiving kidu were the children and spouses of armed force personnel. His Majesty the King also granted an audience to the personnel and their families receiving kidu at the Tendithang of the Tashichho Dzong this morning. His Majesty reminded the beneficiaries of the kidu of their foremost responsibilities as Bhutanese citizens to strengthen the fabric of the nation as united people and work towards all-important goal of nation building for the benefit of future generations. The Health Ministry targets to screen over 44,000 individuals for gastric cancer in Samtse. The gastric cancer screening program in the district, which began last week, screened nearly 9,000 individuals as of today. A good number of people turned up for the gastric cancer screening program at the Tendu Primary Health Center yesterday. Health Minister Dechen Wangmo, who is currently on an official visit to Samtse, also visited the ongoing screening program at Tendu and advocated the importance of the program to the public gathered. In Bhutan, gastric cancer is caused due to high salt intake, smoking, and is also hereditary in some cases. After the H. pylori screen, second phase will be endoscopy services that will come in the subsequent next month. So this is part of the flagship program where when the services were available in Thimphu, we are now making it available in the Gewog so that people don't have to travel to the referral hospital to get services. In the first phase of gastric cancer screening, all individuals will be tested for Helicobacter pylori or H. pylori. It is the major cause of gastric cancer, which is formed from food and the environment. Through screening programs like this, we are able to detect cancer early. We are able to advocate them on prevention. Once the detection happens, we are able to provide timely treatment so that the cancer can be cured and managed. In the later phase of the camp, the program also includes screening of cervical and breast cancers, which are preventable and curable if detected early. According to the Health Ministry, gastric cancer is one of the most common form of cancers in the country, causing the highest death. The nationwide gastric cancer screening flagship program aims to screen all populations aged 18 to 75 years and ensure that no person loses their life to gastric cancer. According to the annual health bulletin, the country recorded more than 100 deaths due to gastric and stomach cancer in the last 5 years. For Pasang Dorji in Samtse, Tshering Zam, BBS News. Three women convicted of breach of trust, deceptive practice and forgery by the Punakha District Court appealed to the High Court yesterday. On Thursday, the District Court sentenced them along with four others to a minimum of 6 months to more than 31 years in prison for their involvement in a vehicle hiring scam. The three appellants, Choki Wangmo, Pema Zangmo and Tshering Deki, were given a prison sentence of 24.5 years to more than 31 years by the district court. The sentencing was based on the number of vehicles they sold deceptively. The court handed down 3.5 years prison term for every vehicle they sold. They are now requesting a concurrent sentencing, reasoning that the crimes are similar. In concurrent sentencing, instead of serving each sentence one after another, they can serve all the sentences at the same time. According to their appeal letter, the duration of 1 month to pay the affected parties is also less. They say it would be difficult for them to arrange the money within this period since they are in custody without an option to pay instead of imprisonment. The court ordered them to refund at least 1 million ngultrum to more than 3 million ngultrum within a month from the day of the judgment. It also includes hiring charges. The vehicles were also returned to their rightful owners. Claiming to be working independently, seven of them hired 26 vehicles from different individuals and sold them by forging documents. Most of the convicts were arrested in October last year. For Chenga Dorji in Punakha, Samten Dolkar, BBS News. This year's preliminary examination of the Bhutan Civil Service Examination recorded the highest pass percentage in the last 5 years. The PE results declared today revealed a pass percentage of 65%, which is an increase of over 24% compared to the past 4 years. Comparing to last year's performance, it is up by over 38%. According to the Royal Civil Service Commission, the improvement in performance this year is because lesser number of graduates appeared for the preliminary exam this time than the previous years. More than 2,500 graduates from more than 160 colleges and universities within the country and abroad sat for the exam, which was held earlier this month. Of them, more than 1,600 candidates scored 50% and beyond, meaning they are now qualified to sit for the main examination this October. It is the RCSC's criterion that a graduate must score a minimum of 50% in the PE to sit for the main exam. In terms of individual scores, the highest percentage scored by a graduate is 87%, while the lowest is 12%. The preliminary exam includes four different sections: Dzongkha, English, problem solving, and data interpretation, and each carries 25 marks. Of the four sections, graduates performed well in Dzongkha, followed by data interpretation, English, and problem solving. The RCSC initially announced that more than 3,000 graduates have confirmed for this year's PE. However, over 400 were absent during the exam. The graduates will compete for about 600 vacancies in different categories of the civil service. Samten Dolkar, BBS News. When farmers lose their cattle to wildlife, they at least get the carcass back. Sometimes, if they are lucky, they also get compensation. But in Sarpang, farmers lose their cattle to thieves. Cattle stealing in the district were quite rampant in the past. While it has receded due to lockdowns and patrolling during the pandemic, residents now fear that it is slowly coming back. The district reported some isolated cases recently. Dhanapati Acharya, a farmer in Pelrithang Khame in Gelephu Gewog, is left with these two calves. His two milking cows went missing on Saturday night from the cowshed. I called the gup and those who reside nearby. Gup, along with my neighbors, went looking for the miscreants till the border area, but could not trace them. He added that a similar incident has also occurred in Namkhaling Demkhong in Gelephu Thromde, but the Gelephu police said they have not received any reports regarding such cases. However, to prevent such incidences, police started patrolling. For Karma Wangdi in Sarpang, Tshering Zam, BBS News. Agriculture is the backbone of the country, but the uncertainty of weather remains its worst enemy. Fueled by climate change, the weather pattern has become almost unpredictable over the years. But there's good news with the National Centre for Hydrology and Meteorology launching a web-based climate service toolkit that gives detailed weather forecast. Anyone with an internet connection can access the Weather Service Toolkit. All you need to do is type in the web page address cst-bhutan.rimes.int. One can get a host of services, including the weather forecast for all 20 districts for over a month. Until now, the weather update has been provided through print and broadcast for only 3 days. The center says the main aim is to avoid disasters in the country. Last year, unprecedented downpours in October caused major disruptions across the country. Farmers, mainly in Paro, Punakha and Wangdue Phodrang, reported damage to hundreds of acres of paddy fields. In Paro alone, almost 2,000 tons of rice production was affected, according to official records. There are a host of reasons why this happened. Firstly, our office's capacity to provide, like, a 1 week ahead of such information is an issue. And then, even the information that we have, 3-day forecast, did not reach the farmers on time. Even for information that has reached the farmers, there is a trust of people using our information. These kind of incidences will keep coming back, especially in the light of climate change. At the launch of the toolkit in Paro, the center also trained the local leaders who are expected to use the weather toolkit and share the information with the farmers. མི་སྡེ་འགོ་ཁྲིདཔ་ཚུ་གིས་འབད་དེ་འབད་རུང་བརྡ་བརྒྱུད་འདི་དང་མ་ཐད་ཀར་དུ། We will be able to provide the farmers with accurate and timely information. This will not only help farmers prepare for weather calamities, but they will also not need to rush to complete the harvest if the weather will be good. ཨ་ནི་གིས་འདི་ནཱ་ལས་ཕར་རྐྱེན་འབྱུང་ནི་ལས་གནམ་མེད་ས་མེད་ཕན་ཐོགས་ནི་མས་ཟེར། མི་སེར་ལུ་ཁག་ཆེ་ཤོས་འདི་ར་གོ་བ་བརྡ་སྤྲོད་ཨིན་པས་ལགས། གནམ་གཤིས་ཀྱི་གནས་སྟངས། The most important thing for the people is to get accurate information. If we can provide that, people can plan ahead and prepare accordingly. མ་འོངས་པ་ནང་ལུ་འདི་ལེགས་ཤོམ་སྦེ་འགྱོ་བཏུབ་འོང་མནོ་བའི་གི་རེ་བ་སྦོམ་ཡོད། ད་ལྟོ་བཟུམ་ཅིག་འབད་བ་ཅིན་The weather forecast has become much better now, so timely information can help the people make arrangements and prepare for any disaster. The center plans to train local leaders in the rest of the districts as well. The office is also developing a mobile app. For Namgay Wangchuk in Paro, Yeshe Gyaltsuen, BBS News. Changing the despairing narratives of increasing unmanaged waste, many Bhutanese youth started commercializing waste management. They have turned what many see as unwanted trash into a source of livelihood. One such individual is a 30-year-old university graduate in Tsirang who is making a living out of managing wastes while also contributing to maintaining a clean and green environment. A few kilometers drive from Damphu town towards Sarpang, you will come across Jambay Dorji's farm. It is where Jambay churns trash into money. He collects used carton boxes and plastic bottles from Damphu town area and the nearby villages. Sometimes, people from the faraway gewogs also dispose of their wastes at the site. In a day, sometimes Jambay collects at least two Bolero pickup truck loads of trash. After completing his studies in business management from India in 2017, Jambay returned home to start a waste management business. What initially started as a scrap dealing business has now turned into a waste management firm. མནོ་བསམ་ཏེ་ལེགས་ཤོམ་སྦེ་བཏང་ད་ད་ཝེསཊ་འདི་ནང་ལས་ད་རང་གི If we think positively, we can generate income out of waste. While growing up, I came across scrap dealers coming to buy scraps from our family. That's from where I actually got the idea to take up waste management as a business. གོ་ཝར་མེནཊ་ར་ཨ་ནི་བཟུམ་ནང་ཚུད་ནི་འདི་གིས་ཟེར། ཏེ་ང་ཡང་གནས་སྐབས་ཅིག་ཨ་ནི་བཟུམ་ནང་ལས་ཐོབ་ཐོབ་ཨིན་ལགས་ཟེར། Jambay sells the compressed wastes across the border. It earns him good amount of income to run his family, pay for the two helpers, and also leaves around 6,000 ngultrum in his saving account monthly. ཆ་ 70 80 དེ་ཅིག་དེ་ Around 70 to 80% of waste are reusable and can be recycled. If we are serious about the business, we can make a decent living out of it. ཨ་ཙི་བཙོག་པ་ཨིན་ཟེར་མ་མནོ་བར། After seeing better economic prospect in waste management, he recently bought a waste compressing machine to expand his business. The Department of Cottage and Small Industry supported him in procuring the machine worth 360,000 ngultrum. ཀམ་པྲེསི་འབད་ཨ་ནི་བཟུམ་འབད་འབད་ད་མར་བཏངམ་ད་ལུ་ཏེ་ཝོ་ལིཡུམ་ After compressing, the volume of waste decreases, so I now have to hire only one truck to transport waste, which otherwise require five trucks. That saves a lot of money. For instance, if each truck charges 5,000 ngultrum, I have to pay 25,000 ngultrum. ལྔ་འདི་ཚར་གཅིག་གུ་འབགཔ་ད་ལུ་སྟོང་ཕྲག་ལྔ་ནང་མར་ལྷོདཔ་ད་ལུ་སྟོང་ཕྲག་ཁལ་གཅིག་འདི་སེ་བིང་འབད། If everything goes well, Jambay also plans to manage wastes at the district waste disposal site in Mendrigang Gewog. That would mean he can take away over 15,000 kilograms of wastes from the site every week. In that case, it won't be long before Tsirang becomes one of the districts to manage wastes sustainably in the country. For Pema Tshewang in Tsirang, Tshering Dendup, BBS News. Crack Jacks are the champions of the B.League basketball tournament. They defeated Blue Magics by six baskets in Thimphu today. The top four teams from the tournament will get to play in the A.League tournament, which begins later in September. According to the Bhutan Basketball Federation, the B.League tournament is to create a club culture and provide an opportunity for good players and teams to enter the top basketball league, the A.League. A total of 26 teams took part in the tournament. A new virus causing tomato fever has been reported in Kerala in India. The state reported more than 80 cases in kids below 5 years of age between May and July. In addition, over 20 children in Orissa have also been detected with the fever. Tomato fever, which is believed to be a variation of the hand, foot and mouth disease, is highly contagious. It can spread faster among kids and in immunocompromised adults. Common symptoms include high fever, rashes, joint pains, and red and painful blisters, which enlarge to the size of a tomato. Thailand's Constitutional Court suspended Prime Minister Prayut Chan-o-cha from official duties from today. The court's order came after it ruled to accept the petition asking for a ruling on his 8-year tenure as Prime Minister. The main opposition party has petitioned the Constitutional Court to review his legally mandated 8-year term limit. The party and many Thais believe that the Prime Minister has reached his constitutional term limit and must step down immediately. The court announced its decision in a statement sent to media. It was not clear when it would deliver a final ruling on the petition brought by the main opposition party. The party argued that Prayut's time spent as head of a military junta should count towards his constitutionally stipulated 8-year term. The party and many Thais said the 8 years ended today. But Prayut's supporters argued that the countdown began on June 9, 2019, when he took office under the new constitution. Former army chief Prayut took power in 2014 when he held a coup to overthrow an elected government. He became a civilian prime minister in 2019 after an election held under a military-drafted constitution. According to Thai media, Thailand's deputy prime minister is expected to take over as interim leader. Phub Gyem, BBS News. Singapore will lift indoor mask mandate in most public spaces except in healthcare settings and on public transport from Monday. The country is also dropping quarantine for non-vaccinated travelers. Currently, residents are only allowed to remove masks outdoors. A reminder of the headlines. His Majesty grants citizenship kidu to 329 individuals. Preliminary examination results record highest pass percentage in the last 5 years. And Crack Jacks wins B.League Basketball Championship. And in weather forecast, the next 2 days will be partly to mostly cloudy with light rain over isolated places of the country towards the evening and night hours. And on Saturday, the weather will be mostly cloudy with light to moderate rain over southern parts of the country. The rest of the places can expect partly cloudy weather with light rain during the same period. And that brings us to the end of the news bulletin. For news and updates, visit our website, bbs.bt. Our stories are also available on Facebook.